འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལས་དང་པ་ར་ཕྱི་དྲོ་ཆུ་ཚོད་6་གི་གནས་ཚུལ་འདི་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་དྲོ་ཆུ་ཚོད་6་གི་གནས་ཚུལ་ཞུ་གེ། ཁ་ཙ་ཐིམ་ཕུ་བདེ་ཆེན་ཆོས་གླིང་ལུ་ཆུ་རུད་ཅིག་ཐོན་པའི་གི་ཤུལ་ལུ་ད་ས་དྲོ་པ་ལས་ལམ་སེལ་ནི་འགོ་བཙུགས་ཏེ་སྦེ་ཉིན་མ་ཁམས་ཅིག་ལས་སྣུམ་འཁོར་བཏང་ནི་འགོ་བཙུགས་ནུག། དེ་བཟུམ་སྦེ་གསོ་བའི་ལྷན་ཁག་དང་འབྲུག་ཉེན་འབྲེལ་སྡེ་ཚོགས་ཀྱིས་ཁ་ཙ་ཕྱི་རུ་ལས་བདེ་ཆེན་ཆོས་གླིང་མ་ཎི་དུང་འཁོར་གྱི་རྩ་བ་ལུ་གསོ་བའི་ཞབས་ཏོག་ཡང་བྱིན་ནི་འགོ་བཙུགས་ཡོདཔ་ཨིན་མས། དེ་གིས་སྦེ་ཆུ་རུད་ཀྱི་གནོད་པ་བྱུང་སྟེ་སྦེ་གསོ་བའི་ཞབས་ཏོག་དགོ་མི་ཚུ་ས་གོ་དེ་ནང་ལུ་འོང་ནི་དང་གློ་བུར་གྱི་ཁག་ཆེཝ་ཐོན་མི་ཚུ་གིས་112་ནང་ལུ་འབྲེལ་བ་འཐབ་དགོ་པའི་ཞུ་བ་འབདཝ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཆུ་རུད་དེ་གིས་སྦ་སྒོ་ལེ་ཤ་ཅིག་ར་ཆག་འབག་སྟེ་ཡོདཔ་མ་ཚད་སྣུམ་འཁོར་དག་པ་ཅིག་ཡང་མེདཔ་བཏང་ཡོད་པའི་སྙན་ཞུ་འབད་ནུག། དེ་དང་གཅིག་ཁར་ད་རེས་བདེ་ཆེན་ཆོས་གླིང་ཆུ་རུད་ཐོན་སའི་གི་ས་གནས་ནང་ལུ་གློག་མེ་དང་ཆུ་བཀྲམ་ནི་གི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། ཨིན་རུང་ཆུ་རུད་དེ་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་མ་ཤེས་པར་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ས་ཆ་བརྒྱ་ཆ་70་མ་ལམ་ཅིག་ནགས་ཚལ་གྱིས་ཁྱབ་སྟེ་ཡོདཔ་ལས་སེམས་ཅན་དང་ཤིང་གི་རིགས་རྣམ་པ་སྣ་ཚོགས་སྦེ་ཡོདཔ་ཨིན། ཏེ་རང་བཞིན་གྱི་སྐྱེ་ལྡན་ས་གོ་ཚུ་སྲུང་སྐྱོབ་འབད་ནིའི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྐྱེ་ལྡན་རིགས་སྣ་ལྟ་རྟོག་གི་ཐབས་ལམ་གསརཔ་ཅིག་འགོ་བཙུགས་ནུག། ཐབས་ལམ་འདི་ཉེན་སྲུང་འབད་དེ་ཡོད་པའི་གི་ས་གོ་དང་ནགས་ཚལ་གླིང་འཛིན་ཆ་མཉམ་ནང་ལུ་ཚུད་དེ་ཡོདཔ་ད་དེ་གིས་རྒྱལ་ཁབ་ནང་འཁོད་ལུ་རི་དྭགས་སེམས་ཅན་ཚུ་འཁྱམ་སའི་གི་ས་གནས་ནང་ལུ་འགྱུར་བ་བྱུང་མི་ཚུ་ལྟ་རྟོག་འབད་ནི་ཨིན་མས། རྒྱལ་ཁབ་ནང་ཉེན་སྲུང་འབད་དེ་ཡོད་མི་དང་ནགས་ཚལ་གྱིས་ཁྱབ་སྟེ་ཡོད་པའི་ས་གནས་ཚུ་ནང་སེམས་ཅན་དང་སྔོ་ཤིང་གི་རིགས་སྟོང་ཕྲག་ཕྱེད་དང་11་མ་ལམ་ཅིག་ཡོདཔ་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ཀི་ལོ་མི་ཊར་4་གྲུ་བཞི་ཁ་འབད་མི་ཐབས་ལམ་དེ་ཡང་སེམས་ཅན་གྱི་རིགས་ཚུ་ལྟ་རྟོག་འབད་ནིའི་དོན་ལས་གདམ་ཁ་རྐྱབ་ཅི་ཟེར་ཨིནམ་ད་དེ་ཡང་གཅན་གཟན་སྟག་ཚུ་ཉིནམ་རེ་ནང་ཀི་ལོ་མི་ཊར་4་4་དེ་རེ་ཕར་ཚུར་འཁྱམ་དོ་ཡོདཔ་ལས་ཨིན་མས། ཏེ་ཐིག་ཁྲམ་གྱི་དྲ་མིག་2500་དེ་ཅིག་ཡོད་ས་ལས་144་དེ་ཉེན་སྲུང་འབད་དེ་ཡོད་པའི་ས་ཁོངས་དང་ནགས་ཚལ་གླིང་འཛིན་གྱི་སྡེ་ཚན་ཚུ་ནང་ལག་ལེན་འཐབ་སྟེ་ཡོདཔ་ད་དེ་ནང་ལུ་སེམས་ཅན་དང་སྔོ་ཤིང་གི་རིགས་1200་དེ་ཅིག་ཐོ་བཀོད་འབད་ནུག། སེམས་ཅན་དང་སྔོ་ཤིང་ཚུ་ཡང་རིགས་རེ་རེ་གི་དོན་ལུ་སོ་སོ་སྦེ་བཟོ་སྟེ་ཡོད་པའི་ཐབས་ལམ་ལག་ལེན་འཐབ་སྟེ་ལྟ་རྟོག་འབདཝ་ཨིན་མས། ཁོང་སེམས་ཅན་རིགས་མ་འདྲཝ་མ་འདྲཝ་ལུ་ཞིབ་འཚོལ་འབད་ཐངས་མ་འདྲཝ་མ་འདྲཝ་འདུག་པ་ལགས། འབྲུག་རྒྱལ་ཁབ་ཀྱི་གནས་སྟངས་ལུ་གཞི་བཞག་སྦེ་ང་བཅས་ཀྱིས་ཨ་ནི་འཆར་གཞི་ཨམ་བཟུམ་ཅིག་སྦེ་བཟོ་སྟེ་ཡོད་ལགས། Biodiversity Monitoring Protocol་2020ཟེར་སླབ་འོང་པ། ཨ་ནི་གུ་གཞི་བཞག་སྟེ་ད་སེམས་ཅན་ཅིག་འབད་བ་ཅིན་སེམས་ཅན་སྟག་ལུ་འབད་བ་ཅིན་ཨ་ནི་སྦེ་ཞིབ་འཚོལ་འབད་ནི། དེ་ལས་ཤིང་གི་རིགས་ལྟ་བུ་ལུ་འབད་བ་ཅིན་ཨ་ནི་སྦེ་ཞིབ་འཚོལ་འབད་ནི། དེ་ལས་ད་རུང་གཞན་མི་ཨ་ནི་སེམས་ཅན་འབུཔ་འདི་ཚུ་འདྲཝ་འབད་བ་ཅིན་ཁོང་ར་གིས་ཨ་ནི་ཞིབ་འཚོལ་འབདཝ་ད་ལུ་ཁོང་ར་གིས་ཨ་ནི་ཞིབ་འཚོལ་འབད་ཐངས་ཀྱི་ལམ་ལུགས་ཅིག་འདུག་པ་ལགས། ཨ་ནི་ ལྟ་རྟོག་གི་ལས་འགུལ་དང་པ་ལས་ཐོབ་མི་གནས་སྡུད་ཚུ་ད་ལས་ཕར་ཞིབ་འཇུག་ཁ་སྐོང་འབདཝ་ད་གཞི་འགྱམ་ཅིག་སྦེ་ལག་ལེན་འཐབ་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལྟ་རྟོག་གི་ལས་འགུལ་འདི་གིས་གནས་སྡུད་གུ་གཞི་བཞག་པའི་སྲིད་བྱུས་ཚུ་བརྩམ་ནི་ལུ་ཕན་ཐོགས་ནི་ཨིན་པའི་ཁར་གནམ་གཤིས་འགྱུར་བ་ལུ་ངོས་ལེན་འབད་ཐངས་ཚུ་གསལ་ཏོག་ཏོ་སྦེ་ཧ་གོ་ནི་ལུ་ཕན་ཐོགས་འོང་ཟེར་བཤད་ཅི། ང་བཅས་གནམ་གཤིས་འགྱུར་བ་གིས་སྦེ་སེམས་ཅན་འདི་ཚུ་གི་ཁོང་ར་གི་ཁྱབ་ཚད་དེ་ལས་ཁོང་ར་གི་ཨ་ནི་ས་ཁོངས་འདི་ནང་ག་དེ་སྦེ་ར་འཁྱམས་ཏེ་འདུག་ག་ལུ་ག་དེ་སྦེ་ཨ་ནི་གནམ་གཤིས་འགྱུར་བ་གིས་སྦེ་ཁོང་ལུ་དཀའ་ངལ་ཐོན་མི་ག་ཨ་ནི་བལྟ་ནི་ཨིན་ལགས། ཡུན་བརྟན་གྱི་དོན་ལུ། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ག་དེམ་ཅིག་སྦེ་ཨ་ནི་སེམས་ཅན་འདི་ལུ་གནམ་གཤིས་འགྱུར་བ་གིས་སྦེ་ཁོ་ལུ་ཐོ་ཕོག་པ་ཅིན་ང་བཅས་ཀྱིས་གདོང་ལེན་ག་བཟུམ་འབད་ནི་ཨིན་ན། ཚན་རིག་གི་ཐོག་ལས་སྦེ་གདོང་ལེན་ག་དེ་སྦེ་འཐབ་ནི་ཨིན་ན། ཨ་ནི་འདི་ཚུ་གི་ཐབས་ལམ་འདི་ཚུ་བཟོ། དེ་ལས་ཨ་ནི་འདི་ཚུ་གི་ཐོག་ཁར་ལཱ་འབད་ནི་གི་དོན་ལས་ཨ་ནི་བཟུམ་ལུ་ཁེ་ཕན་འོང་ལགས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ལྟ་རྟོག་གི་ལས་འགུལ་འདི་བརྒྱུད་དེ་འབྲུག་ལུ་ཉམས་སྲུང་གི་ལཱ་འབད་མི་ཚུ་ཕན་ཐོགས་ཡོདཔ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ཕྱི་རུ་ཁམས་ཆུ་ཚོད་3་དེ་ཅིག་ཁར་མོང་སྒར་ལྕགས་མཁར་རྒེད་འོག་གི་ས་གནས་ཕ་ཁ་དང་ཟེར་ས་ལུ་སྣུམ་འཁོར་ཅིག་འབབ་རིལ་བའི་རྐྱེན་ངན་ནང་ལུ་སྐྱེས་ལོ་66་ནང་འབད་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཚེ་འདས་ཕོ་སྐྱེས་འདི་གཡུས་བཀྲ་ཤིས་སྒང་ལས་ཨིནམ་ད་སྣུམ་འཁོར་འདི་མི་ཊར་15་དེ་ཅིག་གི་ས་ཁར་ལུ་འབབ་རིལ་ཡོདཔ་ཨིན་མས། ཚེ་འདས་ཀྱི་ཕུངམ་འདི་ཁ་ཙ་ཁོ་རའི་གི་སྤུན་ཆ་ཚུ་ལུ་རྩིས་སྤྲོད་ནུག། དེ་ལས་དེད་གཡོགཔ་འདི་དང་གཞན་མི་འགྲུལ་པ་འདི་ཁ་ཙ་བཀྲ་ཤིས་སྒང་སྨན་ཁང་ནང་བསྐྱལ་བའི་གི་ཤུལ་ད་རིས་ལོག་བཏང་ཡོདཔ་ཨིན་མས། ཏེ་སྣུམ་འཁོར་འདི་ཡང་ཡར་སྡེ་ལས་ཧུ་ཟུར་རོང་ཁ་ཐུག་ལུ་ལྷོད་པའི་གི་སྐབས་ལུ་འབབ་རིལ་ཡོདཔ་ད་གནད་དོན་ག་ཅི་ལུ་བརྟེན་འབབ་རིལ་ཡོདཔ་ཨིན་ན་ཤེས་མ་ཚུགས་པས། བསམ་གྲུབ་ལྗོངས་མཁར་ལུ་གླང་ཆེན་ཕུ་རྒེད་འོག་གླང་ཆེན་ཕུ་སྤྱི་འོག་གི་མི་སེར་ཚུ་གིས་མི་རབས་ལས་མི་རབས་བརྒྱུད་དེ་སྲིབ་འཇམ་འདི་ཚུ་རང་ལུགས་ཀྱི་ལམ་ལུགས་ནང་སྦེ་གསོ་སྐྱོང་འབད་དེ་སྡོད་ནུག། ད་རིས་ནངས་པ་ཡང་མི་ཚུ་གིས་སྲིབ་འཇམ་གསོ་སྐྱོང་འབད་དེ་སྦེ་འོང་འབབ་ཨ་ཙི་རེ་བཟོ་བའི་ཤུལ་ཁར་ཧེ་མ་གི་ལམ་སྲོལ་འདི་ཡང་བདག་འཛིན་འབད་དོ་ཡོདཔ་ཨིན་མས། གླང་ཆེན་ཕུ་རྒེད་འོག་ནང་སྲིབ་འཇམ་གསོ་མི་ཚུ་གི་གྲས་ལས་གཅིག་ཧར་ཀ་བ་དུར་མཁར་སྐྱིད་ཨིན་མས། ཏེ་ཁོ་གིས་སྲིབ་འཇམ་གསོ་ཐངས་འདི་ཁོ་རའི་ཕམ་ཚུ་ལས་ལྷབ་ནུག། མ་གཞི་ད་རེས་ནངས་པའི་སྲིབ་འཇམ་གསོ་ཐངས་ཚུ་ཡོངས་གྲགས་ཐོན་དོ་ཡོད་རུང་ཧར་ཀ་དང་ཁོ་གི་ཁྱིམ་ཚང་འཇམ་གསོ་མི་ཚུ་གིས་ཧེ་མའི་གསོ་ཐངས་དེ་ར་ལག་ལེན་འཐབ་དོ་ཡོདཔ་ད་དེ་ཡང་ཟད་འགྲོ་འཇམ་པའི་ཁར་འཛིན་སྐྱོང་འཐབ་ཡང་འཇམ་པས་ཟེར་བཤད་ཅི། ཏེ་སྐྱེས་ལོ་60ལང་མི་ཧར་ཀ་གིས་བྱང་ཚྭ་དེ་ཡང་ཤིང་དུམ་སྦོམ་ཅིག་ནང་ན་བཀོ་ཞིནམ་ལས་བྱམ་ཚུ་གི་དོན་ལུ་ཚང་བཅའ་ནི་གི་ས་གོ་ལངམ་སྦེ་བཞག་སྟེ་བཟོཝ་ཨིན་མས། དེ་ལས་བྱམ་ཚུ་ནང་ན་འཛུལ་ས་དང་ཕྱི་ཁར་ཐོན་ས་གི་དོང་ཆུང་ཀུ་ཅིག་སྤེལ་ཞིནམ་ལས་ས་གནས་ཁག་ཚུ་ནང་བཞགཔ་ཨིན་མས། ཧར་ཀ་བ་དུར་གྱིས་སླབ་མི་ནང་ཧེ་མ་ཁོ་རའི་ཕམ་ཚུ་གི་སྐབས་སྲིབ་འཇམ་ཚུ་ཁོང་ར་སྤྱོད་ནི་གི་དོན་ལུ་གསོ་ཡོད་རུང་འགྲོས་ཀྱིས་སྦེ་འོང་འབབ་ཀྱི་གཞི་ཅིག་ལུ་འགྱུར་སོ་ཡི་ཟེར་ཨིན་མས། ཏེ་ཁོ་གིས་ལོ་ལྟར་བཞིན་དུ་བྱང་བཙོང་སྟེ་སྦེ་དངུལ་ཀྲམ་30000་དེ་རེ་བཟོ་ཚུགསཔ་ཨིན་མས། यसपालि पनि भएको थियो, नानीहरूले सबै लग्यो त। མདང་ཞག་ངེའི་ཨ་ལུ་ཚུ་གིས་བྱང་དམ་ཅིག་བརྒྱད་བཙོང་སྟེ་སྦེ་ཡོདཔ་ཨིན། ཏེ་ང་འབད་ས་ལུ་བྱང་ཉོ་མི་སྨན་ཁང་གི་ལཱ་འབད་མི་དང་ཁྲིད་ཁྲིད་སྐབས་བླམ་ཚུ་ཡང་བྱོན་ནི་ཡོད། ཏེ་ང་གིས་ལོ་གཅིག་ནང་ལུ་བྱང་ལི་ཊར་20་དེ་ཅིག་བསྡུ་ཚུགས་པས། सालमा पाउँछ सर, 15-20 लिटर जस्तो पाउँछ सर। अलिअलि बेच्दैछ, र पनि धेरै त बेचेन सर। ང་གིས་བྱང་ཨ་ཙི་རེ་ལས་བརྒལ་བཙོང་ནི་མེད། བྱང་གསོ་ནི་གི་དོན་ལས་གནམ་མེད་ས་མེད་འབད་མི་དགོ། བྱང་ཚང་འདི་ར་བཟོ་ཞིནམ་ལས་བྱངམ་ཚུ་འོང་སྟེ་བྱང་བསང་འོང་། ང་བཅས་ཀྱི་ལཱ་ཟེར་རུང་བྱང་བསྡུ་ཞིནམ་ལས་བཙོང་ནི་དེ་ར་ཨིན། སྲིབ་འཇམ་གསོ་ནི་གི་ལཱ་འདི་འགུལ་རྩ་ལས་མེད། འབད་དགོཔ་ཟེར་རུང་ཤིང་དུམ་ཚུ་འཚོལ་ཏེ་བྱང་ཚང་བཟོ་ནི་དེ་ར་ཨིན། टाइममा हामीले निकाल्नु मात्रै हो सर। पहिला पहिला त 200-300 रुपियाँ। ང་བཅས་ཀྱི་དོན་ལུ་འོང་འབབ་ཀྱི་གཞི་ལེགས་ཤོམ་ཅིག་བྱང་འདི་ཨིན། ཏེ་ཧེ་མ་བྱང་ལི་ཊར་གང་ལུ་དངུལ་ཀྲམ་200་དང་300་དེ་ཅིག་ལས་བརྒལ་མི་ཐོབ། ཨིན་རུང་ད་རེས་འབད་བ་ག་ལས་བྱང་ལི་ཊར་གང་ལུ་དངུལ་ཀྲམ་1200་སྦེ་བཙོང་དོ། ཏེ་སོ་ནམ་གྱི་ལཱ་འབད་མི་ཚུ་དང་ཕྱདཔ་ད་སྲིབ་འཇམ་གསོ་ནི་གི་ལཱ་འདི་འཇམ་པས། बारुला भन्ने छ एउटा, त्यसले खान्छ, त्यो हेर्दै गर्नुपर्छ। གླང་ཆེན་ཕུག་ལུ་སྲིབ་འཇམ་གསོ་མི་ཚུ་གིས་བྱང་འདི་སྤྱི་ཟླ་11པ་དང་12པའི་ནང་བསྡུཝ་ཨིན་མས། ཏེ་སྤྱི་འོག་ཚོགས་པ་དང་འཁྲིལཝ་ད་གླང་ཆེན་ཕུག་ལུ་གུང་པ་ཆ་མཉམ་གྱིས་སྲིབ་འཇམ་ཚུ་ཧེ་མའི་ལུགས་སྲོལ་སྦེ་གསོ་དོ་ཡོདཔ་ད་དེ་གི་ནང་ལས་ཡང་གུང་པ་20་དེ་ཅིག་གིས་ཚོང་འབྲེལ་གྱི་དོན་ལུ་གསོ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་གི་འགོ་འདྲེན་འཐབ་ས་ལུ་འབྲུག་པའི་བང་རྒྱུག་མི་ཀུན་བཟང་ལྷ་མོ་གིས་ད་རེས་ཀི་ལོ་མི་ཊར་42འབད་མི་ཨམ་སྲུ་གི་བང་རྒྱུག་ནང་དོ་འགྲན་འབད་ཡི། མོ་གིས་ཀི་ལོ་མི་ཊར་42རྒྱུག་ཚུགས་ཚུགས་ལུ་དུས་ཡུན་ཆུ་ཚོད་3དང་སྐར་མ་52སྐར་ཆ་59འགོར་ནུག། བང་རྒྱུག་འདི་ནང་ལུ་ཨམ་སྲུ་91གིས་གྲལ་ཁར་གཏོགས་ས་ལས་ཀུན་བཟང་ལྷ་མོ་གིས་ཨང་80པ་ནང་ལུ་ཐོན་ཡོདཔ་ད་གཞན་མི་ཨམ་སྲུ་11གིས་བང་རྒྱུག་འདི་རྒྱུག་མ་བཏུབ་ཨིན་མས། ཏེ་ཀུན་བཟང་གིས་བང་རྒྱུག་གི་ལས་རིམ་འདི་མཇུག་བསྡུཝ་དང་འབྲེལ་ཏེ་སྦེ་ལྟདམོ་ལྟ་མི་ཚུ་གིས་ཡང་སྐད་རྐྱབ་སྟེ་སྦེ་རྒྱབ་སྐྱོར་འབད་ནུག། རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་ནང་ལས་ཕོ་སྐྱེས་ཀྱི་དབྱེ་ཁག་ནང་ལས་བསྟན་འཛིན་སེང་གེ་རྡོ་རྗེ་དང་ཨམ་སྲུ་གི་དབྱེ་ཁག་ནང་ལུ་རྟ་མགྲིན་དབང་མོ་རྡོ་རྗེ་གིས་རྒྱལ་ཁ་ཐོབ་ཅི། ཏེ་ཉིནམ་དགུ་གི་རིང་ལུ་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་མི་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་འདི་ད་རེས་མཇུག་བསྡུ་ཡོདཔ་ད་འགྲན་བསྡུར་འདི་ནང་ལུ་མི་80གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཡང་ཕོ་སྐྱེས་དང་ཨམ་སྲུ་ངོ་རྐྱང་དང་མི་གཉིས་གཉིས་ཀྱི་དབྱེ་ཁག་དེ་ལས་སྐྱེས་ལོ་45དང་55ཡན་ཆད་ཀྱི་དབྱེ་ཁག་འབདཝ་ད་ལུ་བསྡོམས་ཀྱིས་དབྱེ་ཁག་ལྔ་སྦེ་འགོ་འདྲེན་འཐབ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་ར་ཚུ་ཡང་བྱིན་ནུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ཉིནམ་གསུམ་གྱི་གནམ་བཟང་ངན་དང་ཉིནམ་གཉིས་ཀྱི་གཟའ་སྐར་དེ་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་དེ་འབད་བ་ཅིན་ནངས་པ་རང་ཟླ་7པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཞི་རྒྱས་དབང་དྲག་གི་རིམ་གྲོ་འབད་ནི། གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི། ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་9་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དུད་གཉེར་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་གྱི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་དང་སྨན་སྦྱོར་ནི་དེ་ལས་ཁྲུས་གསོལ་དང་བྱབས་ཁྲུས་ལ་སོགས་པ་ཁྲུས་ཀྱི་ལཱ་དང་གཤིན་པོ་གི་ལས་སྣ་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་གཟིགས་བཞུགས་མི་འདི་ཚུ་གིས་ཕྱི་རུ་ཆུ་ཚོད་6་གི་གནས་ཚུལ་ཚུ་དེམ་ཅིག་སྦེ་གསན་ཚར་ཡི། འཕྲོ་མཐུད་དེ་སྦེ་ར་མི་མང་ཁྱབ་བསྒྲགས་དག་པ་ཅིག་དང་དེ་ལས་ལས་རིམ་ཚུ་ཕུལ་གསན་གཟིགས་ཚུགས། ཏེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་མགྲོན་ལས་བགོ་བཤའ་རྐྱབ་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་བརྒྱད་པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1761 དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་ཐབས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་གུང་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ག་དེ་ཅིག་སྦེ་ནང་མི་གཙོ་ཅན་དེ་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535138དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་བཞུགས་མི་དང་གཟིགས་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། འབྲུག་ཡུལ་རྩོམ་རིག་དུས་སྟོན་ཐེངས་13པ་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། དཔལ་འབྱོར་ལྷན་ཐབས་འཆར་གཞི་གི་བཀོད་སྒྲིག་གོ་རིམ་དང་པའི་གི་ནང་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གཏའ་བཙུགས་མ་དགོ་པའི་གི་ཁར་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་མས། རྒྱལ་ཡོངས་སྐད་ཡིག་གོང་འཕེལ་དང་དར་ཁྱབ་བཏང་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་ཨེ་ཌུ་ཀེཊ་སི་ཀིལ་ཟེར་མི་གི་སྒེར་སྡེ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ཡུལ་རྩོམ་རིག་དུས་སྟོན་ཐེངས་13པ་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་ལས་རིམ་ནང་ལུ་འཛམ་གླིང་ནང་འཁོད་ལས་རྩོམ་རིག་ནང་ལུ་ཡོངས་གྲགས་ཡོད་པའི་གི་མི་ངོམ་འདི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་འབྲུག་ཡུལ་རྩོམ་རིག་གི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྦེ་དུས་སྟོན་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡོདཔ་མ་ཚད་དུས་སྟོན་འདི་ནང་འཛོམས་མི་འདི་ཚུ་ལུ་གསུང་བཤད་གནང་ཡོདཔ་ཨིན། This year, I would like to start by telling you how I got involved in loving stories. མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དུས་སྟོན་ནང་འཛོམས་མི་ཚུ་ལུ་གསུང་བཤད་ཅིག་གནང་བའི་སྐབས་རྒྱལ་ཡུམ་མཆོག་གིས་སྲུང་བཏང་ནི་ནང་དང་འདོད་བསྐྱེད་ནི་འགོ་བཙུགས་ཡོད་པའི་སྐོར་ལས་གསུངས་གནང་ཡོདཔ་ཨིན། I loved reading stories. I loved making up stories. And this is how my love for telling stories for reading and reading started. And later on, I was busy with my life, very busy. But when my father was turning 70, I thought, "Oh my goodness, I need to record his life. Otherwise, a good piece of history, a way of life in Bhutan would be lost." And therefore, I started trailing him with my notebook and my dictaphone to take all his memories and to record it. And thus, my book of Rainbows and Clouds, my first book, came into being. མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་Treasure of the Thunder Dragon ཟེར་མི་མོ་གི་ཀི་དེབ་གཉིས་པ་འདི་མོ་ར་རྒྱལ་ཁབ་ནང་ལུ་ལྟ་སྐོར་ནང་འགྱོ་བའི་སྐབས་བསྡུ་སྒྲིག་འབད་མི་ལུ་གཞི་བཞག་སྟེ་བྲིས་བྲིསཝ་ཨིན་ཟེར་གསུངས་གནང་ཡི། ད་རུང་རྒྱལ་ཡུམ་མཆོག་གི་ཀི་དེབ་འདི་ཡང་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སེལ་དགོཔ་ཡོད་མི་དང་མོ་རའི་ཉམས་མྱོང་དང་ཚོར་སྣང་གི་གྲུབ་འབྲས་ཅིག་ཨིན་ཟེར་གསུངས་གནང་ཡོདཔ་ཨིན། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་དུས་སྟོན་ནང་འཛོམས་མི་ཚུ་ལུ་རང་སོའི་ཉམས་མྱོང་དང་ཚོར་སྣང་ཚུ་ཐོ་བཀོད་འབད་བཞག་དགོ་པའི་སྐོར་ལས་ཡང་བཀའ་སློབ་གནང་ཡི། My advice to you is to journal, to keep a record of what you experience, what is important to you, what you observe. So please do that, young ones. It will be very beneficial. And I know that amongst you, at the back, the young ones, there will be many, many, many good authors. There'll be many, many wonderful artists. There'll be many wonderful performers. ད་རུང་མི་དབང་རྒྱལ་ཡུམ་མཆོག་གིས་རྩོམ་རིག་དུས་སྟོན་འདི་རྒྱལ་སྤྱི་གི་གནས་ཚད་ཁར་བསྐྱལ་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ཡོདཔ་ཨིན། Bhutan Echoes, it has to go international because I want to showcase the talent of our youth, of all of us who believe in the arts, who believe in music, who believe in the power of words. I want that. I want Bhutan to echo to the rest of the world. མི་དབང་རྒྱལ་ཡུམ་མཆོག་གིས་གསུང་བཤད་གནང་ཚར་བའི་ཤུལ་མ་རྒྱ་གར་དང་བལ་པོ་ལས་ཡོངས་གྲགས་ཅན་གྱི་རྩོམ་སྒྲིགཔ་ཚུ་གིས་ནང་འཁོད་གྲོས་བསྡུར་གྱི་ལས་རིམ་ཚུ་འགོ་འདྲེན་འཐབ་ནུག། ཏེ་དུས་ཅི་གི་དུས་སྟོན་ནང་རྒྱལ་ཁབ་14ནང་ལས་གསལ་བཤད་འབད་མི་དང་གྲལ་ཁར་གཏོགས་མི་70ཡོདཔ་ད་ཁོང་ཆ་ཁྱབ་ཀྱིས་གྲོས་བསྡུར་གྱི་ལས་རིམ་34དང་གོ་བསྡུར་གྱི་ཞལ་འཛོམས་14འགོ་འདྲེན་འཐབ་ནི་ཨིན་པས། ཏེ་ད་རུང་དུས་སྟོན་ལས་རིམ་ཅིག་སྦེ་ནངས་པ་གླུ་གར་གློག་བརྙན་ཁང་ནང་སྦེ་ཕ་རན་སི་གི་གློག་བརྙན་L'Altruiste དང་རྒྱ་གར་གྱི་གློག་བརྙན་The Cello Show དེ་ལས་འབྲུག་པའི་གློག་བརྙན་Silent World ཚུ་བརྩིས་ཏེ་རྒྱལ་སྤྱི་ནང་གདམ་ཁ་རྐྱབ་སྟེ་ཡོད་པའི་གློག་བརྙན་མ་འདྲཝ་ཚུ་ཡང་སྟོན་ནི་ཨིན་མས། དེ་བཟུམ་སྦེ་རྒྱལ་འཛིན་མཐའ་རིག་སློབ་སྡེ་ནང་ཨམ་སྲུ་གི་སྒྱུ་རྩལ་དང་གོ་བསྡུར་ཞལ་འཛོམས་ཚུ་ཡང་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་འབྲུག་ཡུལ་རྩོམ་རིག་དུས་སྟོན་འདི་ཡང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2010ལུ་བྱ་སྒྲོ་གཉིས་ཀྱི་ལས་རིམ་ཅིག་སྦེ་གཞི་བཙུགས་མཛད་གནང་ཡོདཔ་ཨིན། དེ་སྦེ་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་དང་ཕྱདཔ་ད་སྤྱི་ཟླ་བཞི་པ་ལས་དྲུག་པའི་གི་བར་ན་ལུ་རྒྱལ་ཁབ་ཀྱི་མི་མང་བུ་ལོན་འདི་ཐེར་འབུམ་བརྒྱད་དེ་ཅིག་གིས་མར་ཕབ་སོང་ཡོདཔ་ཨིན་པས། ཏེ་དངུལ་རྩིས་ལྷན་ཁག་གི་མི་མང་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་མི་མང་བུ་ལོན་བསྡོམས་ཀྱིས་དངུལ་ཀྲམ་ཐེར་འབུམ་285ལྷགཔ་ཅིག་ཡོདཔ་ཨིན་པས། ཏེ་དེ་ནང་ལས་དངུལ་ཀྲམ་ཐེར་འབུམ་263འདི་ཕྱིའི་བུ་ལོན་དང་ཐེར་འབུམ་21ལྷགཔ་ཅིག་འདི་ནང་འཁོད་ཀྱི་བུ་ལོན་འདི་ཚུ་ཡོདཔ་ཨིན་མས། རྒྱལ་ཁབ་ཀྱི་བུ་ལོན་མར་ཕབ་འགྱོ་མི་འདི་ཡང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་10མར་ཕབ་འགྱོ་ནི་འདི་གིས་ཨིན་རུང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་ནུག། དེ་དང་གཅིག་ཁར་ནང་འཁོད་ཀྱི་བུ་ལོན་ནང་ལས་དངུལ་ཀྲམ་ས་ཡ་379ལྷགཔ་ཅིག་ཨོ་ཝར་ཌྲཕཊ་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་21ཡོདཔ་ཨིན་མས། ཨིན་རུང་སྙན་ཞུ་དང་འཁྲིལ་བ་ཅིན་དངུལ་རྩིས་ལྷན་ཁག་གིས་དུས་ཅི་སྤྱི་ཟླ་བཞི་པའི་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་དུས་ཚོད་མ་རན་པའི་ཧེ་མ་ལས་བཏབ་ཡོདཔ་ཨིན་མས། དེ་མ་ཚད་ལྷན་ཁག་གིས་ཁག་མ་ཆེ་བའི་ཟད་འགྲོ་ཚུ་མར་ཕབ་འབད་མི་ལུ་བརྟེན་གཞུང་གི་མཉམ་སྡེབ་ཀྱི་རྩིས་ཁྲ་འདི་སྒོ་བསྡམས་ཡོདཔ་ཨིན་མས། ཏེ་བུ་ལོན་གྱི་གྲས་ལས་མང་ཤོས་ཅིག་ཕྱིའི་བུ་ལོན་ཡོདཔ་ད་དེ་ཡང་ཕྱིའི་བུ་ལོན་བརྒྱ་ཆ་92ལྷགཔ་ཅིག་གིས་རྩིས་ཡོདཔ་སྦེ་སྙན་ཞུ་འབད་ནུག། ཕྱིའི་བུ་ལོན་ནང་ལས་མང་ཤོས་ཅིག་རྒྱ་གར་ལས་རུ་པི་ཐེར་འབུམ་172ལྷགཔ་ཅིག་འབདཝ་ད་ཕྱིའི་བུ་ལོན་བརྒྱ་ཆ་65ལྷགཔ་ཅིག་རྒྱ་གར་ལས་བུ་ལོན་ལེན་ཡོད་མི་འདི་ཨིནམ་སྦེ་བཀོད་ནུག། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་264མ་ལམ་ཅིག་འབད་ས་ལས་ཐེར་འབུམ་240འདི་གཞུང་གི་དང་ཐེར་འབུམ་13མ་ལམ་ཅིག་མི་མང་གི་ལས་འཛིན་གྱི་དེ་ལས་ཐེར་འབུམ་10འདི་དངུལ་ཁང་ལྟེ་བ་གི་ལེན་མི་ཚུ་ཡོདཔ་ཨིན་མས། མི་དམངས་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་བུ་ལོན་ཚུ་ཡང་ཕྱགས་དངུལ་དང་གློག་མེ་ལས་འགུལ་དེ་ལས་གཞན་མི་སྐྱིན་འགྲུལ་ཚུ་ལེན་ས་ལས་གློག་མེ་ལས་འགུལ་གྱི་བུ་ལོན་འདི་དངུལ་ཀྲམ་ཐེར་འབུམ་167འབདཝ་ད་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་63ལྷགཔ་ཅིག་གློག་མེ་ལས་འགུལ་གྱི་དོན་ལུ་ལེན་ཡོདཔ་ཨིན་མས། ཨིན་རུང་བུ་ལོན་འདི་སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་ད་རེས་དུམ་གྲ་ཅིག་མར་ཕབ་སོང་ཡོད་པའི་སྙན་ཞུ་འབད་ནུག། ད་རུང་སྙན་ཞུ་ནང་ལུ་བུ་ལོན་དེ་ཅིག་ཡོད་དེ་འབད་རུང་ལོག་བཏབ་མ་ཚུགས་པའི་ཉེན་ཁ་མེདཔ་སྦེ་ཨིནམ་ད་དེ་ཡང་བུ་ལོན་མང་ཤོས་ཅིག་གློག་མེ་ལས་འགུལ་གྱིས་འབདཝ་ལས་གློག་མེ་ཚོང་འབྲེལ་འཐབ་སྟེ་ར་བཏབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་རིན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དཔལ་འབྱོར་ལྷན་ཐབས་འཆར་གཞི་2024གི་སྐྱིན་འགྲུལ་གྱི་གོ་རིམ་དང་པའི་གི་ནང་ལུ་དངུལ་ཀྲམ་ཐེར་འབུམ་5ལྷགཔ་ཅིག་གཏའམ་བཙུགས་མ་དགོ་པའི་གི་ཁར་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་པས། ཏེ་དེ་གི་དོན་ལུ་ཐིམ་ཕུག་ལུ་སྦེ་སྐྱིན་འགྲུལ་གྱི་ལམ་སྟོན་འདི་སྒོ་འབྱེད་འབད་ནུག། ཏེ་སྐྱིན་འགྲུལ་འདི་ཚུ་སྤྱི་ཟླ་འདི་གི་སྤྱི་ཚེས་7ལས་དངུལ་འབྲེལ་གཙུག་སྡེ་ག་ར་གི་ནང་ལས་ཐོབ་ཚུགསཔ་སྦེ་བཟོ་ནུག། ད་རེས་ལམ་སྟོན་འདི་སྒོ་འབྱེད་འབད་བའི་ཤུལ་དཔལ་འབྱོར་ལྷན་ཐབས་འཆར་གཞི་ཚོགས་ཆུང་གིས་ལམ་སྟོན་ཚུ་དངུལ་ཁང་གི་འགོ་འཛིན་ཚུ་ལུ་རྩིས་སྤྲོད་ནུག། ཏེ་ཧེ་མ་འབད་བ་ཅིན་དཔལ་འབྱོར་ལྷན་ཐབས་ཀྱིས་སྐྱིན་འགྲུལ་བྱིན་ནི་གི་དོན་ལས་དངུལ་ཁང་གསརཔ་ཚུ་གཞི་བཙུགས་འབད་དོ་ཡོད་རུང་ད་རེས་སྐྱིན་འགྲུལ་འདི་གི་དོན་ལས་ཧེ་མ་ལས་ཡོད་མི་དངུལ་འབྲེལ་གཙུག་སྡེ་ཚུ་ལུ་དངུལ་ཀྲམ་ཐེར་འབུམ་5ལྷགཔ་ཅིག་བགོ་བཀྲམ་འབད་དེ་དེ་ལས་དངུལ་ཁང་ཚུ་གིས་མ་དངུལ་ཚུ་སྐྱིན་འགྲུལ་སྦེ་བྱིན་ནི་ཨིན་མས། སྐྱིན་འགྲུལ་འདི་སྤྱིར་བཏང་མི་སེར་ག་ར་ལུ་ཐབས་ལམ་ཁག་གཉིས་སྦེ་བྱིན་ནི་ཨིན་མས། སྐྱིན་འགྲུལ་གྱི་ཐབས་ལམ་དང་པ་འདི་གཙོ་བོ་ར་ཚོང་ལཱ་གསརཔ་འགོ་བཙུགས་ནི་སྦེ་ཡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་སྐྱིན་འགྲུལ་འདི་སྐྱེད་བརྒྱ་ཆ་4སྦེ་བྱིན་ནི་ཨིནམ་ད་དེ་གི་དོན་ལུ་གཏའ་མ་བཙུགས་མ་དགོཔ་སྦེ་ཐོབ་ཚུགས་ནི་ཨིན་མས། སྐྱེད་འདི་བརྒྱ་ཆ་4སྦེ་བཞག་མི་འདི་ལགས། བརྒྱ་ཆ་1འདི་བེངཀ་གི་ཨོ་པ་རེ་ཊིང་ཨེགསི་པེན་སེས་ལགས། ཏེ་བརྒྱ་ཆ་3འདི་རུང་བེངཀ་གིས་བལྟ་བ་ཅིན་ཁོང་གི་རིསཀ་པི་རི་མི་ཡམ་མས་པ་ལགས། མ་དངུལ་འདི་གཞུང་ལས་སྐྱིན་འགྲུལ་མེདཔ་སྦེ་0%སྦེ་དངུལ་ཁང་ཚུ་ནང་འགྱོཝ་ལས་དངུལ་ཁང་འདི་ཚུ་གིས་བརྒྱ་ཆ་4འདི་ཏེ་ཁོང་ར་གི་ཉེན་ཁ་དང་དེ་ནང་ལས་ཁེབ་ས་འདི་ཚུ་ག་དེ་སྦེ་བཟོ་ན་གི་རྩིས་འདི་ཁོང་ར་གིས་རྐྱབ་དགོ་པས་པ་ལགས། སྐྱིན་འགྲུལ་གྱི་ཐབས་ལམ་གཉིས་པ་འདི་ཚོང་ལཱ་ལེགས་ཤོམ་སྦེ་འགྱོ་ནི་གི་འོས་འབབ་ཡོད་དེ་འབད་རུང་དཀའ་ངལ་བྱུང་མི་དང་ནད་ཡམས་ལུ་བརྟེན་འཇམ་ཕོག་ཡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དེ་ཡང་ཚོང་པ་ཚུ་ལུ་སྐྱིན་འགྲུལ་བཏབ་མ་ཚར་བར་ཡོད་མི་ཚུ་གུ་སྐྱེད་བརྒྱ་ཆ་4གཞུང་གིས་བཏབ་ནི་ཨིན་རུང་སྐྱིན་འགྲུལ་ལེན་མི་ཚུ་གིས་སྐྱེད་ལྷག་ལུས་ཚུ་བཏབ་དགོཔ་སྦེ་ཨིན་མས། ག་དེམ་ཅིག་སྦེ་ཁོ་གི་སྐྱེད་འདི་ད་ལྟོ་བརྒྱ་ཆ་10འབད་བ་ཅིན་བརྒྱ་ཆ་4འདི་ད་ཨི་ཨེསི་པི་གིས་སྦེ་སབ་སི་ཌི་སྦེ་གནང་འོང་ལགས། དེ་ལས་འདི་གི་ཌིཕ་རེནསི་འདི་ལགས་སོ་བརྒྱ་ཆ་6འདི་ད་ཁོ་ར་གིས་ར་བཏབ་དགོ་པས་ལགས། ད་དེ་ཡང་ད་མཐོ་ཤོས་འབད་བ་ཅིན་ལོ་གསུམ་དེ་ཅིག་གིས་ཐོབ་ལགས། ཏེ་དེ་ནང་ག་དེམ་ཅིག་སྦེ་ལོག་མ་ཚུགས་པར་ད་རུང་ལོག་སྟེ་ར་ཨེན་པི་ཨེལ་འགྱོ་བ་ཅིན་ད་ལྟོ་ནཱ་ཨ་ནི་གསལ་སྦེ་ཞུ་དགོ་མི་འདི་ཁག་གཉིས་སྦེ་གོ་བ་ལེན་དགོ་ལགས། དང་པམ་འདི་ག་དེམ་ཅིག་སྦེ་ཨེན་པི་ཨེལ་འགྱོ་བ་ཅིན་སབ་སི་ཌི་འདི་ལོག་སྟེ་དངུལ་ཁང་ཚུ་གིས་སྦེ་གཞུང་ལུ་ལོག་ཕུལ་དགོ་ལགས། ད་རུང་ཚོང་ལཱ་ཡར་དྲག་བཏང་ནི་གི་དོན་ལས་སྐྱིན་འགྲུལ་ཐེབས་དགོ་རུང་བྱིན་ནི་སྦེ་ཨིནམ་ད་དེ་གི་དོན་ལུ་ཡང་སྐྱེད་ཕབ་ཆ་བརྒྱ་ཆ་4ཐོབ་ཚུགས་ནི་ཨིན་རུང་སྐྱེད་ལྷག་ལུས་ཚུ་སྐྱིན་འགྲུལ་ལེན་མི་དེ་གིས་བཏབ་དགོཔ་ཨིན་མས། ཏེ་སྐྱིན་འགྲུལ་ལེན་མི་ཚུ་གིས་སྐྱིན་འགྲུལ་ཁག་གཉིས་ཡོད་ས་ལས་གཅིག་ལས་བརྒལ་ཐོབ་ལམ་མེདཔ་ཨིན་མས། Within the project, སྐྱིན་འགྲུལ་ག་དེམ་ཅིག་ཐོབ་ཟེར་བ་ཅིན་བརྒྱ་ཆ་ལོན་ཊུ་ཝེ་ལིའུ་ཟེར་སླབ་ཨིན་ལགས། ཏེ་མེག་སི་མམ་90%ལགས། 90%འདི་སྐྱིན་འགྲུལ་སྦེ་ར་ཐོབ། ཏེ་10%འདི་རང་གིས་མ་རྩ་བཙུགས་དགོ་པས་ལགས། So that is also, I think we have to make sure that there's skin in the game on the part of the clients ལགས། So I think these are some big concessions that are coming in the way of towards the clients through this ESP. ཏེ་དངུལ་རྩིས་བློན་པོ་གིས་གསུངས་མི་ནང་ཧེ་མ་བཟུམ་སྦེ་སྟབས་མ་བདེཝ་ཚུ་ཐོན་མི་བཅུག་ནིའི་དོན་ལུ་དངུལ་འབྲེལ་གཙུག་སྡེ་ཚུ་གིས་ཁག་ཆེ་བའི་ཐབས་ལམ་ཚུ་བཏོན་དགོ་ཟེར་ཨིན་མས། ཧེ་མ་འབད་བ་ཅིན་ང་བཅས་ཀྱིས་ཏེ་ང་བཅས་ཀྱི་གཞུང་གིས་སྦེ་ཏེ་དངུལ་ཁང་སོ་སོ་སྦེ་བཟོ། ཨ་ནི་འབདཝ་ད་ལུ་དེ་ལས་ཏེ་པོ་པུ་ལེ་ཤཱན་འགྱོ་མི་བཏུབ་པས་སྨོ་ལགས། ཨ་ནི་གི་ཧེ་མ་གི་ང་བཅས་འབྲེལ་བ་ཡོད་མི་འདི་ཚུ་མ་འབད་བར་འབད་ཞིནམ་ལས་ད་ལྟོ་ང་བཅས་ཀྱི་ཡོད་མི་འདི་ཚུ་དངུལ་ཁང་འདི་ཚུ་དེ་ལས་ཁོང་དང་གཅིག་ཁར་ག་ར་ཨ་ནི་གི་འབདཝ་ཨིན་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ཏེ་ཏི་རུ་ཅིག་བྱིན་དེ་ལས་ང་བཅས་ཁོང་གིས་ལཱ་འབད་ན་མ་འབད་ག་གི་མོ་ནི་ཊ་རིང་འདི་ཚུ་སྒྲིང་སྒྲིང་སྦེ་མ་འབད་བར་འབད་ཞིནམ་ལས་ཅིག་ཨ་ནི་གི་འཐུས་ཤོར་ནུག་ཞུ་ནི་ལགས། ཨ་ནི་འབད་ནི་དེ་ད་རིས་ང་བཅས་ར་གི་ད་ཟླཝ་གསུམ་གསུམ་གྱི་བར་ན་ལུ་རྒྱལ་གཞུང་གི་ལས་དབང་འཛིན་དང་དེ་ལས་ང་བཅས་ཀྱི་ཨི་ཨེསི་པི་གི་དྲུང་ཆེན་ཡིག་ཚང་ཁ་ཐུག་ལས་སྦེ་ག་ར་ཞིབ་འཚོལ་འབད་དེ་གིས་སྦེ་བལྟ་ནི་གི་སྦེ་ཨིན་ཞུ་ནི་ལགས། བློན་ཆེན་ཡིག་ཚང་དང་འཁྲིལཝ་ད་ལས་སྡེ་སོ་སོ་དང་ཁག་ཆེ་བའི་གཙོ་རིམ་ལས་རིམ་ཚུ་གི་དོན་ལུ་སྐྱིན་འགྲུལ་གོ་རིམ་གཉིས་པ་འདི་ཤུལ་མའི་བདུན་ཕྲག་ནང་གསལ་བསྒྲགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་སྐྱེད་ཕབ་ཆ་གི་སྐྱིན་འགྲུལ་གྱི་དོན་ལས་དངུལ་ཀྲམ་ཐེར་འབུམ་5དང་ས་ཡ་300ལྷགཔ་ཅིག་བགོ་བཀྲམ་འབད་དེ་ཡོད་ས་ལས་དངུལ་ཀྲམ་ཐེར་འབུམ་2ལྷགཔ་ཅིག་དེ་ཚོང་ལཱ་ཡར་དྲག་བཏང་ནི་གི་དོན་ལས་སྦེ་བགོ་བཀྲམ་འབད་ནུག། ཏེ་མ་དངུལ་མང་ཤོས་ཅིག་དེ་ཐོན་སྐྱེད་དང་བཟོ་སྐྲུན་ལས་ཚན་ནང་ལུ་བགོ་བཀྲམ་འབད་དེ་ཡོདཔ་མ་ཚད་ཚོང་ལཱ་འགོ་བཙུགས་པའི་བསྒང་ཡོད་མི་དང་གློག་བརྙན་བཟོ་མི་དེ་ཚུ་གི་ཐད་ཁར་ལུ་ཡང་བགོ་བཀྲམ་འབད་དེ་སྦེ་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་ཡོདཔ་ལས་ལོ་ཐོག་གི་ལཱ་དང་ཉ་གསོ་སྐྱོང་དེ་ལས་སོ་ནམ་འཕྲུལ་ཆས་དང་སྒོ་ནོར་གྱི་ལཱ་ཚུ་བརྩིས་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་མི་ཚུ་གིས་སྐྱིན་འགྲུལ་ལེན་ཚུགས་ནི་ཨིན་མས། ཏེ་མི་ཚུ་གིས་སྐྱིན་འགྲུལ་ཚུ་ཡང་སྐྱེད་བརྒྱ་ཆ་4སྦེ་དངུལ་ཀྲམ་ས་ཡ་1ཚུན་ལེན་ཆོག་ནི་ཨིན་མས། ཏེ་ཧེ་མ་ལས་ཡོད་པའི་གི་གུ་འདི་ཡར་དྲག་བཏང་སྟེ་གི་སྦེ་ཏེ་གོང་འཕེལ་བཏང་ནི་གི་ཏེ་ཁོང་གི་འཆར་གཞི་རེ་ཡོད་པའི་འབདཝ་ད་ལུ་ཏེ་འདི་ནང་ལུ་ཟད་འགྲོ་འདི་ང་བཅས་ས་ཡ་1མེན་པར་དེ་བ་བརྒལ་ཏེ་ཏེ་དགོཔ་སྦེ་ཐོན་སོངམ་བཟུམ་ཅིག་འབད་བ་ཅིན་ཏེ་ང་བཅས་པྲོ་ཌག་ཤཱན་དང་མེ་ནུ་ཕེཀ་ཅ་རིང་གི་སི་ཨེསི་ཨའི་ཨ་ནི་གི་ད་དབྱེ་ཁག་ནང་ལུ་སྦེ་ཚུད་ཞིནམ་ལས་ཏེ་འདི་ནང་ལས་ཐོབ་ཚུགས་ཟེར། ཐོན་སྐྱེད་དང་བཟོ་སྐྲུན་ལས་ཚན་ནང་འབད་བ་ཅིན་ས་གཏེར་དང་ཞབས་ཏོག་གི་རྒྱུ་ཆ་ཚུ་མ་གཏོགས་ནང་བཟོ་དང་བཟོ་གྲྭ་ཆུང་བའི་དོན་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་འདུག། དེ་ལས་དངུལ་ཀྲམ་ས་ཡ་300འདི་ད་རེས་ཡོད་པའི་ཚོང་ལཱ་འགོ་བཙུགས་ཚུ་ཡར་དྲག་བཏང་ནི་གི་དོན་ལས་བགོ་བཀྲམ་འབད་དེ་ཡོདཔ་ཨིན་མས། དེ་བཟུམ་སྦེ་གློག་བརྙན་ལས་སྡེ་ནང་ཡང་དངུལ་ཀྲམ་ས་ཡ་200བགོ་བཀྲམ་འབད་དེ་ཡོདཔ་ལས་ལས་སྡེ་དེ་ནང་ལཱ་འབད་མི་ཚུ་གིས་གློག་བརྙན་ཚུ་བཟོ་ནི་གི་དོན་ལས་སྐྱིན་འགྲུལ་ཚུ་ལེན་ཚུགས་ནི་ཨིན་མས། ཏེ་ནང་བཟོ་དང་བཟོ་གྲྭ་ཆུང་བའི་ནང་ཚོང་ལཱ་འབད་མི་ཚུ་གིས་ཡང་སྐྱིན་འགྲུལ་དངུལ་ཀྲམ་ས་ཡ་10ཚུན་ལེན་ཚུགས་ནི་ཨིན་མས། ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་བགོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་4ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ར་ཁོང་ར་དང་གཅིག་ཁར་རོགས་སྒེར་སྡེ་གི་ཁ་ཐུག་ལས་རེ་བ་རེ་ཅིག་ག་ཅི་ཨིན་ན། ཁོང་འདི་ཚུ་ནང་ལུ་ཡོད་མི་འདི་ཚུ་ཁོང་ར་གིས་འབད་ཚུགས་པའི་གི་འོས་འབབ་དང་འཁྲིལ་ཏེ་གིས་དཔེ་འབད་བ་ཅིན་ང་བཅས་ཀྱི་ནང་ད་རེས་གློག་བརྙན་བཟོ་སྐྲུན་གྱི་ནང་ལུ་སྐྱིན་འགྲུལ་འདི་ཏེ་ས་ཡ་200བཙུགས་ཏེ་གིས་ཡོད། སྐྱེད་བརྒྱ་ཆ་ལས་4སྦེ། ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200གིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། དེ་དང་གཅིག་ཁར་ཐོན་སྐྱེད་དང་བཟོ་སྐྲུན་ལས་སྡེ་ནང་ཚོང་ལཱ་བར་མ་འབད་མི་ཚུ་གིས་སྐྱིན་འགྲུལ་དངུལ་ཀྲམ་ས་ཡ་10ལས་100ཚུན་ཐོབ་ནི་ཨིན་མས། ཨིན་རུང་ལས་སྡེ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800བཞག་མི་འདི་འབད་བ་ཅིན་ཞབས་ཏོག་དང་བཟོ་སྐྲུན་དེ་ལས་ས་གཏེར་གྱི་རྒྱུ་ཆ་དང་སོ་ནམ་དང་འབྲེལ་བའི་བཟོ་གྲྭ་འཕྲུལ་ཁང་ཚུ་གིས་མི་ཐོབ་ནི་ཨིན་མས། ཏེ་དངུལ་ཀྲམ་ཐེར་འབུམ་གཉིས་འདི་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ཚུགས་པའི་འོས་འབབ་ཡོད་མི་ཚུ་ཚོང་ལཱ་ཚུ་ཡར་དྲག་བཏང་ནི་གི་དོན་ལུ་བགོ་བཀྲམ་འབད་དེ་འདུག། ཨིན་རུང་སྐྱིན་འགྲུལ་ཚུ་ཁྱིམ་རྐྱབ་ནི་དང་སྐྱེལ་འདྲེན་དེ་ལས་ནང་འདྲེན་དང་འབྲེལ་བའི་ཚོང་ལཱ་དང་མི་ངོ་རྐྱང་གི་སྐྱིན་འགྲུལ་དེ་བཟུམ་སྦེ་ལས་གཞི་པའི་སེམས་ཤུགས་མཐུན་རྐྱེན་དང་ལྟ་བཤལ་ལས་སྡེ་ཚུ་ལུ་མི་ཐོབ་ནི་ཨིན་མས། ཏེ་ཚོང་ལཱ་ཡར་དྲག་གི་སྐྱིན་འགྲུལ་ཚུ་ཡང་མཐོ་ཤོས་ར་ལོ་3གྱི་དོན་ལུ་བྱིན་ནི་ཨིན་མས། དེ་ལས་སོ་ནམ་དང་སྒོ་ནོར་དེ་ལས་ཐོན་སྐྱེད་དང་བཟོ་སྐྲུན་ལས་སྡེ་ཚུ་ལུ་འབད་བ་ཅིན་སྐྱིན་འགྲུལ་གྱི་དུས་ཡུན་འདི་དངུལ་འབྲེལ་བཙུགས་སྡེ་ཚུ་གིས་ཐག་བཏོན་ནི་ཨིན་མས། བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སྐྱིན་འགྲུལ་གྱི་ཞུ་ཡིག་དང་ཁྱད་ཚད་ཀྱི་ཐད་ཁར་དངུལ་འབྲེལ་བཙུགས་སྡེ་ཚུ་གིས་ཤུལ་མའི་ཉིནམ་ཚུ་ནང་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྐྱེད་ཕབ་ཆག་གི་སྐྱིན་འགྲུལ་དང་ཚོང་ལཱ་ཡར་དྲག་གི་དོན་ལུ་སྐྱིན་འགྲུལ་གྱི་ཞུ་བ་འདི་དུས་ཅི་ལོ་མཇུག་མ་བསྡུ་ཚུན་ངོས་ལེན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་བཞི་ལྷགཔ་ཅིག་གིས་སྦེ་སྤྱི་ཟླ་འདི་གི་སྤྱི་ཚེས་3ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྔོན་འགྲོ་གི་ཆོས་རྒྱུགས་འདི་བཀོད་ཡོདཔ་ཨིན། ཏེ་ཆོས་རྒྱུགས་འདི་ཚུ་ཡང་ཐིམ་ཕུག་ལུ་སྦེ་ལྟེ་བ་དགུ་ནང་དང་མོང་སྒར་ལུ་ལྟེ་བ་གཅིག་ནང་སྦེ་འགོ་འདྲེན་འཐབ་ནུག། ཏེ་སྔོན་འགྲོ་གི་ཆོས་རྒྱུགས་ཀྱི་དོན་ལས་མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་བཞི་དང་800ལྷགཔ་ཅིག་གིས་སྦེ་ཐོ་བཀོད་འབད་དེ་ཡོདཔ་ད་གྲུབ་འབྲས་འདི་ཚུ་ཡང་ཏེ་སྤྱི་ཟླ་འདི་གི་སྤྱི་ཚེས་21གི་ཚེ་གསལ་བསྒྲགས་འབད་ནི་སྦེ་འདུག། ཏེ་དུས་ཅི་ཞི་གཡོག་ནང་ལུ་ས་སྟོང་སྟོང་ཕྲག་གཅིག་དང་300ལྷགཔ་ཅིག་ཡོད་མི་འདི་ན་ཧིང་དང་ཕྱདཔ་ད་ལུ་ས་སྟོང་180གིས་ཡར་སེང་སོང་སྟེ་སྦེ་འདུག། ཨིན་རུང་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ལུ་འཕྲུལ་རིག་གི་དབྱེ་ཁག་ནང་འབད་བ་ཅིན་ས་སྟོང་འདི་ཚུ་སྔོན་འགྲོ་གི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་གྱངས་ཁ་དང་འཁྲིལ་ཏེ་དང་ཆོས་ཚན་གྱི་གོ་སྐབས་ཏེ་དེ་ལས་ཡིག་ཆ་བདེན་དཔྱད་དང་འཁྲིལ་ཏེ་གིས་སྦེ་བསྒྱུར་བཅོས་འབད་འོང་ཟེར་ཨིན་མས། རྒྱལ་ཡོངས་སྐད་ཡིག་གོང་འཕེལ་དང་དར་ཁྱབ་གཏང་ནི་གི་དོན་ལུ་རྫོང་ཁ་འདི་ཡོངས་འབྲེལ་ནང་སྦེ་ལྷབ་སྦྱང་འབད་ཚུགས་པའི་གི་ཐབས་ལམ་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་ཨེ་ཌུ་ཀེར་སི་ཀིལ་ཟེར་སྒེར་སྡེ་དང་ཕྱག་སྦྲེལ་གྱིས་སྦེ་མཉམ་འབྲེལ་འབད་དོ་ཡོདཔ་ཨིན་པས། ཏེ་ཡོངས་འབྲེལ་གྱི་ཐབས་ལམ་འདི་ཨ་ལོ་འདི་ཚུ་ལུ་གཙོ་བོ་བཟུང་སྟེ་ཡོདཔ་ད་ཏེ་དེ་གི་དོན་ལས་རྒྱལ་ས་ལུ་སྦེ་སྤྱི་ཟླ་འདི་གི་སྤྱི་ཚེས་2ལུ་གན་རྒྱ་གཅིག་གུ་ལུ་མཚན་རྟགས་བཀོད་ཡོདཔ་ཨིན་པས། རྫོང་ཁའི་སྐད་ཡིག་གོང་འཕེལ་དང་དར་ཁྱབ་ཀྱི་དོན་ལས་གཞུང་དང་སྒེར་སྡེ་གཅིག་གི་བར་ན་མཉམ་འབྲེལ་འབད་ནི་འདི་འགོ་དང་པ་ཨིནམ་ད་དེ་གིས་རྒྱལ་ཡོངས་ཡོངས་འབྲེལ་རྫོང་ཁའི་ལྷབ་སྦྱང་གི་ལས་རིམ་ཅིག་འགོ་བཙུགས་ཡོདཔ་ཨིན། ཏེ་ཨེ་ཌུ་ཀེར་སི་ཀིལ་ཟེར་མི་ལས་སྡེ་ལུ་ཡོངས་འབྲེལ་གྱི་ལས་རིམ་450ལྷགཔ་ཅིག་ཡོདཔ་ལས་ཨ་ལུ་ཚུ་གིས་རྫོང་ཁ་འདི་ཁོང་རའི་སྟབས་བདེ་ཧིང་དང་འཁྲིལ་འཇམ་ཏོང་ཏོ་སྦེ་ལྷབ་ཚུགས་ནི་ཨིན་མས། ཞབས་ཏོག་འདི་ཐི་ག་ནི་ཡང་མ་སྤྲོད་པར་ཐོབ་ཚུགས་ནི་ཨིན་མས། ལས་རིམ་འདི་འགོ་བཙུགསཔ་དང་འབྲེལ་ཧེ་མའི་ཟླཝ་གསུམ་གྱི་རིང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཨེ་ཌུ་ཀེར་སི་ཀིལ་ལས་སྡེ་གིས་ཨ་ལུ་ལོ་3ཡན་ཆད་འབད་མི་ཚུ་ལུ་རྒྱབ་སྐྱོར་འབད་ནི་ཨིནམ་མ་ཚད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་ཨ་ལུ་ཚུ་ལུ་ཡང་ཆ་རོགས་འབད་ནི་ཨིན་མས། ཏེ་མི་ཚུ་གིས་ལས་རིམ་ཚུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ནང་དང་ཡང་ཅིན་པི་ལེ་སི་ཊོར་དང་ཨེཔ་སི་ཊོར་ཚུ་ནང་ལས་རིམ་ལུགས་ཕབ་ལེན་འབད་དེ་བལྟ་ཚུགས་ནི་ཨིན་མས། ཨེ་ཇུ་ཀེ་སི་ཀིལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ཡོངས་འབྲེལ་གྱི་ལས་རིམ་ཚུ་ཡང་ཨ་ལུ་ཚུ་གིས་དང་འདོད་བསྐྱེད་དེ་ལྷབ་ཚུགས་པའི་ཐབས་ལུ་རྩེདམོ་དང་སྲུང་དེ་ལས་འགུལ་བརྙན་ཚུ་ལག་ལེན་འཐབ་སྟེ་མ་འདྲཝ་སྦེ་བཟོ་སྟེ་ཡོད་ཟེར་བཤད་ཅི། ང་བཅས་ཨེ་ཌུ་ཀེར་གྱི་ནང་ལུ་བཟོ་སྦེ་ཡོད་མི་གི་ནང་དོན་ཚུ་ག་ར་ང་བཅས་འབྲུག་པའི་གི་ཁ་སྐད་ང་བཅས་ར་གི་རྫོང་ཁ་ནང་ལུ་ཨིན་ཟེར་ཞུ་ནི། དང་པ་ཟེརཝ་ད་ལུ། ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱི་ནང་དོན་བཟོ་མི་ཚུ་ཡང་ག་ར་ང་བཅས་ཨ་ལུ་ཚུ་གིས་ད་ལྟ་བའི་གི་སྐབས་སུ་ལུ་སྤྲོ་བ་འབྱུང་ཚུགས་པའི་གི་ནང་དོན་ཙང་ཙང་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ནང་དོན་ནང་ལུ་འབད་བ་ཅིན་ང་བཅས་ཀྱི་ཨ་ལུ་ཚུ་གིས་དེ་ལས་ད་ཨ་ལུ་གི་སྤྲོ་གླུ་ཟེར་སྨོ་ལགས། ནར་སི་རི་རའིམ་ཟེར་ཞུཝ་མས། ཏེ་དེ་གིས་མ་ཚད་སྒྲ་དང་བཅས་ལྷག་བཏུབ་པའི་གི་ད་སྲུང་འདྲ་མི་འདྲ་ལེ་ཤ་ར་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཞན་མི་ཚུ་ག་ཅི་ར་ཡོད་ཟེར་བ་ཅིན་ཨ་ལུ་ཚུ་གིས་ད་མང་ཤོས་ཅིག་གིས་ར་ད་མོ་བཱའིལ་གྱི་ཐོག་ལས་སྦེ་རྩེདམོ་རྩེ་ནི་འདི་དགའ་ཡོད་པ་ལགས། ས་ཨ་ནི་རྩེདམོ་གི་ཐོག་ལས་སྦེ་ང་བཅས་ཀྱིས་འབད་བ་ཅིན་རྫོང་ཁ་ནང་ལུ་འབད་བ་ཅིན་ཀ་ཁ་ག་ང་སྨོ་གི་གུ་ཞབས་ཀྱུ་འགྲེང་བུ་ན་རོ་ཨ་ནི་ཚུ་ཡང་མང་ཤོས་ཅིག་རྩེདམོ་གི་ཐོག་ལས་སྦེ་རྩེ་སྟེ་གིས་སྦེ་ཨ་ནི་སྦེ་ལྷབ་སྦྱང་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་འཁྲིལ་བ་ཅིན་མཉམ་འབྲེལ་གྱི་ལས་རིམ་འདི་ཡང་ལོ་ལྔའི་འཆར་གཞི་13པའི་ནང་ཡོངས་འབྲེལ་ནང་སྦེ་རྫོང་ཁའི་ལས་རིམ་ལེ་ཤ་སྦེ་བཙུགས་ནི་སྦེ་ཡོད་མི་གི་འཆར་གཞི་ལས་རིམ་ཅིག་ཨིན་མས། ང་བཅས་ར་གི་རྫོང་ཁ་གི་ཆོས་སྲུང་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ཏེ་གིས་སྦེ་རྫོང་ཁ་དང་ཏེ་ལོ་རིམ་12པ་གཙོ་བོ་མཐོ་རིམ་སློབ་གྲྭ་རྫོགས་ཏེ་མཐར་འཁྱོལ་ཏེ་འབད་ཚུན་ཚོད་ར་ཁོང་གིས་ཚུལ་དང་མཐུན་པའི་གི་རྫོང་ཁ་འདི་མ་ཤེས་པའི་གི་ཏེ་མི་གི་སྤྱིར་བཏང་གི་བསམ་འཆར་ལུ་ཨ་ནི་སྦེ་འདུག་ལགས། ཏེ་དེ་ལས་བརྟེན་ཏེ་གིས་སྦེ་རྫོང་ཁ་གི་ཆོས་སྲུང་འདི་ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། ཞུ་ནི་ལས་འབད་དེ་འབད་ཚུན་ཚོད་ར་ཡང་། ད་རུང་ཁོ་གིས་སླབ་མི་ནང་ཡོངས་འབྲེལ་ནང་རྫོང་ཁའི་ལས་རིམ་ཚུ་ཨིང་ལིཤ་དང་འདྲ་མཉམ་སྦེ་བཙུགས་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་མུ་སྟབས་ཀྱི་གོ་རིམ་འདི་ལེགས་ཤོམ་སྦེ་འགྱོ་བ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སློབ་ཕྲུག་དང་གཞན་མི་ཕན་ཐོགས་མི་ཚུ་ལུ་བལྟ་སྟེ་རིན་མ་ཕོག་པའི་ལས་རིམ་ཚུ་ཧེང་སྐལ་ར་ཡར་དྲག་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་6ལུ་ལྕང་གླིང་མའི་ཐང་ནང་ལུ་སྦེ་སྤ་རོ་ཨེཕ་སི་དང་སྐྱེས་ལོ་21མན་ཆད་འབད་མི་གི་རྒྱལ་ཡོངས་རྐང་རྩེད་སྡེ་ཚན་གྱི་བར་ན་ལུ་འགྲེམས་སྟོན་གྱི་རྩེད་འགྲན་ཅིག་འབད་ས་ལུ་སྤ་རོ་ཨེཕ་སི་གི་ཧོངས་ལས་ཇ་པཱན་གྱི་ཡོངས་གྲགས་ཅན་གྱི་རྐང་རྩེདཔ་ཀེ་སུ་ཀི་ཧོན་ཌ་ཟེར་མི་འདི་ངོ་སྤྲོད་འབད་ཡི། ཏེ་ཧོན་ཌ་གིས་ཧེ་མ་ཨི་ཊ་ལི་གི་རྐང་རྩེད་འགྲན་བསྡུར་ནང་ལུ་ཡོངས་གྲགས་ཅན་གྱི་རྐང་རྩེད་སྡེ་ཚན་ཨེ་སི་མི་ལན་ཟེར་མི་གི་ཧོངས་ལས་སྦེ་རྩེད་ཡོདཔ་ཨིན་མས། ཏེ་སྤ་རོ་ཨེཕ་སི་གི་ཧོན་ཌ་འདི་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་ལུ་བལ་པོ་གི་སྡེ་ཚན་ཅརཆ་བོའིཛ་ཡུ་ནའི་ཊེཌ་ཟེར་མི་དང་གཅིག་ཁར་ལུ་རྩེད་འགྲན་འབད་ནི་གི་དོན་ལས་ལེན་ཡོདཔ་ཨིན་མས། ལྕང་གླིང་མའི་ཐང་ལུ་ལྟདམོ་བལྟ་མི་ལེ་ཤ་འཛོམས་ཡོདཔ་ད་ཁོང་ཆ་ཁྱབ་ག་ར་ཧོན་ཌ་བལྟ་ནིའི་དོན་ལུ་ས་ལངས་ཏེ་འོང་ནུག། ཏེ་འགྲེམས་སྟོན་གྱི་རྩེད་འགྲན་ལས་རིམ་འདི་འགོ་བཙུགསཔ་དང་འབྲེལ་ལྟདམོ་བལྟ་མི་ཚུ་ཡང་ཧོན་ཌ་གི་ལྕོགས་གྲུབ་དང་རིག་རྩལ་ཚུ་བལྟ་དགོ་མནོ་སྡོད་མ་ཚུགས་པས། འབྲུག་གི་ཁ་ཐུག་ལས་ཧོན་ཌ་ལུ་གདོང་བསུ་མ་བཏུབ་བཏུབ་སྦེ་འབད་ཡོད་མི་ལུ་འབྲུག་ལུ་སྡོད་མི་ཇ་པཱན་གྱི་མི་ཚུ་ཡང་སེམས་དགའ་ནུག། I'm a Japanese. Then I know the Honda very well, but yeah, he was before in Japan. ང་གིས་ཧོན་ཌ་ལེགས་ཤོམ་སྦེ་ར་ངོ་ཤེས། ཁོ་ཧེ་མ་ཇ་པཱན་གྱི་རྒྱལ་ཡོངས་ཀྱི་རྐང་རྩེདཔ་ཨིནམ་མ་ཚད་ཨེ་སི་མི་ལན་གྱི་སྡེ་ཚན་ནང་ཡང་རྩེད་ཡི། ཁོ་ནཱ་ལུ་འོང་མི་འདི་གིས་སྤ་རོ་ཨེཕ་སི་རྐྱངམ་ཅིག་མེན་པར་འབྲུག་པའི་རྐང་རྩེདཔ་ག་ར་དང་དེ་གི་ནང་ལས་ཡང་ན་གཞོན་ཚུ་ལུ་ཕན་ཐོགས་འོང་། Paro FC, but also Bhutanese football player, especially for younger generation. ཨ་ལུ་ལེ་ཤ་ཅིག་ར་སྐྱེས་ལོ་38ལང་མི་ཧོན་ཌ་གི་རྩེད་ཐངས་ཚུ་དངོས་སུ་སྦེ་བལྟ་ནིའི་དོན་ལས་ཁོང་རའི་ཕམ་དང་གཅིག་ཁར་འོང་ནུག། ནཱ་ད་རིས་ནཱ་འོང་དགོ་མི་འདི་ཨ་ནི་མངམ་ར་ཨ་ནི་ཧོན་ཌ་གི་ཨ་ནི་ཕེན་འབད་ནི་འདི་གིས་ཏེ་མངམ་ར་ཨ་ནི་སྦེ་མེན་ན་ཟེར་མནོ་ཡི་ལགས། ག་ཅི་སྦེ་ཨིན་ན་ཟེར་བ་ཅིན་ཨ་ནི་མངམ་ར་ཨ་ནི་ཨིན་ཊར་ནེ་ཤ་ནཱལ་ནང་མཐོངམ་མས་པ་ལགས། ཨ་ནི་ཧོན་ཌ་འདི་ལགས། ཨ་ནི་འབད་ནི་འདི་གིས་མེན་ན་ཟེར་མནོ་ཡི་ལགས། ཏེ་ཨ་ནི་གདོང་དེབ་ཕེསི་བུཀ་ནང་བལྟཝ་ད་འདི་ཨ་ནེམ་ཅིག་ཨ་ནི་ཀི་ལི་ཡར་འབད་མི་མཐོངམ་མས་པ་ལགས། ཏེ་དངོས་སུ་སྦེ་ཨ་ནི་བལྟ་དགོ་པས་ཟེར་མནོ་སྟེ་ནཱ་འོང་ད་ལྟོ་མས་ལགས། ང་འདི་སེ་ཊིསི་ཕའི་འགྱོ་ཡི་ལགས། བལྟ་བའི་སྒང་ལས་ར་སེམས་དགའ་ཡི་ལགས། He's worth the hype. དེ་ལས་ཁོ་བིག་ལིག་ནང་རྩེད་ནི་འདི་གིས་ཧེ་མ་པོརོ་ཕེ་ཤ་ནཱལ་ཕུཊ་བོལ་ཏེ་ཨ་ནི་འབད་ནི་འདི་གིས་ནཱ་ད་བྷུ་ཊཱན་ནང་ཕརསཊ་ཊའིམ་འབད་ནི་འདི་གིས་I think he's worth the hype. ཨེཇ་གི་ཨ་ཙི་ཙི་འདི་ཨིན་པས་ལགས། ཁོའི་སི་ཊེ་མི་ན་ཚུ་ཨ་ནེམ་ཅིག་མིན་འདུག་སྨོ། དེ་འབདཝ་ད་ཧེ་མ་ཨེགསི་པི་རི་ཡེནསི་མངམ་མེད་ནི་འདི་གིས་ཨ་ནི་ཁོ་གིས་ཡང་ལེགས་ཤོམ་སྦེ་ཨ་ནི་ཊིམ་ལུ་མངམ་ཀོན་ཊི་བིའུཊ་འབད་ཚུགས་ནི། སྤ་རོ་ཨེཕ་སི་གིས་བཀོད་མི་ནང་ཧོན་ཌ་གི་ལམ་སྟོན་འོག་ལུ་ཁོང་གི་ཁ་ཐུག་ལས་འབྲུག་པའི་རྐང་རྩེད་ཀྱི་ལྕོགས་གྲུབ་དང་ནུས་པ་ཚུ་སྟོན་ཚུགསཔ་སྦེ་འབད་འོང་ཟེར་བཤད་ཅི། ཏེ་སྤ་རོ་ཨེཕ་སི་གིས་སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་བལ་པོ་གི་རྒྱལ་ས་ལུ་དྷ་ཤ་རཐ་རང་ག་ཤ་ལ་རྩེད་ཐང་ནང་སྦེ་བལ་པོ་གི་སྡེ་ཚན་ཅརཆ་བོའིཛ་ཡུ་ནའི་ཊེཌ་དང་རྩེད་འགྲན་འབད་ནི་ཨིན་མས། ཧོན་ཌ་གིས་མི་སྡེའི་བརྡ་བརྒྱུད་ཊིཀ་ཊོཀ་ནང་སླབ་མི་ནང་ཁོ་ཡང་ཅིན་འབདན་གཟའ་པ་སངས་ཀྱི་ཚེ་རྩི་རང་ཨེཕ་སི་དང་གཅིག་ཁར་རྩེད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་སེན་ཊྲལ་ཨེ་ཤི་ཡན་བོ་ལི་བོལ་ཚོགས་པའི་གིས་བིཆ་བོ་ལི་བོལ་ཟེར་མི་བྱེམ་ནང་སྦེ་རྩེད་མི་གི་ལག་རྩེད་བོ་ལི་བོལ་གྱི་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་3་ལུ་མཇུག་བསྡུ་ཡི། ཏེ་འགྲན་བསྡུར་འདི་ནང་ལུ་ཕོ་སྐྱེས་ཀྱི་དབྱེ་ཁག་ནང་ལས་མཱལ་དིབསི་གི་སྡེ་ཚན་དང་ཨམ་སྲུ་གི་དབྱེ་ཁག་ནང་ལས་བལ་པོ་གི་སྡེ་ཚན་གྱིས་སྦེ་རྒྱལ་ཁ་ཐོབ་ནུག། ཏེ་རྒྱལ་ཁ་ཐོབ་མི་འདི་ཚུ་ལུ་རྟགས་མ་དང་དངུལ་རྐྱང་གི་གསོལ་རས་དེ་ལས་རྒྱལ་རྟགས་འདི་ཚུ་བྱིན་ཡོདཔ་ཨིན་མས། ཨམ་སྲུའི་དབྱེ་ཁག་ནང་ལས་མཐའ་དཔྱད་འདི་བལ་པོ་གི་སྡེ་ཚན་དང་ཨུཛ་བེ་ཀིསི་ཐཱན་གྱི་སྡེ་ཚན་དང་པ་གཉིས་ཀྱི་བར་ན་རྩེད་ཡོདཔ་ད་དེ་ཁར་སྡེ་ཚན་གཉིས་ཆ་ར་གིས་མ་བཏུབ་བཏུབ་སྦེ་རྩེད་པའི་ཤུལ་བལ་པོ་གི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན། ཏེ་ལྟདམོ་ལྟ་བར་འོང་མི་ཚུ་གིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ནུག། ཕོ་སྐྱེས་ཀྱི་དབྱེ་ཁག་ནང་ལས་མཐའ་དཔྱད་འདི་བལ་པོ་དང་མཱལ་དིབསི་གི་སྡེ་ཚན་གཉིས་ཀྱི་བར་ན་རྩེད་ཡོདཔ་ད་དེ་ནང་ལས་མཱལ་དིབསི་གི་སྡེ་ཚན་གྱིས་རྒྱལ་ཁ་ཐོབ་ཅི། འགྲན་བསྡུར་འདི་ནང་འབྲུག་པའི་སྡེ་ཚན་ཚུ་མཐའ་དཔྱད་འོག་མའི་ནང་ལྷོད་མ་ཚུགས་ཏེ་འབད་རུང་འཐུས་མི་ཚུ་གིས་རྩེད་འགྲན་པ་གཞན་མི་ཚུ་ལུ་རྒྱབ་སྐྱོར་འབད་ཡོདཔ་ཨིན། ང་ར་གིས་རྩེད་སྦེ་དུས་ཅི་འབདཝ་ད་ལོ་གཉིས་འགྱོ་དོ་ལགས། ཏེ་ད་དེ་སྦེ་བཅའ་མར་གཏོགས་སྦེ་དུས་ཅི་རྩེད་འབདཝ་ད་རྒྱལ་ཁབ་བཞི་གཅིག་ཁར་རྩེད་ཞུ་ནི་ལགས། རྒྱལ་ཁབ་བཞི་གཅིག་ཁར་རྩེད་འབདཝ་ད་ལུ་ད་དུས་ཅི་བཟུམ་ཅིག་འབད་བ་ཅིན་ང་བཅས་ཀྱིས་རྒྱལ་ཁབ་གཉིས་དང་གཅིག་ཁར་ལུ་ཏེ་སེཊ་རེ་རེ་རྒྱལ་ཚུགསཔ་ཅིག་ཞུ་དོ་ལགས། ཏེ་ན་ཧིང་བཟུམ་འབད་བ་ཅིན་ང་བཅས་ཀྱིས་འདི་དེམ་ཅིག་འབད་མ་ཚུགས་ཞུ་དོ་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་ང་བཅས་འབྲུག་མི་ཚུ་གིས་ཡང་འབད་མ་ཚུགས་མིན་འདུག་ཞུ་དོ་ལགས། ཏེ་ང་ར་གིས་དེ་སྦེ་མནོ་བསམ་བཏང་འབད་བ་ཅིན་ད་ལོ་གཅིག་བ་ལོ་གཅིག་དྲག་སྦེ་འགྱོ་མི་ཞུ་ནི་ལགས། ཏེ་ཨ་ནི་འབདཝ་ད་ལོ་འདི་གཅིག་བ་སང་ཕོད་དྲག་སྦེ་འོང་ནི་གི་རེ་བ་དང་རེ་ཆེ་ཞུ་དོ་ལགས། འགྲན་བསྡུར་འདི་ཡང་རྩེད་འགྲན་པ་ཚུ་གི་ལྕོགས་གྲུབ་སྟོན་ནི་དང་འཛམ་གླིང་ཚ་དྲོད་ཡར་སེང་གི་སྐོར་ལས་གོ་བརྡ་སྤེལ་ཐབས་ལུ་འགོ་འདྲེན་འཐབ་ནུག། འགྲན་བསྡུར་འདི་འགོ་འདྲེན་འཐབ་ནི་གི་དོན་ལུ་འབྲུག་བོ་ལི་བོལ་ཚོགས་པ་ལུ་འབྲུག་རྐང་རྩེད་ཚོགས་པ་དང་འབྲུག་ཨོ་ལིམ་པིག་ཚོགས་པ་དེ་ལས་ཨོ་ལིམ་པིག་སོ་ལི་ཌ་རི་ཊི་དང་སེན་ཊྲལ་ཨེ་ཤི་ཡན་བོ་ལི་བོལ་ཨེ་སོ་སི་ཨེ་ཤཱན་ཟེར་མི་ཚུ་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་རྐྱབ་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་17612015དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་22326་ཀླད་ཀོར་ཀླད་ཀོར་དང་ཡང་ཅིན་procurementpbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་45351380དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ཅིན་procurementpbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176115 དང་77487283 དེ་ལས་17970936 དང་77256144 ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600 དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535๑๓๘དང་17682164 དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་ཀློག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཁ་ཙ་ཐིམ་ཕུ་བདེ་ཆེན་ཆོས་གླིང་ལུ་ཆུ་རུད་ཐོན་པའི་ཤུལ་ལམ་བསལ་ནི་དང་ཆུ་བདག་མི་བཙུགས་ནི་ཚུ་གིས་རྩིས་ཏེ་སྦེ་རྒུད་གསོ་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་ནང་ལུ་འབྲུག་པའི་བང་རྒྱུག་མི་ཀུན་བཟང་ལྷ་མོ་གིས་ད་རེས་ཀི་ལོ་མི་ཊར་42འབད་མི་ཨམ་སྲུ་གི་བང་རྒྱུག་ནང་ལུ་དོ་འགྲན་འབད་དེ་ཨང་80པ་ཐོན་ནུག། ད་གནས་ཚུལ་ཁ་གསལ། ཁ་ཙ་ཐིམ་ཕུ་བདེ་ཆེན་ཆོས་གླིང་ལུ་ཆུ་རུད་ཅིག་ཐོན་པའི་གི་ཤུལ་ད་ས་དྲོ་པ་ལས་ལམ་བསལ་ནི་འགོ་བཙུགས་ཏེ་སྦེ་ཉིན་མ་ཁམས་ཅིག་ཁ་ལས་སྣུམ་འཁོར་བཏང་ནི་འགོ་བཙུགས་ནུག། དེ་བཟུམ་སྦེ་གསོ་བའི་ལྷན་ཁག་དང་འབྲུག་ཉེན་འབྲེལ་སྡེ་ཚོགས་ཀྱིས་ཁ་ཙ་ཕྱི་རུ་ལས་བདེ་ཆེན་ཆོས་གླིང་མ་ཎི་དུང་འཁོར་གྱི་རྩ་བ་ལུ་གསོ་བའི་ཞབས་ཏོག་བྱིན་ནི་ཡང་འགོ་བཙུགས་ཡོདཔ་ཨིན་མས། དེ་གིས་སྦེ་ཆུ་རུད་ཀྱི་གནོད་པ་བྱུང་སྟེ་གསོ་བའི་གི་ཞབས་ཏོག་དགོ་མི་ཚུ་ས་གོ་འདི་ནང་འོང་ནི་དང་གློ་བུར་གྱི་ཁག་ཆེཝ་ཐོན་མི་ཚུ་གིས་112ནང་ལུ་འབྲེལ་བ་འཐབ་དགོ་པའི་ཞུ་བ་འབདཝ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཆུ་རུད་འདི་གིས་སྦ་སྒོ་ལེ་ཤ་ཅིག་ར་ཁྱབ་འབག་སྟེ་ཡོདཔ་མ་ཚད་སྣུམ་འཁོར་དག་པ་ཅིག་ཡང་མེདཔ་བཏང་ཡོད་པའི་སྙན་ཞུ་འབད་ནུག། དེ་དང་གཅིག་ཁར་ད་རེས་བདེ་ཆེན་ཆོས་གླིང་ཆུ་རུད་ཐོན་སའི་གི་ས་གནས་ནང་ལུ་གློག་མེ་དང་ཆུ་བཀྲམ་ནི་གི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། ཨིན་རུང་ཆུ་རུད་འདི་ག་ཅི་ལུ་བརྟེན་བྱུང་ཡོདཔ་ཨིན་ན་ད་ལྟོ་མ་ཤེས་པར་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ས་ཆ་བརྒྱ་ཆ་70མ་ལམ་ཅིག་ནགས་ཚལ་གྱིས་ཁྱབ་སྟེ་ཡོདཔ་ལས་སེམས་ཅན་དང་ཤིང་གི་རིགས་རྣམ་པ་སྣ་ཚོགས་སྦེ་ཡོདཔ་ཨིན། ཏེ་རང་བཞིན་གྱི་སྐྱེ་ལྡན་ས་གོ་ཚུ་སྲུང་སྐྱོབ་འབད་ནི་གི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྐྱེ་ལྡན་རིགས་སྣ་ལྟ་རྟོག་གི་ཐབས་ལམ་གསརཔ་ཅིག་འགོ་བཙུགས་ནུག། ཐབས་ལམ་འདི་ཉེན་སྲུང་འབད་དེ་ཡོད་པའི་གི་ས་གོ་དང་ནགས་ཚལ་གླིང་འཛིན་ཆ་མཉམ་ནང་ལུ་ཚུད་དེ་ཡོདཔ་ད་དེ་གིས་རྒྱལ་ཁབ་ནང་འཁོད་ལུ་རི་དྭགས་སེམས་ཅན་ཚུ་འཁྱམས་སའི་གི་ས་གནས་ནང་ལུ་འགྱུར་བ་བྱུང་མི་ཚུ་ལྟ་རྟོག་འབད་ནི་ཨིན་མས། རྒྱལ་ཁབ་ནང་ཉེན་སྲུང་འབད་དེ་ཡོད་མི་དང་ནགས་ཚལ་གྱིས་ཁྱབ་སྟེ་ཡོད་པའི་ས་གནས་ཚུ་ནང་སེམས་ཅན་དང་སྔོ་ཤིང་གི་རིགས་སྟོང་ཕྲག་ཕྱེད་དང་བཅུ་གཅིག་མ་ལམ་ཅིག་ཡོདཔ་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ཀི་ལོ་མི་ཊར་4གྲུ་བཞི་ཁ་འབད་མི་ཐབས་ལམ་དེ་ཡང་སེམས་ཅན་གྱི་རིགས་ཚུ་ལྟ་རྟོག་འབད་ནིའི་དོན་ལས་གདམ་ཁ་རྐྱབ་ཅི་ཟེར་ཨིནམ་ད་དེ་ཡང་གཅན་གཟན་སྟག་ཚུ་ཉིནམ་རེ་ནང་ཀི་ལོ་མི་ཊར་4་4དེ་རེ་ཕར་ཚུར་འཁྱམ་དོ་ཡོདཔ་ལས་ཨིན་མས། ཏེ་ཐིག་ཁྲམ་གྱི་དྲ་མིག་2500དེ་ཅིག་ཡོད་ས་ལས་144འདི་ཉེན་སྲུང་འབད་དེ་ཡོད་པའི་ས་ཁོངས་དང་ནགས་ཚལ་གླིང་འཛིན་གྱི་སྡེ་ཚན་ཚུ་ནང་ལག་ལེན་འཐབ་སྟེ་ཡོདཔ་ད་དེ་ནང་ལུ་སེམས་ཅན་དང་སྔོ་ཤིང་གི་རིགས་1200དེ་ཅིག་ཐོ་བཀོད་འབད་ནུག། སེམས་ཅན་དང་སྔོ་ཤིང་ཚུ་ཡང་རིགས་རེ་རེ་གི་དོན་ལུ་སོ་སོ་སྦེ་བཟོ་སྟེ་ཡོད་པའི་ཐབས་ལམ་ལག་ལེན་འཐབ་སྟེ་ལྟ་རྟོག་འབདཝ་ཨིན་མས། ཁོང་སེམས་ཅན་རིགས་མ་འདྲཝ་མ་འདྲཝ་ལུ་ཞིབ་འཚོལ་འབད་ཐངས་མ་འདྲཝ་མ་འདྲཝ་འདུག་པ་ལགས། འབྲུག་རྒྱལ་ཁབ་ཀྱི་གནས་སྟངས་ལུ་གཞི་བཞག་སྦེ་ང་བཅས་ཀྱིས་ཨ་ནི་འཆར་གཞི་ཨམ་བཟུམ་ཅིག་སྦེ་བཟོ་སྟེ་ཡོད་ལགས། Biodiversity Monitoring Protocol2020ཟེར་སླབ་འོང་པ། ཨ་ནི་གུ་གཞི་བཞག་སྟེ་ད་སེམས་ཅན་ཅིག་འབད་བ་ཅིན་སེམས་ཅན་སྟག་ལུ་འབད་བ་ཅིན་ཨ་ནི་སྦེ་ཞིབ་འཚོལ་འབད་ནི་ཨིན། དེ་ལས་ཤིང་གི་རིགས་ལྟ་བུ་ལུ་འབད་བ་ཅིན་ཨ་ནི་སྦེ་ཞིབ་འཚོལ་འབད་ནི་ཨིན། དེ་ལས་ད་རུང་གཞན་མི་ཨ་ནི་སེམས་ཅན་འབུཔ་འདི་ཚུ་འདྲཝ་འབད་བ་ཅིན་ཁོང་གིས་ཁོང་ར་གིས་ཨ་ནི་ཞིབ་འཚོལ་འབདཝ་ད་ལུ་ཁོང་ར་གིས་ཨ་ནི་ཞིབ་འཚོལ་འབད་ཐངས་ཀྱི་ལམ་ལུགས་ཅིག་འདུག་པ་ལགས། ཨ་ནི་ ལྟ་རྟོག་གི་ལས་འགུལ་དང་པ་ལས་ཐོབ་མི་གནས་སྡུད་ཚུ་ད་ལས་ཕར་ཞིབ་འཇུག་ཁ་སྐོང་འབདཝ་ད་གཞི་འགྱམ་ཅིག་སྦེ་ལག་ལེན་འཐབ་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལྟ་རྟོག་གི་ལས་འགུལ་འདི་གིས་གནས་སྡུད་གུ་གཞི་བཞག་པའི་སྲིད་བྱུས་ཚུ་བརྩམ་ནི་ལུ་ཕན་ཐོགས་ནི་ཨིན་པའི་ཁར་གནམ་གཤིས་འགྱུར་བ་ལུ་ངོས་ལེན་འབད་ཐངས་ཚུ་གསལ་ཏོག་ཏོ་སྦེ་ཧ་གོ་ནི་ལུ་ཕན་ཐོགས་འོང་ཟེར་བཤད་ཅི། ང་བཅས་གནམ་གཤིས་འགྱུར་བ་གིས་སྦེ་སེམས་ཅན་འདི་ཚུ་གི་ཁོང་ར་གི་ཁྱབ་ཚད་དེ་ལས་ཁོང་ར་གི་ཨ་ནི་ས་གོ་འདི་ནང་ག་དེ་སྦེ་ར་འཁྱམས་ཏེ་འདུག་ག་ལུ་ག་དེ་སྦེ་ཨ་ནི་གནམ་གཤིས་འགྱུར་བ་གིས་སྦེ་ཁོང་ལུ་དཀའ་ངལ་ཐོན་མི་ག་ཨ་ནི་བལྟ་ནི་ཨིན་ལགས། ཡུན་བརྟན་གྱི་དོན་ལུ། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ག་དེམ་ཅིག་སྦེ་ཨ་ནི་སེམས་ཅན་འདི་ལུ་གནམ་གཤིས་འགྱུར་བ་གིས་སྦེ་ཁོ་ལུ་ཐོ་ཕོག་པ་ཅིན་ང་བཅས་ཀྱིས་གདོང་ལེན་ག་བཟུམ་འབད་ནི་ཨིན་ན། ཚན་རིག་གི་ཐོག་ལས་སྦེ་གདོང་ལེན་ག་དེ་སྦེ་འཐབ་ནི་ཨིན་ན། ཨ་ནི་འདི་ཚུ་གི་ཐབས་ལམ་འདི་ཚུ་བཟོ། དེ་ལས་ཨ་ནི་འདི་ཚུ་གི་ཐོག་ཁར་ལཱ་འབད་ནི་གི་དོན་ལས་ཨ་ནི་བཟུམ་ལུ་ཁེ་ཕན་འོང་ལགས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ལྟ་རྟོག་གི་ལས་འགུལ་འདི་བརྒྱུད་དེ་འབྲུག་ལུ་ཉམས་སྲུང་གི་ལཱ་འབད་མི་ཚུ་ཕན་ཐོགས་ཡོདཔ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ཕྱི་རུ་ཁམས་ཆུ་ཚོད་3དེ་ཅིག་ཁར་མོང་སྒར་ལྕགས་མཁར་རྒེད་འོག་གི་ས་གནས་པ་ཁ་དང་ཟེར་ས་ལུ་སྣུམ་འཁོར་ཅིག་འབབ་རིལ་བའི་རྐྱེན་ངན་ནང་ལུ་སྐྱེས་ལོ་66གྲངས་ནང་འབད་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཚེ་འདས་ཕོ་རྒས་འདི་གཡུས་བཀྲ་ཤིས་སྒང་ལས་ཨིནམ་ད་སྣུམ་འཁོར་འདི་མི་ཊར་15དེ་ཅིག་གི་ས་ཁར་འབབ་རིལ་ཡོདཔ་ཨིན་མས། ཏེ་ཚེ་འདས་ཀྱི་ཕུངམ་འདི་ཁ་ཙ་ཁོ་རའི་གི་སྤུན་ཆ་ཚུ་ལུ་རྩིས་སྤྲོད་ནུག། དེ་ལས་དེད་གཡོགཔ་འདི་དང་གཞན་མི་འགྲུལ་པ་འདི་ཁ་ཙ་བཀྲ་ཤིས་སྒང་སྨན་ཁང་ནང་བསྐྱལ་བའི་གི་ཤུལ་ད་རིས་ལོག་བཏང་ཡོདཔ་ཨིན་མས། ཏེ་སྣུམ་འཁོར་འདི་ཡང་ཡ་དི་ལས་ཨུ་ཟུ་རོང་ཁ་ཐུག་ལོག་པའི་གི་སྐབས་ལུ་འབབ་རིལ་ཡོདཔ་ད་གནད་དོན་ག་ཅི་ལུ་བརྟེན་ཏེ་འབབ་རིལ་རུང་ཨིན་ན་ཤེས་མ་ཚུགས་པས། བསམ་གྲུབ་ལྗོངས་མཁར་ལུ་གླང་ཆེན་ཕུག་རྒེད་འོག་གླང་ཆེན་ཕུག་སྤྱི་འོག་གི་མི་སེར་ཚུ་གིས་མི་རབས་ལས་མི་རབས་བརྒྱུད་དེ་སིབ་འཇམ་འདི་ཚུ་རང་ལུགས་ཀྱི་ལམ་ལུགས་ནང་སྦེ་གསོ་སྐྱོང་འབད་དེ་སྡོད་ནུག། ཏེ་ད་རེས་ནངས་པ་ཡང་མི་ཚུ་གིས་སིབ་འཇམ་གསོ་སྐྱོང་འབད་དེ་སྦེ་འོང་འབབ་ཐེབས་ཨ་ཙི་རེ་བཟོ་བའི་ཤུལ་ཁར་ཧེ་མ་གི་ལམ་སྲོལ་འདི་ཡང་བདག་འཛིན་འབད་དོ་ཡོདཔ་ཨིན་མས། གླང་ཆེན་ཕུག་རྒེད་འོག་ནང་སིབ་འཇམ་གསོ་མི་ཚུ་གི་གྲས་ལས་གཅིག་ཧར་ཀ་བྷ་དུར་མཁར་སྐྱིད་ཨིན་མས། ཏེ་ཁོ་གིས་སིབ་འཇམ་གསོ་ཐངས་འདི་ཁོ་རའི་ཕམ་ཚུ་ལས་ལྷབ་ནུག། མ་གཞི་ད་རེས་ནངས་པའི་སིབ་འཇམ་གསོ་ཐངས་ཚུ་ཡོངས་གྲགས་ཐོན་དོ་ཡོད་རུང་ཧར་ཀ་དང་ཁོ་གི་ཁྱིམ་ཚང་འཇམ་གསོ་མི་ཚུ་གིས་ཧེ་མའི་གསོ་ཐངས་དེ་ར་ལག་ལེན་འཐབ་དོ་ཡོདཔ་ད་དེ་ཡང་ཟད་འགྲོ་འཇམ་པའི་ཁར་འཛིན་སྐྱོང་འཐབ་ཡང་འཇམ་པས་ཟེར་བཤད་ཅི། ཏེ་སྐྱེས་ལོ་60ལང་མི་ཧར་ཀ་གིས་བྱང་ཚྭ་དེ་ཡང་ཤིང་དུམ་སྦོམ་ཅིག་ནང་ན་བཀོ་ཞིནམ་ལས་བྱམོ་ཚུ་གི་དོན་ལུ་ཚང་བཅའ་ནི་གི་ས་གོ་ལངམ་སྦེ་བཞག་སྟེ་བཟོཝ་ཨིན་མས། དེ་ལས་བྱམོ་ཚུ་ནང་ན་འཛུལ་ས་དང་ཕྱི་ཁར་ཐོན་ས་གི་དོང་ཆུང་ཀུ་ཅིག་སྤེལ་ཞིནམ་ལས་ས་གནས་ཁག་ཚུ་ནང་བཞགཔ་ཨིན་མས། ཧར་ཀ་བྷ་དུར་གྱིས་སླབ་མི་ནང་ཧེ་མ་ཁོ་རའི་ཕམ་ཚུ་གི་སྐབས་སིབ་འཇམ་ཚུ་ཁོང་ར་སྤྱོད་ནི་གི་དོན་ལུ་གསོ་ཡོད་རུང་འགྲོས་ཀྱིས་སྦེ་འོང་འབབ་ཀྱི་གཞི་ཅིག་ལུ་འགྱུར་སོ་ཡི་ཟེར་ཨིན་མས། ཏེ་ཁོ་གིས་ལོ་ལྟར་བཞིན་དུ་བྱང་བཙོང་སྟེ་སྦེ་དངུལ་ཀྲམ་30000་དེ་རེ་བཟོ་ཚུགསཔ་ཨིན་མས། यसपालि पनि भएको थियो, नानीहरूले सबै लग्यो त। མདང་ཞག་ངེའི་ཨ་ལུ་ཚུ་གིས་བྱང་དམ་ཅིག་བརྒྱད་བཙོང་སྟེ་སྦེ་ཡོདཔ་ཨིན། ཏེ་ང་འབད་ས་ལུ་བྱང་ཉོ་མི་སྨན་ཁང་གི་ལཱ་འབད་མི་དང་འཕྲལ་འཕྲལ་སྐབས་བླམ་ཚུ་ཡང་བྱོན་ནི་ཡོད། ཏེ་ང་གིས་ལོ་གཅིག་ནང་ལུ་བྱང་ལི་ཊར་20་དེ་ཅིག་བསྡུ་ཚུགས་པས། सालमा पाउँछ सर, 15-20 लिटर जस्तो पाउँछ सर। अलिअलि बेच्दैछ, र पनि धेरै त बेचेन सर। र पनि ང་གིས་བྱང་ཨ་ཙི་རེ་ལས་བརྒལ་བཙོང་ནི་མེད། བྱངམ་གསོ་ནི་གི་དོན་ལས་གནམ་མེད་ས་མེད་འབད་མི་དགོ། བྱང་ཚང་འདི་ར་བཟོ་ཞིནམ་ལས་བྱངམ་ཚུ་འོང་སྟེ་བྱང་བཟའ་འོང་། ང་བཅས་ཀྱི་ལཱ་ཟེར་རུང་བྱང་བསྡུ་ཞིནམ་ལས་བཙོང་ནི་དེ་ར་ཨིན། སིབ་འཇམ་གསོ་ནི་གི་ལཱ་འདི་འགུལ་རྩ་ལས་མེད། འབད་དགོཔ་ཟེར་རུང་ཤིང་དུམ་ཚུ་འཚོལ་ཏེ་བྱང་ཚང་བཟོ་ནི་དེ་ར་ཨིན། टाइममा हामीले निकाल्नु मात्रै हो सर। पहिला पहिला त 200-300 रुपियाँ। ང་བཅས་ཀྱི་དོན་ལུ་འོང་འབབ་ཀྱི་གཞི་ལེགས་ཤོམ་ཅིག་བྱང་འདི་ཨིན། ཏེ་ཧེ་མ་བྱང་ལི་ཊར་གང་ལུ་དངུལ་ཀྲམ་200་དང་300་དེ་ཅིག་ལས་བརྒལ་མི་ཐོབ། ཨིན་རུང་ད་རེས་འབད་བ་ཅིན་བྱང་ལི་ཊར་གང་ལུ་དངུལ་ཀྲམ་1200་སྦེ་བཙོང་དོ། ཏེ་སོ་ནམ་གྱི་ལཱ་འབད་མི་ཚུ་དང་ཕྱདཔ་ད་སིབ་འཇམ་གསོ་ནི་གི་ལཱ་འདི་འཇམ་པས། बारुला भन्ने छ एउटा, त्यसले खान्छ, त्यो हेर्दै गर्नुपर्छ। གླང་ཆེན་ཕུག་ལུ་སིབ་འཇམ་གསོ་མི་ཚུ་གིས་བྱང་འདི་སྤྱི་ཟླ་11པ་དང་12པའི་ནང་བསྡུཝ་ཨིན་མས། ཏེ་སྤྱི་འོག་ཚོགས་པ་དང་འཁྲིལཝ་ད་གླང་ཆེན་ཕུག་ལུ་གུང་པ་ཆ་མཉམ་གྱིས་སིབ་འཇམ་ཚུ་ཧེ་མའི་ལུགས་སྲོལ་སྦེ་གསོ་དོ་ཡོདཔ་ད་དེ་གི་ནང་ལས་ཡང་གུང་པ་20་དེ་ཅིག་གིས་ཚོང་འབྲེལ་གྱི་དོན་ལུ་གསོ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་འགོ་འདྲེན་འཐབ་ས་ལུ་འབྲུག་པའི་བང་རྒྱུག་མི་ཀུན་བཟང་ལྷ་མོ་གིས་ད་རེས་ཀི་ལོ་མི་ཊར་42འབད་མི་ཨམ་སྲུ་གི་བང་རྒྱུག་ནང་དོ་འགྲན་འབད་ཡི། མོ་གིས་ཀི་ལོ་མི་ཊར་42རྒྱུག་ཚུགས་སུ་དུས་ཡུན་ཆུ་ཚོད་3དང་སྐར་མ་52དེ་ལས་སྐར་ཆ་59འགོར་ནུག། བང་རྒྱུག་འདི་ནང་ཨམ་སྲུ་91གི་གྲལ་ཁར་གཏོགས་ས་ལས་ཀུན་བཟང་ལྷ་མོ་གིས་ཨང་80པ་ཐོན་ཡོདཔ་ད་གཞན་མི་ཨམ་སྲུ་11གིས་བང་རྒྱུག་འདི་མཇུག་བསྡུ་མ་བཏུབ་ཨིན་མས། ཏེ་ཀུན་བཟང་གི་བང་རྒྱུག་ལས་རིམ་འདི་མཇུག་བསྡུཝ་དང་འབྲེལ་ཏེ་སྦེ་ལྟདམོ་ལྟ་མི་ཚུ་གིས་ཡང་སྐད་རྐྱབ་སྟེ་སྦེ་རྒྱབ་སྐྱོར་འབད་ནུག། རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་ནང་ལས་ཕོ་སྐྱེས་ཀྱི་དབྱེ་ཁག་ནང་ལས་བསྟན་འཛིན་སེང་གེ་རྡོ་རྗེ་དང་ཨམ་སྲུ་གི་དབྱེ་ཁག་ནང་ལུ་རྟ་མགྲིན་དབང་མོ་རྡོ་རྗེ་གིས་རྒྱལ་ཁ་ཐོབ་ནུག། ཉིནམ་དགུ་གི་རིང་ལུ་ལྕང་གླིང་མི་ཐང་ནང་སྦེ་འགོ་འདྲེན་འཐབ་མི་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་འདི་ད་རེས་མཇུག་བསྡུ་ཡོདཔ་ད་འགྲན་བསྡུར་འདི་ནང་མི་80གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཡང་ཕོ་སྐྱེས་དང་ཨམ་སྲུ་ངོ་རྐྱང་དང་མི་གཉིས་གཉིས་ཀྱི་དབྱེ་ཁག་དེ་ལས་སྐྱེས་ལོ་45དང་55ཡན་ཆད་ཀྱི་དབྱེ་ཁག་འབདཝ་ད་ལུ་བསྡོམས་ཀྱིས་དབྱེ་ཁག་ལྔ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་རྒྱལ་ཁ་ཐོབ་མི་ཚུ་ལུ་དངུལ་ཅན་གྱི་གསོལ་རས་ཚུ་ཡང་བྱིན་ནུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཁ་ཙ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་པའི་གི་ཤུལ་ལམ་བསལ་ནི་དང་ཆུ་དང་མེ་བཙུགས་ནི་ཚུ་བརྩིས་ཏེ་སྦེ་རྒུད་གསོ་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་མས། པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་ནང་ལུ་འབྲུག་པའི་བང་རྒྱུག་མི་ཀུན་བཟང་ལྷ་མོ་གིས་ད་རེས་ཀི་ལོ་མི་ཊར་52འབད་མི་ཨམ་སྲུ་གི་བང་རྒྱུག་ནང་ལུ་དོ་འགྲན་འབད་དེ་ཨང་80པ་ཐོན་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་གཟའ་སྐར་བཟང་ངན་ཚུ་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནཱ་ལས་མར་ཉིནམ་གཉིས་ཀྱི་གཟའ་སྐར་འདི་འབད་བ་ཅིན། ནངས་པ་རང་ཟླ་7པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཞི་རྒྱས་དབང་དྲག་གི་རིམ་གྲོ་འབད་ནི། གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་9གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་སྨན་སྦྱོར་ནི་དང་ཁྲུས་གསོལ་དང་བྱབས་ཁྲུས་ལ་སོགས་པ་ཁྲུས་ཀྱི་ལཱ་དང་གཤིན་པོ་གི་ལས་སྣ་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གཟིགས་ཚུགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176125དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་མས། ག་དེ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་ཟུར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་45351381དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་དེ་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལུ་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ད་འདི་ནང་ལུ་ང་བཅས་ར་ཚོང་ལཱ་འབད་མི་དེ་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ལས་རིམ་ནང་ལུ་ཏེ་ང་བཅས་ར་བཅའ་མར་གཏོགས་པ་ཅིག་གནང་མི་འདི་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་གཞི་བཙུགས་འབད་མི་ཏེ་ཀུན་ལེགས་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་མོ་ར་གི་ཚོང་ལཱ་གི་སྐོར་ལས་མདོར་བསྡུས་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ས་འདི་མ་པ་ལས་ལག་ལེན་མ་འཐབ་པར་འབད་ཞིནམ་ལས་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་མོ་གི་ཁ་ཐུག་ལས་འདི་ནང་ལུ་ཏེ་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་དོ་ག་ག་ཅི་བཟུམ་ཅིག་ཨིན་ན་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ཏེ་ག་ཅི་བཟུམ་ཅིག་ཨིན་ན་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས། ད་ནཱ་གི་ཁ་ཐུག་ལས་བྷུ་ཊཱན་ཧའི་ཌྲོ་པོ་ནིཀསི་འདི་ལགས་འགོ་བཙུགས་ནི་ཨིན་ཟེར་སླབ་ད་ལུ་ག་དེ་སྦེ་མནོ་བསམ་ཅིག་ག་དེ་སྦེ་བཏང་སྦེ་ག་དེ་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་འགོ་བཙུགས་གེ། ལགས་ལགས། ཏེ་དང་པ་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གོ་སྐབས་བཟང་པོ་ཨ་ནི་བཟུམ་ཅིག་གནང་མི་འདི་ལུ་ལགས། དེ་ལས་ད་མ་པ་ཨ་ནི་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ང་གིས་ཧེ་མ་ད་གནམ་ལོ་2001ནང་སྦེ་འགོ་བཙུགས་ཡི་ལགས། ཏེ་ད་ང་གི་ཀ་ཟིན་ཕོ་རྒནམ་ཅིག་ཡོད་པས་ལགས། ཏེ་ཁོ་གིས་སླབ་དེ་བ་ཀུན་ལེགས་ཁྱོད་ཀྱིས་འབད་བ་ཅིན་འབད་ཚུགས་ནི་བཟུམ་ཅིག་འདུག་མས། རོགས་ཕར་སིང་ག་པོར་དང་ཕི་ལི་པིནསི་ནང་ལས་ཕར་གནམ་མེད་ས་མེད་པོ་པུ་ལར་འགྱོ་ནུག། ཁྱོད་ཀྱིས་འབད་ཚུགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་ར་གིས་ད་པླམ་བིང་དང་ཨི་ལེག་ཊི་ཀལ་ལཱ་དང་ཨ་ནི་ཨ་ཙི་རེ་འགྱོ་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབད་ཚུགས་པ་ཅིན་ཁྱོད་འཇམ་ཏོང་ཏོ་སྦེ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཏེ་ཁོ་གིས་ཨ་ནི་བཟུམ་ཅིག་སླབ་ཐོན་ཞིནམ་ལས་ཏེ་ང་གིས་གུ་གཱལ་ནང་ལས་ཕར་སརཆ་འབད་ད་ཡི་ལགས། གནམ་མེད་ས་མེད་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་གནམ་ལོ་2001ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་ནང་ལུ་ད་ཁྱོད་ར་གིས་ད་ཨ་ནི་བཟུམ་མའི་གི་གནས་སྟངས་ནང་ལས་ཕར་ད་གུ་གཱལ་ནང་ལས་ཕར་ད་འབདཝ་ད་ལུ་རྐྱངམ་ཅིག་ད་འདི་ནང་ལུ་ལེགས་ཤོམ་འདུག་ཟེར་མི་འདི་ད་མཁྱེན། དེ་ལས་ནཱ་ལས་ད་ལཱ་འབད་ནི་འདི་ཚུ་འགོ་བཙུགས་བཙུགསཔ་ཨིན་མས་པ། ད་ཨ་ནི་འབདཝ་ད་ལུ་ཕྲང་ཕྲང་ས་ར་ད་ཧའི་ཌྲོ་པོ་ནིཀསི་ཟེརཝ་ད་ལུ་ད་ང་བཅས་ར་གི་ས་གུ་ལོ་ཐོག་བཏབ་དོ་བཟུམ་སྦེ་མེན་མས་པ་ལགས། ཚོད་བསྲེ་གི་འཛུགས་སྐྱོང་འབད་ནི་ཨིན་རུང་ས་གུ་འབད་ནི་བཟུམ་མེན་པས། ཏེ་ད་རིས་ག་ར་ད་ཁྱོད་ར་གིས་ད་ཧའི་ཌྲོ་པོ་ནིཀསི་འདི་ཆུ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་འབད་དགོཔ་འབདཝ་ད་ལུ་ཏེ་ནཱ་གིས་སྦྱོང་བརྡར་རེ་འབད་ཡི་ག་ལགས། ག་དེ་སྦེ། ལགས་སོ། མ་པ་ང་གིས་འདི་ཁར་འགོ་བཙུགསཔ་ད་ཏེ་ལཱ་ཁག་འདི་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་འདི་ཁར་འདི་གནམ་མེད་ས་མེད་ཁྱད་ཆོས་ཅིག་མིན་འདུག་ཟེར་ཞུ་ནི་ལགས། ཁྱད་ཆོས་ཅིག་མེད། དེ་ལས་མི་མང་ཤོས་ཀྱིས་ར་ཏེ་ཧའི་ཌྲོ་པོ་ནིཀསི་ག་ཅི་ཨིན་ན་མ་གོ་བའི་གི་དུས་ཅིག་ནང་སྡོད་ནུག་པ་ལགས་འདི་ཁར། ཏེ་ཨ་ནི་འབདཝ་ད་ཏེ་ཨ་ཙི་ལཱ་ཁག་རྐྱབ་ཅི། དེ་ལས་སྦྱོང་བརྡར་འདི་ཏེ་ཨ་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། འདི་ཁར་འདི་ཨ་ནི་རྟིང་བདའ་འདི་ར་ང་བཅས་ཀོ་བིཌ་19ཐོན་ཡི་སྨོ་ལགས། ཏེ་ཕྱི་ཁར་འདི་འགྱོ་མ་ཚུགས་ཟེར་ཞུ་ནི་ལགས། དེ་ལས་ད་ཆུ་གི་ཐོག་ཁར་འབདཝ་ད་ཨ་ཙི་ཅིག་རིག་པ་གསརཔ་ཨིན་མས། གནས་སྐབས་གསརཔ་འབདཝ་ད་ཊེཀ་ནོ་ལོ་ཇི་གསརཔ་འབདཝ་ད་ལཱ་ཁག་འདི་ཤུགས་སྦེ་ར་རྐྱབ་ཅི་ཟེར་ཞུ་ནི་ལགས། དེ་སྦེ་དེ་སྦེ་དེ་སྦེ་ར་ང་གིས་ད་གུ་གཱལ་ནང་ལས་ཕར་ཏེ་ག་དེམ་ཅིག་ར་ཐོབ་པས། ཏེ་ཨ་ནི་དང་འཁྲིལ་འཁྲིལ་སྦེ་ང་གིས་བཟོ་ཡི་ར་མ་བཏུབ། བཟོ་ཡི་ར་མ་བཏུབ་སྦེ་ད་ང་བཅས་ཊའི་ཨེན་ཨེ་རར་འབད་དེ་ར་ཏེ་ཨ་ནི་སྦེ་ཏེ་བཟོ་བཏུབ་བཟོ་མ་བཏུབ་མ་བཏུབ་ཟེར་ཟེར་ང་ཨ་ནི་སྦེ་ར་འབད་དེ་འབད་ཡི་ཟེར་ཞུ་ནི་ལགས། ཏེ་སྦྱོང་བརྡར་འབད་བ་ཅིན་འདི་ད་ང་གིས་ད་ངོ་མ་སྦེ་འདི་ཏེ་ཨིན་ཌི་ཡ་ནང་འགྱོ་མ་ཚུགས་ཟེར་ཞུ་ནི་ལགས། རོགས་ཕར་ཕེསི་བུཀ་ནང་རོགས་སར་བི་ཀཱས་ཟེར་ལགས། ཏེ་ཁོ་དང་གཅིག་ཁར་ཕྱད་སྦེ་ཁོ་གིས་རོགས་ཁོ་ར་ཡར་ཁྱིམ་ཐོག་ཁར་ཀོ་མར་ཤལ་ནང་མེན་པར་ཁོ་ཡར་ཁྱིམ་གྱི་ཐོག་ཁར་ཊེ་རེསི་ནང་སྦེ་སྦེ་ཨ་ཙི་ཨ་ནི་ཁོང་ར་བཟའ་ནི་གི་དེ་ལས་ཆུང་ཀུ་ཅིག་བཙུགས་ཏེ་སྡོད་ནུག་པ་ཊེ་རེསི་ནང་། ཏེ་ད་ང་ལུ་སིསི་ཊེམ་གྱི་ཐད་ཁར་འདི་མ་གསུང་རུང་བཏུབ། སིསི་ཊེམ་འདི་ང་ར་གིས་བཟོ་ཚུགས་པས། ད་ང་ལུ་འདི་པི་ལེནཊ་འདི་ཚུ་ག་དེ་སྦེ་དགོཔ་ཨིན་ན་ཨ་ནི་ཅིག་སྟོན་གནང་ཟེར་ཏེ་ཁོ་གིས་ཝཊས་ཨེཔ་ཀྱི་ཐོག་ཁར་སྦེ་ལྷབ་ཅི་ཟེར་ཞུ་ནི་ལགས། ད་འདི་ཅིག་དང་པ་ར་ཨ་ནི་དེ་ལས་ང་བཅས་ཀྱིས་གཙོ་བོ་ཧ་གོ་དགོཔ་འདི་ད་ལྟོ་ནཱ་གིས་སླབ་དོ་བཟུམ་སྦེ་ད་ང་བཅས་ར་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ར་ག་ཅི་བཟུམ་ཅིག་ཨིན་ན་ཧ་གོ་དགོ་པས་པ། དང་པ་ར་ཨ་ནི་ག་ཅི་བཟུམ་ཅིག་ག་དེ་སྦེ་ལཱ་འབད་དོ་ག་ཨ་ནི་ཅིག། ལགས། མ་པ་ད་ང་གིས་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་མ་པ་གཞི་ངོ་མ་འདི་ར་ང་བྷུ་ཊཱན་འདི་ང་བཅས་རྒྱལ་ཁབ་ཨིན་སྨོ་ལགས། ཏེ་རྒྱལ་ཁབ་ལུ་ཕྱག་ཞུ་བའི་གི་ནམ་དུས་འབད་འབད་ང་གིས་ཏེ་ང་བཅས་རྒྱལ་ཁབ་ཀྱི་མཚན་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི། ཏེ་ཧའི་ཌྲོ་པོ་ནིཀསི་ཟེར་མི་མ་པ་ང་བཅས་ཚན་རིག་ཐོག་ཁར་འབད་བ་ཅིན་ཧའི་ཌྲོ་ཟེར་མི་འདི་ཆུ་ནང་ཨིན་མས་སྨོ་ལགས། པོ་ནིཀསི་ཟེར་མི་འདི་ཏེ་ལཱ་གུ་ལགས་མས་ལེ་བར་གུ། ཏེ་ཆུ་གིས་སྦེ་ལཱ་འབད་མི་འདི་ཧའི་ཌྲོ་པོ་ནིཀསི་ཨིན་མས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཁྱོད་ར་གིས་འདི་ནང་ལུ་ད་ཡོངས་འབྲེལ་གྱི་ཐོག་ལས་སྦེ་སྦྱོང་བརྡར་འདི་དེ་སྦེ་འབད་འབདཝ་ཨིན་མས་པ། ད་ཨ་ནི་འབདཝ་ད་ལུ་ག་དེ་ཚེ་ཚེ་གི་རིང་ལུ་འབད་ཡི་ག། འདི་ནང་ལུ་ལེགས་ཤོམ་སྦེ་ར་ལྷབ་ཚུགས་ཅི་ག་ནཱ་གིས། དཀའཝ་འདི་གནམ་མེད་ས་མེད་ཅིག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ང་བཅས་ཀྱིས་བཟོ་ནི་བཅའ་ནི་འབད་བ་ཅིན་ད་ལྟོ་བཟོ་སྦེ་ནངས་པ་ར་ག་ཅི་ར་འབད་རུང་འབད་ཚུགས་པས་སྨོ་ལགས། ད་ཚོད་བསྲེ་བཙུགས་ནི་འབད་བ་ཅིན་ད་རིས་བཙུགསཔ་ཅིག་ནངས་པ་ར་མི་བཏུབ་པས་ལགས། ཟླཝ་ཟླཝ་སྦེ་དགོ་མས་ལགས། ཨ་ནི་འབདཝ་ད་ལོ་གསུམ་བཞི་དེ་ཅིག་ཏེ་ཨ་ནི་སྦེ་ར་འགོར་སོ་ཡི་ཟེར་ཞུ་ནི་ལགས། ལཱ་ཁག་ཅིག་ཅིག་ཟེར་ཞུ་ནི། ད་ད་རིས་འབད་བའི་སྒང་ལས་གནས་སྟངས་ཅིག་ག་དེ་སྦེ་འགྱོ་དེ་ལགས། ད་ཁྱོད་ར་གི་ད་ཧའི་ཌྲོ་པོ་ནིཀསི་གི་ཏེ་ལཱ་འདི་ག་དེ་སྦེ་འགྱོ་དེ་ལགས་ད། ལགས། ད་ད་ལྟོ་ལྷོདཔ་ད་འདི་མ་པ་ཧེ་མ་ང་གིས་འགོ་བཙུགསཔ་ད་ག་དེ་སྦེ་མནོ་བསམ་བཏང་ཡི་ཨ་ནི་བཟུམ་སྦེ་ར་ཧ་ལམ་ཅིག་ལྷོད་ཅི་ཟེར་ཞུ་ནི་ལགས། ལགས། ད་འབདན་ད་འདི་ར་ཨ་ཙི་ལེགས་ཤོམ་འགྱོ་དོ་ཟེར་ཞུ་ནི། ད་ག་དེ་སྦེ་ཟེར་མི་འདི་འདི་ནང་ལུ་ཧའི་ཌྲོ་པོ་ནིཀསི་ནང་ལུ་ད་རིས་ངོ་མ་ད་ག་ཅི་ག་ཅི་ར་བཙུགསཔ་སྨོ་ལགས། ད་ང་བཅས་ཀྱིས་ཨ་ནི་སྦེ་ད་ནཱ་ཏེ་ཡོངས་འབྲེལ་ནང་ལས་ཕར་ཏེ་སྟོན་མི་འབདཝ་ད་ལུ་འདི་ནང་ལུ་ཏེ་མང་ཤོས་ཅིག་ད་ང་བཅས་ཀྱིས་ད་ལེ་ཊསི་འདི་ཚུ་ར་མཐོང་མི་ཨིན་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ར་མཛད་དོ་ག། ག་དེ་ག་ཅི་བཟུམ་ཅིག་ར་འབད་དོ་ལགས། ཧེ་མ་ང་གིས་ཨ་ནི་ཧའི་ཌྲོ་པོ་ནིཀསི་འགོ་བཙུགསཔ་ད་ལགས། ཏེ་ང་ར་གི་ལཱ་འདི་འགོ་བཙུགསཔ་ད་འབདཝ་ད་ང་གིས་འདི་ཧེ་མ་ད་ཊོ་མེ་ཊོསི་འབད་ནི་ང་བཅས་ཀྱིས་སླབ་མི་ད་འབད་ང་བཅས་གནམ་མེད་ས་མེད་མ་ལང་མི་གི་དཀའ་ངལ་འདུག་རྒྱལ་ཁབ་ནང་། ཏེ་ཨ་ནི་ཚུ་བལྟ་དགོ་པས་ཟེར་ཏེ་ཨ་ནི་བཟུམ་ཅིག་མནོ་བསམ་བཏང་ཡི། དེ་སྦེ་དེ་འབད་རུང་ང་གིས་ཨ་ནི་ནི་ནི་རྐྱངམ་ཅིག་མ་བཞག་ང་གིས་ག་ར་བཙུགས་ད་ཡི་ལགས། ཧེ་མ་དེ་ལས་ང་བཅས་ར་གི་ལམ་བེ་དང་སྲནམ་ལྕུམ་རྒུན་ག་ཅི་ཡང་བཙུགས་ཏེ་ག་ར་སྐྱེ་བཏུབ་པས་ལགས། སྐྱེ་བཏུབ་པས། ཏེ་སྐྱེ་བཏུབ་པའི་ཐང་མོ་ལུ་ཏེ་ང་གིས་ད་ཨ་ནི་སྦེ་མནོ་བསམ་བཏང་སྦེ་ང་བཅས་མར་ཀེཊ་གི་འདོད་ཤོམ་སྦེ་བལྟ་བ་ཅིན་འདི་ད་ཧེ་མ་དང་ཊོ་མེ་ཊོ་འདི་ང་བཅས་མར་ལས་རྒྱ་གར་རྒྱལ་ཁབ་ནང་ལས་ག་དེམ་ཅིག་འབག་འོང་མས་ནང་འདྲེན་འཐབ་མས་པ་ལགས། ད་ཨ་ནི་ནང་མར་ཀེཊ་ཐོབ་ཚུགས་པ་ཨ་ཙི་ལཱ་ཁག་རྐྱབ་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལས་ཅིག་ཡང་ང་བཅས་ར་གི་ད་ཚོང་གནས་སྟངས་ད་བཞེས་ནི་གི་བཞེས་སྒོ་འབད་དེ་འབད་རུང་ཡང་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོཝ་ད་མང་ཤོས་ར་ང་བཅས་ར་གི་ཧེམ་གི་རིནསི་འདི་ཚུ་བཞེས་ནི་གི་ཨ་ནི་ཅིག་འདུག་པ་ལགས། ད་ཨ་ནི་འབད་དེ་ད་ང་བཅས་ར་ལེ་ཊསི་མངམ་སྦེ་ལེ་ཊསི་མངམ་སྦེ་ཚུ་ཏེ་ལེ་ཊསི་ནང་ཅིག་ང་བཅས་ར་གི་ཨེ་ཛི་འདྲཝ་རེ་ཨ་ནི་བཟུམ་བཟོ་སྦེ་ཏེ་བོལ་སྦེ་བཙོང་ད་གེ་ཟེར། ཏེ་ཨ་ནི་སྦེ་ད་ལྟོ་ལགས་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ག་དེ་སྦེ་འགྱོ་དེ་ལགས། ད་ལེ་ཊསི་འདི་ཚུ་མཁོ་མངགས་འབད་མི་སྨོ་ལགས། ག་དེ་སྦེ་ཐོན་མས་ག། ད་འདི་ནང་ལུ་ཡང་བཙོང་མ་ཚུགས་པའི་གི་གནས་སྟངས་རེ་འདུག་ག། ཡང་ལང་མ་ཚུགས་པའི་གི་གནས་སྟངས་རེ་འདུག་ག། འགོ་བཙུགསཔ་ད་ག་དེ་སྦེ་དེ་ག། ད་རིས་གནས་སྟངས་ག་དེ་སྦེ་འགྱོ་ཡི་ག། འདི་ཚུ་གི་ལོ་རྒྱུས་ཅིག་སླབ་གནང་པ་ཅིན། ལགས་སོ་ལགས། འགོ་བཙུགསཔ་ད་འདི་ཨ་ཙི་ལཱ་ཁག་རྐྱབ་ཅི་ལགས། ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཀྱིས་ལེ་ཊསི་འདི་ཚུ་བཙུགས་སྦེ་ད་ཧོ་ཊེལསི་ནང་ལས་ཕར་ང་བཅས་ཀྱིས་བགོ་བཤའ་འདི་འགྱོ་ཡི་ལགས། ཧོ་ཊེལསི་ནང་ལས་བགོ་བཤའ་འདི་འགྱོ་ཡི། དེ་ལས་ང་བཅས་ད་མང་ཤོས་ད་ཨ་ནི་ཕེསི་བུཀ་ལགས། ཕེསི་བུཀ་ཊིཀ་ཊོཀ་ནང་ལས་ཕར་ཏེ་མར་ཀེ་ཊིང་གི་རྐྱབ། དེ་ལས་ཏེ་འདྲཝ་མ་འདྲཝ་སྦེ་ང་བཅས་ཀྱིས་ཨ་ནི་འབད་ཡི་ལགས། འབད་ནི་འདི་ཏེ་མ་པ་མཁོ་མངགས་འདི་མེདཔ་འདི་མིན་འདུག་རོགས་ཌི་མཱནཌ་འདི་འདུག་ལགས། ཏེ་སྐབས་ཅིག་ནང་ལས་ཏེ་ཨ་ནི་ནང་ལས་འདི་གནམ་མེད་ས་མེད་ང་བཅས་ར་གིས་མནོ་མནོ་ས་འགྱོ་མ་བཏུབ་ལགས། ད་རང་ཨ་ནི་བཟུམ་ཅིག་ལོ་བཞི་ལྔ་དེ་ཅིག་རང་གི་ཏི་རུ་ཡོད་རུང་ཡང་ཨ་ནཱ་བཙུགས། རང་གི་དུས་ཚོད་ཡང་ཨ་ནཱ་བཙུགས། ཏེ་དགའཝ་མ་དགའཝ་གནམ་མེད་ས་མེད་ཨ་ནཱ་ལུ་ཐོན་ཡི་ཟེར་ཞུ་ནི་ལགས། ལཱ་འགོ་བཙུགསཔ་ད་ལགས། ཏེ་ཨ་ནི་འབདཝ་ད་ཨ་ཙི་ཅིག་ང་ར་བར་མཚམས་མ་འགྱོཝ་ཟེར་ཞུ་ནི་ལགས། ཏེ་ལེ་ཊསི་རྐྱངམ་ཅིག་བཙོང་ནི། ཏེ་ཨ་ནི་འབད་ནི་ད་ང་བཅས་བོལ་ནང་ས་ལཌ་བོལ་སྦེ་བཟོ་གེ་ཟེར་ཨ་ནི་བཟུམ་ཅིག་འབདཝ་ད་འདི་ཏེ་མཁོ་མངགས་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་དེས་ཟེར་ཞུ་ནི་ལགས། གནས་སྐབས་གསརཔ་འབདཝ་ད་ང་བཅས་སོ་སའི་ཊི་གིས་ང་བཅས་ར་གི་ནང་གི་མི་འདི་ཚུ་གིས་ཨ་ཙི་ཅིག་ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་ཨ་ཙི་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར། ད་མི་དགོ་པས། ད་མ་ཨ་ཝ་ཤ་ཧོ་ནོ་སྐྱེམས་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ། དེ་ལས་རང་གི་ཁྱིམ་ནང་འབད་དེ་འབད་རུང་ཝའི་ཁྱོད་ལཱ་འབད་འབདཝ་ལུ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་སྨོ་འདི་ལུ་མེད་པའི་ལཱ་འབདཝ་མས། ག་ལས་ཅིག་གིས་ཅིག་ཁྱིམ་ནང་འབག་ནི་མེད། ད་ལོ་བཞི་ལྔ་ང་ལུ་ལུསཔ་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ཏེ་ད་རིས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རིས་ཏེ་འབད་བའི་སྒང་ལས་ད་ལེ་ཊསི་འདི་ཏེ་ལེ་ཊསི་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རིས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་མའི་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་བཅས་ལ་ལུ་གིས་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། འདི་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་འདི་གིས་རྐྱངམ་ཅིག་ལུས་ཅི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་མེདཔ་སྦེ་འགྱོ་ཞིནམ་ལས་དེ་ལས་ཁེབ་ས་ཐེབས་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་བཙུགས་ཡི་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ནང་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀང་ཚུར་ལས་བཀང་ཕར་ལས་བཀང་ཚུར་ལས་བཀང་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ། དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱོད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་སྤུ་ལས་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་ཅི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱརམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡར་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་བཅུག་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་འཛོལ་མས། ཆ་རོགས་འདི་ནཱ་ཨིན་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུཝ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གི་འདི་རོགས་ཏི་རུ་ཡོད་ནི་འདི་གིས་ག་ཅི་ག་ཅི་འབད་ནི་གི་དེ་ནི་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ ཏེ་ད་ཨེ་གི་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ད་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ད་རིམ་བཞིན་དུ་སྦེ་ང་བཅས་ཕུལ་དགོ་པས་ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱཊ་ཨཔ་དང་སོ་སོ་བི་ཛི་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ད་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱེད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱེད་ཀྱིས་ལེགས་ཤོམ་མགྱོགས་ཤོམ་རེ་བཏབ་ད་ཟེར། དེ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གི་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱེད་རྒྱ་སྐྱེད་འབད་ཅིག་འབད་ད་ཨ་བཟུམ་ཅིག་སེམས་སེ་ག་དེམ་ཅིག་དགོ་ནི་འདུག་ཟེར། ཨ་བཟུམ་ཅིག་སེམས་སེ་བྱིན་གེ་ཟེར། ད་ཨ་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་གདེང་ཁ་ཅིག་ཤར་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་ཙམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་རེ་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ། ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཨིན་ལགས་མ་པ། ཏེ་ད་རེས་ནཱ་འགོ་བཙུགས་ཅི་ར་ཨིན་མས་པ་ལགས། ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་དེ་ཅིག་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁམས་ཨ་ནེམ་ཅིག་ཁར་ལུ་འདི་ས་ཨ་ནེམ་ཅིག་ཁར་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ད། ད་གཞུང་གི་ཧོང་ཏོ་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་རུང་ཨ་ད་མ་ཨ་ནི་མི་འདི་ལཱ་ལེགས་ཤོམ་མེད་པའི་དོ་ཟེར། ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མེད་འབད་དོ་ག་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོར་འོང་མས་ལགས། ལགས་སོ་ལགས་སོ། ད་ད་རེས་འདི་ནང་ལུ་ད་ཁྱོད་ར་གི་ཧའི་ཌྲོ་པོ་ནིཀསི་ནང་ལུ་ད་འགོ་བཙུགས་པའི་འབདཝ་ད་ལུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས་སོ། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་ཚུད་སོང་ཡི། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ལགས། ཚུད་ཚུདཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ཡི་ལགས། ད་ཧའི་ཌྲོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད་ཤིག། ཏེ་འཛོལ་བ་འཛོལ་སྟེ་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་འདི་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གི་ཧའི་ཌྲོ་པོ་ནིཀསི་ནང་ལུ་ད་རེས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་འདི་ནང་ལུ་ད་ག་དེམ་ཅིག་དེ་ཅིག་གིས་འདི་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུསི་ཨིན་མས་སྨོ་ལགས། ག་ར་མང་ཤོས་ཅིག་འདི་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊུསི་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་འདི་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སྐུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28་ཡོད་ལགས། ལགས། ཌེ་སི་མཱལ་28་ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20་དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེ་བ་ནི་ང་བཅས་ཀྱི་སི་ལོཔ་ཨིན་འདི་གིས་ལགས། ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་སྟོང་ཕྲག་11་ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས། ཤིང་། ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པས་ཅིག། ཏེ་ད་རེས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌྲོ་པོ་ནིཀསི་གི་གུ་ད་འདི་ནང་ལུ་ནཱ་གིས་ལཱ་འབད་ཏེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡང་ཡར་འོང་སྟེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་བསྐྱེད་ནི་འདུག་ག་ལགས། སྤྲོ་བ་འདི་བསྐྱེད་མི་ལེ་ཤ་མཐོང་ཡི་ལགས། སྤྲོ་བ་བསྐྱེད་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་ར་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་ར་སམ་མར་བྲེཀ་ནང་ར་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་གསུངམ་ར་ཏེ་སླབ་ནི་འདུག་ག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག། ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་བཙུགས་ནི་འདུག། དེ་ལས་ད་ཨིན་སི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་འབད་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེད་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར། ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་སྐྱེ་ནི་འདུག་ག། ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས་ཁོ། ད་ད་རེས་ཁྱོད་ར་ཨམ་སྲུ་བུ་ཚུ་ཅིག་འབད་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌྲོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་སྦེ་ཏེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ཡང་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་རོགས་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ད་ཅི་མ་དངུལ་གྱི་ཐད་ལས་འབད་བ་ཅིན་ག་དེ་སྦེ་ད་རེས་གཞི་བཙུགས་འབད་འབདཝ་ད་ལུ་ད་ཧའི་ཌྲོ་པོ་ནིཀསི་ད་གཞི་བཙུགས་འབདཝ་ཨིན་མས། ད་ཨ་ནེམ་ཅིག་གི་ས་གོ་ནང་ལུ་གཞི་བཙུགས་འབད་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་ག་དེམ་ཅིག་དེ་ཅིག་འགྱོཝ་མས་ཡ། ཏེ་ཧེ་མ་ང་གིས་འགོ་བཙུགས་འབདཝ་ད་འདི་ང་བཅས་NCGSགི་ལོན་སྨོ་ལགས། NCGS ནང་ང་གིས་6 མི་ལི་ཡོན་གྱི་ཨ་ནི་སྦེ་བཙུགས་བཙུགས་ཏེ་ད་ད་མར་ལས་ད་ང་བཅས་ཀྱིས་ད་ལྟོ་པྲོ་ཇེཀཊ་གསརཔ་ཨིན་མས། ཨའི་ཌི་ཡ་གསརཔ་ཨིན་མས། ང་བཅས་ཀྱིས་རིསཀ་འབག་མི་ཚུགས། ཁྱོད་ཀྱིས་རིསཀ་མ་འབག་ཟེར་4་ལེཀསི་གིས་མ་གནང་ཟེར་ཞུ་ནི་ལགས། ལགས། དེ་ལས་ལོག་དེ་ནང་ང་གིས་12, 14་ལེཀསི་དེ་ཅིག་བཙུགས་ཡི། ཨ་ནི་ནང་ཁོང་གིས་3་ལེཀསི་ལས་བརྒལ་མ་གནང་ཟེར་ཞུ་ནི། ཨ་ནི་གིས་འདི་ཨ་ཕར་རྐྱབ་ཚུར་རྐྱབ་ཨ་ནི་སྦེ་ར་བཟོ་འགྱོཝ་མས་ཟེར་ཞུ་ནི། གནམ་མེད་ས་མེད། དེ་ལས་ཨ་ནི་གིས་ང་བཅས་ར་གིས་ཨིན་ཝེསཊ་མེནཊ་ཡང་འབད་མི་ཚུགས་པས། ལོག་སྟེ་ཁོང་གིས་ལོན་ཡང་བཏབ་ཚུགས་པས། གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ད་ད་ལྟོ་ང་གིས་དཀའཝ་སྤྱད་དེ་ར་ལཱ་འབད་དེ་བུ་ལོན་ཡང་ཨ་ཙི་ཆགས་ཡི་ཟེར་ཞུ་ནི་ལགས། ཏེ་ཕར་ལས་སྐྱེད་ཚུར་ལས་སྐྱེད་སྦེ་ལཱ་འབད་དགོཔ་ཐོན་ཅི་ཟེར་ཞུ་ནི། དེ་ལས་ད་ད་ལྟོ་གི་ནང་ལྷོདཔ་ད་འདི་འབདན་ང་བཅས་ཀོ་མར་ཤཱལ་ལེ་ཝེལ་ནང་སྦོམ་སྦེ་འགྱོཝ་ད་འབདན་ཨ་ནི་ག་ཡང་དོ་རུང་ཏེ་ང་གིས་པོརོ་པོ་ཟཱལ་འདྲཝ་མ་འདྲཝ་ག་ཏེ་ཚུ་བལྟ་ཡི་ཟེར་ཞུ་ནི་ལགས། ཏེ་ག་གིས་ངོས་ལེན་མ་གནང་ཟེར་ཞུ་ནི། མང་ཤོས་ཅིག་གིས་ར་རི་ཇེཀ་ཤཱན་རྐྱབ་ཅི་ལགས། འདི་ད་སཱས་ཊེ་ནེ་བཱལ་ཕར་མིང་ཅིག་མེན་པས། པོརོ་ཕི་ཊེ་བཱལ་ཕར་མིང་ཅིག་མེན་པས། གནམ་མེད་ས་མེད་ཨིན་ཝེསཊ་མེནཊ་འགྱོཝ་མས། ཨ་ནི་བཟུམ་འདི་ང་བཅས་བྱིན་མི་ཚུགས་ཟེར་ཏེ་མང་ཤོས་ཅིག་གིས་ར་ཨ་ནི་རི་ཇེཀ་ཤཱན་རྐྱབ་ཅི་ཟེར་ཞུ་ནི། ཏེ་དེ་སྦེ་དེ་འབད་རུང་ཡང་ང་བཅས་ར་གི་Department of Agriculture གིས་སྨོ་ལགས། ཏེ་ང་གིས་ཡར་ཨིན་ཝེསཊ་མེནཊ་འབད་བ་ཅིན་almost 50་ལེཀསི་དེ་ཅིག་འགྱོ་ཡི། ཏེ་ཁོང་གིས་ནཱ་ལས་འབད་བ་ཅིན་ང་ལུ་1་མི་ལི་ཡོན་དེ་ཅིག་གི་ཆ་རོགས་གནང་ཡི་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་མའི་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་རུང་ག་ཅི་བཟུམ་ཅིག་འབད་དགོཔ་འདུག། ད་ཨ་ནི་བཟུམ་འགོ་བཙུགས་མ་དངུལ་འདི་དགོཔ་ཐོན། དེ་འབདཝ་ད་མ་དངུལ་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཡང་ཚོང་ལམ་ཡང་ལེགས་ཤོམ་སྦེ་འབད་མ་ཚུགས། མ་དངུལ་འདི་བཟོ་འབད་བའི་སྒང་ལས་དཀའ་ངལ་འདི་འདི་ནང་ལུ་སྦོམ་ཤོས་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ནཱ་ཚོང་ལཱ་འགོ་བཙུགས་མི་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ག་ཅི་ག་དེ་སྦེ་འབད་བ་ཅིན་དྲག་ནི་བཟུམ་ཅིག་ཚོརཝ་མས། ད་ང་གིས་འབད་བ་ཅིན་འདི་ད་སྐྱིན་འགྲུལ་གནང་མི་འདི་ཚུ་གིས་ཨ་ཙི་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ཅི་སྨོ་ཟེར་ཞུ་བ་ཅིན་ད་རོགས་བདེན་ཤོས་ར་རོགས་པྲོ་ཇེཀཊ་པོརོ་པོ་ཟཱལ་བཙུགས་མི་འདི་ལཱ་འབད་ནི་ཏེ་ཨ་ནི་བཟུམ་ཅིག་བཟོ་ནི་ཨ་ནི་བཟུམ་ཅིག་བཟོ་ནི་ཟེར་སྨོ་ཤིག། ཁེབ་ས་སྦེ་ཨ་ནི་བཟོ་ནི་རྒྱལ་ཁབ་ལུ་ཨ་ནི་བཟུམ་ཅིག་འབད་ཚུགས་ནི་གཡུས་གོ་སྐབས་ཨ་ནི་བཟུམ་ཅིག་བྱིན་ཚུགས་པས་ཟེར་རོགས་ཨོལ་རེ་ཌི་རོགས་ཁོང་ར་པི་ལེན་དང་འཁྲིལ་ཏེ་ཡོད་པ་ཏེ་སྨོ་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་གྱི་འདི་བརྒྱ་ཆ་15 10ནང་སྦེ་མེན་པར་ཨ་ཙི་ཅིག་80 90དེ་ཅིག་གནང་ཚུགས་པ་ཅིན་ཏེ་ང་བཅས་མནོ་མི་འདི་ལེགས་ཤོམ་སྦེ་འབད་ཚུགས་པས་སེཊ་ཨཔ་འབད་ཚུགས་ནི་མས་པ་ལགས། ཏེ་ཏི་རུ་ཨ་ཙི་ཅིག་འབད་མི་གིས་ཕར་ཚུར་ཚུར་ཚུར་སྦེ་ཡར་འགྱོ་ཞིནམ་ལས་དེ་ལས་ཕར་ལས་ཁེབ་ས་འགྱོ་བ་ཐོན་མ་ཚུགསཔ་སྦེ་འབད་ཞིནམ་ལས་དེ་ལས་ལོན་གྱི་པྲེ་ཤར་ཡང་གནམ་མེད་ས་མེད་འོང་། རང་གི་ལཱ་ཡང་འགྱོ་མ་བཏུབ་སར་ལོན་གྱི་པྲེ་ཤར་ཡང་འོང་། ལཱ་ཡང་འགྱོ་མ་བཏུབ། དེ་ལས་ཕེ་མི་ལི་གཅིག་ཁར་དེ་ལས་ལེགས་ཤོམ་མ་འགྱོ་འབད་ཞིནམ་ལས་དེ་ལས་ཟེར་ར་ཨ་ནཱ་ལུ་ཏེ་མི་ཆོས་ར་ཨ་ནཱ་ཆོས་མས་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ག་གིས་ཆ་རོགས་མཛད་མི་མཛད་ཚུགས་མི་གི་ཨ་ནི་ལས་སྡེ་ག་གིས་འབད་དེ་འབད་རུང་ཡང་ཏེ་ཁོང་གིས་ཏེ་གནམ་མེད་ས་མེད་ཐུགས་བསམ་ལེགས་ཤོམ་སྦེ་ར་བཞེས་དགོཔ་ཅིག་འདུག་ཟེར་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ང་ར་གི་ཐད་ཁར་ཡོདཔ་ད་རོགས་ཀྱི་ཐད་ཁར་འདི་ང་གིས་ཞུ་མི་ཚུགས་ཟེར་ཞུ་ནི། ད་ཅི་ད་ད་རེས་འབད་བ་ཅིན་ནཱ་གི་ཁ་ཐུག་ལས་ད་ལེ་ཊེསཊ་ལྕམ་ཅིག་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་དོ་རུང་ར་ཏེ་བྱ་སྐྱེས་འབད་ནི་གི་ཏེ་དེ་ནང་ལུ་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་འབད་ནི། ད་མ་པ་ད་ལྟོ་ད་ང་བཅས་ཀྱི་ལེ་ཊསི་ཚུ་འདི་སྨོ་ལགས། ལེ་ཊསི་གི་ནང་ན་ས་ལཌ་བོལ་བཟོ་སྟེ་ས་ལཌ་བོལ་ནང་ང་བཅས་ག་ཅི་ར་དགོ་པས་ཟེར་ད་ཧརབསི་འདི་ཚུ་དགོ་པས། ད་ཧརབསི་འབད་བ་ཅིན་ད་ཧརབསི་འདི་ང་བཅས་ར་གི་ད་ཕྱི་རྒྱལ་ཁབ་ནང་ལས་ཨ་ནི་ཧརབསི་ཌ་རའི་ཧརབསི་ཨིན་མས་སྨོ་ལགས། ཕྱི་རྒྱལ་ཁབ་ནང་ལས་པེ་ཀེ་ཇིང་ག་ར་ཨ་ནི་གིས་རྐྱབ་སྟེ་འདུག་ལགས། ཏེ་ཧརབསི་བཙུགས་པ་ཅིན་ཏེ་ཨ་ནི་ལེགས་ཤོམ་འོང་ནི་བཟུམ་སྦེ་ང་ར་གིས་ཚོར་ཡི་ཟེར་ཞུ་ནི། ཏེ་མ་འོངས་པ་ལུ་ད་རང་གིས་འབད་ཚུགསཔ་བཟུམ་ཨ་ནི་འབད་ཚུགས་པ་ཅིན་འདི་ད་ཨ་ཙི་ཅིག་ཧརབསི་བཙུགས་ནི་གི་ས་གོ་སོ་སོ་ཅིག་ནང་ལུ་ཧརབསི་བཙུགས་ནི་གི་འཆར་གཞི་ཅིག་ཡང་བརྩམས་ཏེ་ཡོད་ཟེར་ཞུ་ནི། དེ་ལས་ད་ཅི་འདི་ད་ང་ར་གི་ལཱ་ད་ལྟོ་ཚུན་ཚོད་ཨ་ནི་བཟུམ་ཅིག་འབད་འབད་གི་ད་ཨ་ཙི་ཅིག་ཉམས་མྱོང་ཡོད་མི་འདི་ཨ་ཙི་ཅིག་ཊེ་ནིང་སེན་ཊར་ཆུང་ཀུ་ཅིག་ཡང་བཟོ་སྦེ་ད་མ་འོངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་སྨོ་ལགས་ན་གཞོན་འདི་ཚུ་ལུ་སྟོན་བྱིན་ནི་གི་ཏེ་རེ་བ་ཡང་ཡོད་ཟེར་ཞུ་ནི་ལགས། ལགས། ད་ད་རེས་ཧའི་ཌྲོ་པོ་ནིཀསི་ཟེརཝ་ད་ལུ་ཏེ་ད་ལྟོ་འབད་བ་ཅིན་ལེ་ཊསི་ལྕམ་ཅིག་བཙུགསཔ་ཨིན་མས། ད་ཆུ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་དེ་སྦེ་ལེགས་ཤོམ་སྦེ་ར་སྐྱེ་སྟེ་གིས་སྦེ་འདུག། གཞན་ང་བཅས་ར་ཏེ་ཚོད་བསྲེ་གི་རིགས་ཨེ་མ་འདྲཝ་དེ་ལས་ལམ་འབྲས་དང་ཟཝ་འདྲཝ་འདི་ཚུ་ཡང་ འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176125དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535ཨིན་དང་17682164དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་མགྲོན་ལས་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1762015དང་77487283དེ་ལས་179700936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་ནང་མི་གཙོ་ཅན་དེ་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535138དང་17682164 དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000 དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་དེ་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཁ་ཙ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་པའི་གི་ཤུལ་ལམ་སེལ་ནི་དང་ཆུ་དང་མེ་བཙུགས་ནི་ཚུ་རྩིས་ཏེ་སྦེ་དུས་ཚོད་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། རང་བཞིན་གྱི་སྐྱེ་ལྡན་ས་གོ་ཚུ་སྲུང་སྐྱོབ་འབད་ནིའི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྐྱེ་ལྡན་རིགས་སྣ་ལྟ་རྟོག་གི་ཐབས་ལམ་གསརཔ་ཅིག་འགོ་བཙུགས་ནུག། པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་ནང་ལུ་འབྲུག་པའི་བང་རྒྱུག་མི་ཀུན་བཟང་ལྷ་མོ་གིས་ད་རེས་ཀི་ལོ་མི་ཊར་42འབད་མི་ཨམ་སྲུ་གི་བང་རྒྱུག་ནང་དོ་འགྲན་འབད་དེ་ཨང་80པ་ཐོན་ནུག། ད་གནས་ཚུལ་ཁ་གསལ། ཁ་ཙ་ཉིནམ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་མི་དེ་གིས་གནོད་སྐྱོན་སྦོམ་སྦེ་རྐྱབ་སྟེ་ཡོད་རུང་མི་སྡེ་གི་ཁ་ཐུག་ལས་ཉམས་རྒུད་བྱུང་མི་གི་བཟའ་ཚང་ཚུ་ལུ་སྲོག་སྐྱབས་འབད་ནི་ལས་འགོ་བཙུགས་ཁྱིམ་ར་རོ་གི་འོག་ལུ་ཚུད་དེ་ཡོད་མི་ཚུ་ལུ་གནསཔོ་བརྙ་བཅུག་སྟེ་སྦེ་གྲོགས་རམ་དང་རྒྱབ་སྐྱོར་ལེགས་ཤོམ་སྦེ་འབད་དེ་ཡོདཔ་ལས་ཁོང་ཉམས་རྒུད་བྱུང་མི་ཚུ་ཡང་སེམས་དཔའ་མ་ཞུམ་པར་ཡོདཔ་ཨིན་མས། ཁ་ཙ་ཆུ་རུད་ཐོན་པའི་སྒང་ཀི་ལི་པདྨ་འདི་ག་ཅི་འབདཝ་ད་ག་མ་ཤེསཔ་བཟོ་ཡོདཔ་ད་དེ་ཡང་མོ་རའི་བུམོ་གཟུགས་སྤར་མ་ཚུགས་མི་དེ་དང་སྐྱེས་ལོ་5ལང་མི་ཚམོ་འདི་ཁྱིམ་ནང་ལུས་ཡོདཔ་ཨིན་མས། དེའི་སྒང་མོ་ར་ཁྲོམ་ཁ་ལས་ལོག་པའི་སྒང་ཨིན་མས། སྐྱེས་ལོ་59ལང་མི་ཀི་ལི་མོ་རའི་ཁ་ཐུག་ལས་འབད་དགོ་མནོ་བའི་བསམ་པ་ཡོད་རུང་མོ་རའི་བུམོ་དང་ཚམོ་འདི་སྲོག་སྐྱབས་འབད་ཚུགས་པའི་ཤུགས་མེདཔ་ཨིན་མས། ཨིན་རུང་དམག་མི་ལྔ་འོང་ཞིནམ་ལས་མོ་གི་བུམོ་དང་ཚམོ་འདི་སྲོག་སྐྱབས་འབད་ནུག། ཆ་རོགས་ཚུ་གིས་རབ་རུབ་ཏོ་བཏོན། ངེའི་ཨ་ལུ་འདི་ཨ་ཡར་ལམ་ཁར་བསྐྱལ། དེ་ལས་ཡར་ལས་བཏོན་མ་ཚུགས་པར་མངའ་བདག་རིན་པོ་ཆེ་གིས་བཀའ་གནང་སྦེ་ཏེ་ནཱ་ལས་དྲག་ཤོས་ལྔ་དེ་ཅིག་དེ་ལས་འདེད་འགྲིམ་བདའ་སྦེ་ཨ་ནི་ཚུ་གིས་ཁོང་གིས་སྦེ་ཁོང་གི་སྐུ་དང་དྲིན་མ་ལས་བཏོན་སྦེ་ཏེ་ང་ར་དང་གཅིག་སྐྱེཝ་ཁྱོད་ཚུ་ཅིག་ལགས། ད་ས་ལ་སི་རྐྱབ་སྦེ་ཁྱིམ་སྒོ་ར་ཕྱེ་མི་བཏུབ་པས་ལགས། ཏེ་ད་ང་རའི་གི་བུམོ་གནསཔོ་འདི་མར་རོགས་ཀྱི་ཁྱིམ་ནང་གནསཔོ་གནང་སྟེ་ཡོད་ལགས། ཏེ་དོམ་ཆུང་མ་ང་བཅས་ར་མར་གནསཔོ་གནང་སྟེ་ཨིན་ལགས། ཏེ་ད་གཟུགས་ཁར་གོ་ལ་ག་ར་རུ་ལས་ཉག་གྱོན་སྦེ་ཏེ་ཧམ་ཅིག་དཀའ་ངལ་ཐོན། ད་རེས་དམག་མི་དང་བདེ་སྲུངཔ་དེ་ལས་ཁས་བླངས་པ་ཚུ་གིས་ས་གནས་ནང་གི་མི་སེར་ཚུ་ལུ་རག་རོག་ཚུ་སེལ་ནི་གི་ཆ་རོགས་འབད་ཡོདཔ་ཨིན། ཏེ་ཉམས་རྒུད་བྱུང་ཡོད་མི་བཟའ་ཚང་ལ་ལུ་ཅིག་ཁོང་རའི་ཁྱིམ་ནང་ལས་ཅ་ལ་ཚུ་བཏོན་ནི་དང་ཆུ་རུད་འདི་གིས་གནོད་སྐྱོན་ག་དེ་སྦེ་ར་རྐྱབ་ཡོདཔ་ཨིན་ན་བལྟ་བར་འོང་ནུག། ཆུ་རུད་འདི་གིས་གནོད་སྐྱོན་སྦོམ་ཤོས་ར་གཞུང་ལམ་གྱི་འོག་ལུ་བདེ་ཆེན་ཆོས་གླིང་རོང་ཆུ་གི་མཐའ་མར་སྡོད་མི་ཚུ་ལུ་བྱུང་ནུག། ཉམས་རྒུད་བྱུང་མི་ཅིག་གིས་སླབ་མི་ནང་ཁོ་ར་ཆུ་རུད་ཐོནམ་ཨིནམ་ར་མ་ཤེས་ཟེར་ཨིནམ་ད་དོ་འབག་མི་སྣུམ་འཁོར་ཚུ་ཕར་ཚུར་འགྱོཝ་ཨིནམ་འདྲས་མནོ་ཡི་ཟེར་ཨིན་མས། དེ་ལས་ཁོ་རའི་ཁྱིམ་སྤརཝ་ད་རྐྱངམ་ཅིག་ཕྱི་ཁར་འཐོན་ཏེ་བལྟ་ཡི་ཟེར་ཨིན་མས། ཨིན་རུང་ཁྱིམ་འདི་ཧྲམ་མ་འགྱོ་ཅིག་ལས་འགྱོ་ཐལ་ནུག། ཁྱིམ་སྤར་བའི་ཚེ་སྒོ་ཕྱེ་བལྟ་བའི་སྒང་ལས་ཨ་ནེམ་ཅིག་ཆུ་ལྷོད་ནུག་ལགས་ངེའི་སྒོ་ཁར། ད་ལྟོ་ཨ་ནི་ཁྱིམ་རྩ་བ་ལས་ར་ཆག་པ་མེད་ཀྱི་ཨ་ནི་ཁྱིམ་དང་ང་བཅས་བར་ན་འདོམ་གང་ལྷགཔ་ཅིག་ཡོད་པ་ལགས་ས་གོ། དེ་ལས་ཨ་ནི་སྦེ་ཨ་ནི་པག་ཤིང་གུ་བཤེད་སྦེ་ད་མིག་ཏོ་བཙུམ་སྦེ་ཏེ་ཐེངས་པོ་གཅིག་གུ་ཨ་ནི་སྦེ་ཤུགས་སྦེ་མིག་ཏོ་བཙུམ་མཆོངམ་ཅིག་ཨ་ནི་པག་ཤིང་གུ་བཤེད་ཅི་ལགས། ཨ་ནི་པག་ཤིང་དེ་ཁ་སང་ངེ་གི་ད་དཀོན་མཆོག་གསུམ་ཟེར་རུང་འདྲ། ད་ག་ཅི་ཟེར་རུང་འདྲ་ཨ་ནི་ཨིན་པས། ང་ར་གཅིག་འབད་སོ་ཏོ་སོ་ཏོ་སྦོམ་སྦེ་སྡོད་ནུག། ད་ཅ་ལ་འདི་ཚུ་འདི་དང་བ་མེན་མོ། ཁྱིམ་འདི་ཏེ་ག་ཅི་རུང་གཙོ་བོ་ར་ང་ར་འགྱོ་ཐོན་ཏེ་སེམས་དགའ་ཡི། དེ་བཟུམ་སྦེ་སྟོབས་རྒྱས་ཡང་ད་རེས་ཁོ་རའི་རོགས་ཅིག་འཚོལ་བར་ལོག་འོང་ནུག། དེ་ནང་ལས་ཡར་ཆུ་ནང་ལས་ཡར་བཏོན་སོ་སོ་ཨ་ལུ་གཉིས་གྲོད་ཁོག་སྦེ་ཨ་ལུ་ཨམ་སྲུ་གིས་ཨ་ནེམ་ཅིག་འཇུ་མ་ཚུགས་པས་ལགས། ལཱ་ཁག་ར་བཏང་ཡི་ལགས། ཁ་ཙ་དྲག་ཤོས་ར་ཏེ་ཨ་ནཱ་རོགས་ཁྱིམ་རྐྱབ་མི་གི་ལེ་བར་ཅིག་འོང་སྦེ། ཏེ་ཨམ་སྲུ་འདི་ལེ་བར་འདི་ཐོནམ་ཨིན་ལགས། ང་ར་གི་ཨམ་སྲུ་འདི་ལགས། ཏེ་ད་ཁ་ཙ་འདི་ང་བཅས་འདི་ད་བཟའ་ཚང་ནང་འདི་སྐྱོན་ག་ནི་མ་བྱུང་ལགས། ཨ་ལུ་ཆུང་ཀུ་འདི་ཨ་ནི་གནམ་མེད་ས་མེད་རོ་ཁྱི་ལུ་དགའ་ལགས། ཏེ་ཨ་ལུ་འདི་ངུ་ད་ལྟོ་ཡང་མ་ཐབས་ར་མེད་པར་རོ་ཁྱི་འདི་སའི་བཏང་ནི་གེ་ཟེར་འོང་མི་ལགས། དྲག་ཤོས་ར་ངེའི་རོ་ཁྱི་འདི་ད་ད་ནཱ་གནམ་མེད་ས་མེད་འོང་ལགས། ད་ནཱ་ལུས་པའི་འདི་ཚུ་ཞུ་སྦེ་མར་བལྟ་བཅུག་རོ་ཁྱི་འདི་ཁ་སྐྱོན་ག་ནི་མ་བྱུང་མས་ལགས། ད་ ཧེ་མ་འདི་གུར་དང་འདི་སྐད་རྐྱབ་སྟེ་འབད་ཡར་ལས་དེ་ལས་ང་ཕྱི་ཁར་འཐོན་ད་སོང་སྟེ་ངེའི་ཁྱིམ་སྦོ་ལོགས་ཁར་ཨིན་ན་ང་འགོ་དང་པ་ར་ང་འབད་ནི་དེ་གིས་ཏེ་མགྱོགས་པ་མགྱོགས་ཨ་ལུ་འཐོན་འབག་སྦེ་འོང་སྦེ་དེ་ལས་ཏེ་ཆ་རོགས་ཀྱིས་ནཱ་ལས་སྒོ་ཁ་ལས་འབག་སྦེ་ང་ཆ་རོགས་འདི་ཚུ་ཤོག་སླབ་ཅི། ཏེ་ཁོང་འདི་ཚུ་འདི་མགྱོགས་པ་མགྱོགས་པ་འཐོན་མ་ཚུགས་ནུག་པ། ང་འདི་ཨ་ནི་མགྱོགས་པ་ར་འཐོན་ཚུགས་ཡི། ང་འདི་དཀའ་ངལ་གནམ་མེད་ས་མེད་མ་འཐོན་ཚུགས་ཞུ་ནི། ཨ་ལུ་འདི་གཅིག་ལག་ཁར་བཤེད་དེ་གཅིག་ཕོ་མ་བཏབ་སྦེ་འབག་ཡི། གཅིག་འདི་ནུམོ་གི་ལག་ཁར་བཤེད་འབག་ཡི་པ་ལགས། ཉམས་རྒུད་བྱུང་ཡོད་མི་བཟའ་ཚང་ལ་ལུ་ཅིག་ཁོང་རའི་སྤུན་ཆ་དང་ཆ་རོགས་ཚུ་དང་མཉམ་སྡོད་དོ་ཡོདཔ་ད་ཁོང་ལ་ལུ་ཅིག་རྒྱལ་པོའི་སྐུ་སྲུང་དམག་སྡེའི་དམག་སྒར་ནང་སྡོད་དོ་ཡོདཔ་ཨིན་མས། ཁོང་ལ་ལུ་ཅིག་གིས་བཤད་མི་ནང་ཁོང་གི་རྒྱུ་དངོས་ཚུ་མེདཔ་བཏང་ཚར་ཏེ་འབད་རུང་ཁོང་ར་ར་ཉེན་སྲུང་དང་ལྡནམ་སྦེ་ཡོདཔ་ལས་སེམས་དགའ་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ཉིནམ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་པའི་གི་ཤུལ་བདེ་ཆེན་ཆོས་གླིང་དང་དང་རི་ནང་གི་མི་ཚུ་ལོག་སྟེ་ར་ཨ་རྟག་ཧ་ལུགས་འགྱོ་དོ་ཡོདཔ་ཨིན་མས། ཏེ་ཆུ་རུད་དེ་གིས་ཕོ་སྐྱེས་ཅིག་ལུ་ཤི་རྐྱེན་དང་ཁོ་གི་ཨམ་སྲུ་དེ་ཉེནམ་བཏོན་ཏེ་ཡོད་པའི་ཁར་ཁྱིམ་ལེ་ཤ་ཅིག་དང་སྣུམ་འཁོར་ཚུ་དེ་ལས་འཁོར་ལམ་དང་ཟམ་ཅིག་མེདཔ་བཏང་དཔ་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་ཆུ་རུད་ཀྱིས་མེདཔ་བཏང་མི་ཚུ་དབྱེ་ཞིབ་འབད་བའི་བསྒང་ར་འདུག། ཁ་ཙ་གི་ཆུ་རུད་དེ་གིས་བདེ་ཆེན་ཆོས་གླིང་སྐུ་སྲུང་དམག་སྡེའི་ས་གོ་དང་ཁྲོམ་སྡེ་སྨད་ཀྱི་ས་གོ་ནང་སྦ་སྒོ་ལེ་ཤ་ཅིག་ར་ཆག་འབག་པའི་ཁར་ཁྱིམ་ཚུ་ཡང་མེདཔ་བཏང་དཔ་ཨིན་མས། དེ་གིས་སྦེ་ཆུ་རུད་ཀྱི་གནོད་པ་བྱུང་མི་ཚུ་ཁ་ཙ་ཕྱི་རུ་བདེ་ཆེན་ཆོས་གླིང་སྐུ་སྲུང་དམག་སྡེའི་ས་གོ་ནང་བཞག་སྟེ་ཡོད་རུང་མི་མང་ཤོས་ཅིག་ར་ད་རིས་ལས་ཁོང་རའི་ཕམ་སྤུན་ཆ་འབད་སར་འགྱོ་ནི་སྦེ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་དང་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ཁོང་འབད་སར་མི་འཚོལ་མ་ཐོབ་པར་ཡོད་པའི་སྐོར་ལས་སྙན་ཞུ་ཅིག་ར་མ་ལྷོད་ཟེར་ཨིན་མས། ཏེ་ད་ལྟོ་ང་སྡོད་ས་ལུ་ཏེ་ད་ སྦ་གོ་ནི་ཨིན་ལགས། ཏེ་ཕྱག་འབག་ཡི་ག་ཡོད་ག་ཡོད་འདི་ང་གིས་མི་ཤེས་ཟེར་ཞུ་ནི་ལགས། ད་ག་དེ་སྦེ་ཨིན་ན་ཏེ་ང་བཅས་ལྟ་བར་འགྱོ་གེ་ཟེར་མི་ཤེས་པས་སྨོ་ལགས། ཏེ་ང་ནཱ་རོགས་ནཱ་ཕྱག་ལཱ་གནང་མི་འདི་ལས་སྡེ་འདི་ཚུ་ལུ་ཞུ་བ་ག་ལུ་ཞུ་ས་མིན་ནུག། ཨིན་རུང་ཏེ་ཁ་ཙ་གི་ཉིནམ་འདི་འབད་བ་ཅིན་ལགས། ཏེ་ང་བཅས་ནཱ་མེས་ལུ་སྡོད་ཡི་ཟེར་ཞུ་ནི་ལགས། ཨ་ནི་ནཱ་དམག་སྡེ་གི་ཏེ་ད་གནམ་མེད་ས་མེད་བཀའ་དྲིན་ཆེ། सब चला गया, दो गाड़ी से, दो गाड़ी प्लस सामान हम लोग का। ང་བཅས་ཀྱི་ཅ་ལ་ག་ར་ཆུ་རུད་ཀྱིས་ཕྱགས་འབག་ཡར་སོ་ཡི། དེ་བཟུམ་སྦེ་ལཱ་འབད་སའི་ས་གོ་མེདཔ་བཏང་མི་དང་ར་རོ་ཚུ་གིས་གང་སྟེ་ཡོདཔ་ལས་ལཱ་འབད་ཚུགས་པ་ལུ་ལཱ་ཁག་བཏང་ནི་ཨིན་མས། ཨིན་རུང་ས་གོ་ནང་འཐུང་ཆུ་དང་གློག་མེ་ཚུ་བཙུགས་ཚརཝ་ད་ལོག་འོང་ནི་སྦེ་ཡོད། उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। ཆུ་རུད་འདི་གིས་ས་གནས་ནང་འཐུང་ཆུ་དང་གློག་མེ་མེད་པར་ཡོད་རུང་འདི་ཚུ་ལོག་སྟེ་ར་བཅོ་ཁ་རྐྱབ་ནི་གི་ལཱ་ཚུ་འབད་བའི་སྒང་ར་འདུག། དེ་ཡང་ཉིནམ་ཁམས་ཅིག་ཁ་ལས་འབྲུག་གློག་མེ་ལས་འཛིན་གྱིས་གློག་མེ་གི་མཐུན་རྐྱེན་ཚུ་ལོག་སྟེ་བྱིན་ནི་འགོ་བཙུགས་ཡི་ཟེར་ཨིནམ་ད་ས་གནས་ནང་གློག་མེ་ཨམ་ཡོད་མི་ག་ར་བཅོ་ཁ་རྐྱབ་སྟེ་ཡོདཔ་ཨིན་མས། དེ་བཟུམ་སྦེ་འཐུང་ཆུ་གི་ཐད་ཁར་ཁྲོམ་སྡེ་ཡིག་ཚང་གི་ཆུ་དོ་དང་ཆུ་མཛོད་ཚུ་ཆུ་རུད་ཀྱིས་མེདཔ་བཏང་སྟེ་ཡོདཔ་ལས་འདི་ཚུ་བཅོ་ཁ་རྐྱབ་ཚར་ཚར་དུས་ཚོད་ཨ་ཙི་འགོར་ནི་བཟུམ་ཅིག་འདུག་ཟེར་ཨིན་མས། དེ་གིས་སྦེ་ད་རེས་ཁྲོམ་སྡེ་གིས་ཆུ་སྣུམ་འཁོར་ནང་སྦེ་བཀྲམ་དོ་ཡོདཔ་མ་ཚད་ས་གོ་ནང་ར་རོ་བསལ་ནི་དང་གཞན་མི་ལཱ་འབད་དགོཔ་ཡོད་མི་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། ད་རུང་ཁྲོམ་སྡེ་གིས་འཕྲུལ་ཆས་15་བཙུགས་ཏེ་ལམ་བསལ་བའི་ཤུལ་རྟ་བ་དང་བདེ་ཆེན་གླིང་ཁ་ཐུག་སྣུམ་འཁོར་ཚུ་ཉིནམ་ཁམས་ཅིག་ཁ་ལས་བཏང་ནི་འགོ་བཙུགས་ནུག། ཨིན་རུང་ལམ་དང་ས་རུད་རྡོ་རུད་ཚུ་གིས་སྦེ་ལམ་གྱི་གནས་སྟངས་ཉེན་སྲུང་དང་ལྡནམ་སྦེ་མེདཔ་ལས་མི་ཚུ་གིས་སྣུམ་འཁོར་བཏང་པའི་སྐབས་དྲན་པ་བཏོན་ཏེ་བཏང་དགོཔ་སྦེ་བཤདཔ་ཨིན་མས། འདི་དང་གཅིག་ཁར་རྒྱལ་པོའི་གཟིམ་དཔོན་ཡིག་ཚང་གི་ཁ་ཐུག་ལས་ཆུ་རུད་ཀྱི་གནོད་པ་བྱུང་མི་ཚུ་ལུ་བཟའ་འཐུང་དང་སྡོད་སའི་མཐུན་རྐྱེན་ཚུ་བྱིན་ཏེ་ཡོདཔ་མ་ཚད་གསོ་བའི་ལྷན་ཁག་གིས་པདྨ་ལྟེ་བ་དང་འབྲུག་ཉེན་གྲོལ་སྡེ་ཚན་དང་གཅིག་ཁར་བསྡོམས་ཏེ་གསོ་བའི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གསོ་བའི་སྡེ་ཚན་འདི་གིས་ཆུ་རུད་ཀྱི་གནོད་པ་བྱུང་མི་91་ལྷགཔ་ཅིག་ལུ་སྨན་བཅོས་ཚུ་འབད་ནུག། ད་རུང་ཆུ་རུད་ཀྱི་གནོད་པ་བྱུང་མི་ཚུ་གི་སེམས་ཁམས་དང་ཉེན་སྲུང་ཞབས་ཏོག་ཚུ་པདྨ་ལྟེ་བའི་ནང་རིན་མ་ཕོག་པའི་བརྒྱུད་འཕྲིན་ཨང་108དང་1010ནང་འབྲེལ་བ་འཐབ་སྟེ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཁ་ཙ་ཕྱི་རུ་ཁམས་ཆུ་ཚོད་3་དེ་ཅིག་ཁར་མོང་སྒར་ལྕགས་མཁར་རྒེད་འོག་གི་ས་གནས་པ་ཁ་དང་ཟེར་ས་ལུ་སྣུམ་འཁོར་ཅིག་འབོབ་རིལ་བའི་གི་རྐྱེན་ངན་ནང་སྐྱེས་ལོ་66་ནང་འབད་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཚེ་འདས་ཕོ་སྐྱེས་འདི་གཡུས་བཀྲ་ཤིས་སྒང་ལས་ཨིནམ་ད་སྣུམ་འཁོར་འདི་མི་ཊར་15་དེ་ཅིག་གི་ས་ཁར་འབོབ་རིལ་ཡོདཔ་ཨིན་མས། ཏེ་ཚེ་འདས་ཀྱི་ཕུངམ་འདི་ཁ་ཙ་ཁོ་རའི་གི་སྤུན་ཆ་ཚུ་ལུ་རྩིས་སྤྲོད་ནུག། དེ་ལས་དེད་གཡོགཔ་འདི་དང་གཞན་མི་འགྲུལ་པ་འདི་ཁ་ཙ་བཀྲ་ཤིས་སྒང་སྨན་ཁང་ནང་བསྐྱལ་བའི་ཤུལ་ད་རིས་ལོག་བཏང་ཡོདཔ་ཨིན་མས། སྣུམ་འཁོར་འདི་ཡང་ཡ་དི་ལས་ཨུ་ཟུ་རོང་ཁ་ཐུག་ལུ་ལོག་པའི་གི་སྐབས་འབོབ་རིལ་ཡོདཔ་ད་གནད་དོན་ག་ཅི་ལུ་བརྟེན་ཏེ་འབོབ་རིལ་རུང་ཨིན་ན་ཤེས་མ་ཚུགས་པས། འབྲུག་རྒྱལ་ཁབ་ཀྱི་ས་ཆ་བརྒྱ་ཆ་70་མ་ལམ་ཅིག་ནགས་ཚལ་གྱིས་ཁྱབ་སྟེ་ཡོདཔ་ལས་སེམས་ཅན་དང་ཤིང་གི་རིགས་རྣམ་པ་སྣ་ཚོགས་སྦེ་ཡོདཔ་ཨིན། ཏེ་རང་བཞིན་གྱི་སྐྱེ་ལྡན་ས་གོ་ཚུ་སྲུང་སྐྱོབ་འབད་ནིའི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྐྱེ་ལྡན་རིགས་སྣ་ལྟ་རྟོག་གི་ཐབས་ལམ་གསརཔ་ཅིག་འགོ་བཙུགས་ནུག། ཐབས་ལམ་འདི་ཉེན་སྲུང་འབད་དེ་ཡོད་པའི་གི་ས་གོ་དང་ནགས་ཚལ་གླིང་འཛིན་ཆ་མཉམ་ནང་ལུ་ཚུད་དེ་ཡོདཔ་ད་དེ་གིས་རྒྱལ་ཁབ་ནང་འཁོད་ལུ་རི་དྭགས་སེམས་ཅན་ཚུ་འཁྱམ་སའི་གི་ས་གནས་ནང་ལུ་འགྱུར་བ་བྱུང་མི་ཚུ་ལྟ་རྟོག་འབད་ནི་ཨིན་མས། རྒྱལ་ཁབ་ནང་ཉེན་སྲུང་འབད་དེ་ཡོད་མི་དང་ནགས་ཚལ་གྱིས་ཁྱབ་སྟེ་ཡོད་པའི་ས་གནས་ཚུ་ནང་སེམས་ཅན་དང་སྔོ་ཤིང་གི་རིགས་སྟོང་ཕྲག་ཕྱེད་དང་བཅུ་གཅིག་མ་ལམ་ཅིག་ཡོདཔ་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ཀི་ལོ་མི་ཊར་4་གྲུ་བཞི་ཁ་འབད་མི་ཐབས་ལམ་དེ་ཡང་སེམས་ཅན་གྱི་རིགས་ཚུ་ལྟ་རྟོག་འབད་ནིའི་དོན་ལས་གདམ་ཁ་རྐྱབ་ཅི་ཟེར་ཨིནམ་ད་དེ་ཡང་གཅན་གཟན་སྟག་ཚུ་ཉིནམ་རེ་ནང་ཀི་ལོ་མི་ཊར་4་4་དེ་རེ་ཕར་ཚུར་འཁྱམ་དོ་ཡོདཔ་ལས་ཨིན་མས། ཏེ་ཐིག་ཁྲམ་གྱི་དྲ་མིག་2500་དེ་ཅིག་ཡོད་ས་ལས་144་དེ་ཉེན་སྲུང་འབད་དེ་ཡོད་པའི་ས་ཁོངས་དང་ནགས་ཚལ་གླིང་འཛིན་གྱི་སྡེ་ཚན་ཚུ་ནང་ལག་ལེན་འཐབ་སྟེ་ཡོདཔ་ད་དེ་ནང་ལུ་སེམས་ཅན་དང་སྔོ་ཤིང་གི་རིགས་1200་དེ་ཅིག་ཐོ་བཀོད་འབད་ནུག། སེམས་ཅན་དང་སྔོ་ཤིང་ཚུ་ཡང་རིགས་རེ་རེ་གི་དོན་ལུ་སོ་སོ་སྦེ་བཟོ་སྟེ་ཡོད་པའི་ཐབས་ལམ་ལག་ལེན་འཐབ་སྟེ་ལྟ་རྟོག་འབདཝ་ཨིན་མས། ཁོང་སེམས་ཅན་རིགས་མ་འདྲཝ་མ་འདྲཝ་ལུ་ཞིབ་འཚོལ་འབད་ཐངས་མ་འདྲཝ་མ་འདྲཝ་འདུག་པ་ལགས། འབྲུག་རྒྱལ་ཁབ་ཀྱི་གནས་སྟངས་ལུ་གཞི་བཞག་སྦེ་ང་བཅས་ཀྱིས་ཨ་ནི་འཆར་གཞི་ཨམ་བཟུམ་ཅིག་སྦེ་བཟོ་སྟེ་ཡོད་ལགས། Biodiversity Monitoring Protocol་2020ཟེར་སླབ་འོང་པ། ཨ་ནི་གུ་གཞི་བཞག་སྟེ་ད་སེམས་ཅན་ཅིག་འབད་བ་ཅིན་སེམས་ཅན་སྟག་ལུ་འབད་བ་ཅིན་ཨ་ནི་སྦེ་ཞིབ་འཚོལ་འབད་ནི། དེ་ལས་ཤིང་གི་རིགས་ལྟ་བུ་ལུ་འབད་བ་ཅིན་ཨ་ནི་སྦེ་ཞིབ་འཚོལ་འབད་ནི། དེ་ལས་ད་རུང་གཞན་མི་ཨ་ནི་སེམས་ཅན་འབུཔ་འདི་ཚུ་འདྲཝ་འབད་བ་ཅིན་ཁོང་གིས་ཁོང་ར་གིས་ཨ་ནི་ཞིབ་འཚོལ་འབདཝ་ད་ལུ་ཁོང་ར་གིས་ཨ་ནི་ཞིབ་འཚོལ་འབད་ཐངས་ཀྱི་ལམ་ལུགས་ཅིག་འདུག་པ་ལགས། ཨ་ནི་ ལྟ་རྟོག་གི་ལས་འགུལ་དང་པ་ལས་ཐོབ་མི་གནས་སྡུད་ཚུ་ད་ལས་ཕར་ཞིབ་འཇུག་ཁ་སྐོང་འབདཝ་ད་ཞི་འཇམ་ཅིག་སྦེ་ལག་ལེན་འཐབ་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལྟ་རྟོག་གི་ལས་འགུལ་འདི་གིས་གནས་སྡུད་གུ་གཞི་བཞག་པའི་སྲིད་བྱུས་ཚུ་བརྩམ་ནི་ལུ་ཕན་ཐོགས་ནི་ཨིན་པའི་ཁར་གནམ་གཤིས་འགྱུར་བ་ལུ་ངོས་ལེན་འབད་ཐངས་ཚུ་གསལ་ཏོག་ཏོ་སྦེ་ཧ་གོ་ནི་ལུ་ཕན་ཐོགས་འོང་ཟེར་བཤད་ཅི། ང་བཅས་གནམ་གཤིས་འགྱུར་བ་གིས་སྦེ་སེམས་ཅན་འདི་ཚུ་གི་ཁོང་ར་གི་ཁྱབ་ཚད་དེ་ལས་ཁོང་ར་གི་ཨ་ནི་ས་ཁོངས་འདི་ནང་ག་དེ་སྦེ་ར་འཁྱམས་སྡོད་དོ་ག་ལུ་ག་ ག་དེ་སྦེ་ཨ་ནི་གནམ་གཤིས་འགྱུར་བ་གིས་སྦེ་ཁོང་ལུ་དཀའ་ངལ་ཐོན་མི་ག་ཨ་ནི་བལྟ་ནི་ཨིན་ལགས། ཡུན་བརྟན་གྱི་དོན་ལུ། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ག་དེམ་ཅིག་སྦེ་ཨ་ནི་སེམས་ཅན་འདི་ལུ་གནམ་གཤིས་འགྱུར་བ་གིས་སྦེ་ཁོ་ལུ་ཐོ་ཕོག་པ་ཅིན་ང་བཅས་ཀྱིས་གདོང་ལེན་ག་བཟུམ་འབད་ནི་ཨིན་ན། ཚན་རིག་གི་ཐོག་ལས་སྦེ་གདོང་ལེན་ག་དེ་སྦེ་འཐབ་ནི་ཨིན་ན། ཨ་ནི་འདི་ཚུ་གི་ཐབས་ལམ་འདི་ཚུ་བཟོ། དེ་ལས་ཨ་ནི་འདི་ཚུ་གི་ཐོག་ཁར་ལཱ་འབད་ནི་གི་དོན་ལས་ཨ་ནི་བཟུམ་ལུ་ཁེ་ཕན་འོང་ལགས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ལྟ་རྟོག་གི་ལས་འགུལ་འདི་བརྒྱུད་དེ་འབྲུག་ལུ་ཉམས་སྲུང་གི་ལཱ་འབད་མི་ཚུ་ཕན་ཐོགས་ཡོདཔ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་གླང་ཆེན་ཕུག་རྒེད་འོག་གླང་ཆེན་ཕུག་སྤྱི་འོག་གི་མི་སེར་ཚུ་གིས་མི་རབས་ལས་མི་རབས་བརྒྱུད་དེ་སིབ་འཇམ་འདི་ཚུ་རང་ལུགས་ཀྱི་ལམ་ལུགས་ནང་སྦེ་གསོ་སྐྱོང་འབད་དེ་སྡོད་ནུག། ཏེ་ད་རེས་ནངས་པ་ཡང་མི་ཚུ་གིས་སིབ་འཇམ་གསོ་སྐྱོང་འབད་དེ་སྦེ་འོང་འབབ་ཐེབས་ཨ་ཙི་རེ་བཟོ་བའི་ཤུལ་ཁར་ལུ་ཧེ་མ་གི་ལམ་སྲོལ་འདི་ཡང་བདག་འཛིན་འབད་དོ་ཡོདཔ་ཨིན་མས། གླང་ཆེན་ཕུག་རྒེད་འོག་ནང་སིབ་འཇམ་གསོ་མི་ཚུ་གི་གྲས་ལས་གཅིག་ཧར་ཀ་བྷ་དུར་མཁར་སྐྱིད་ཨིན་མས། ཏེ་ཁོ་གིས་སིབ་འཇམ་གསོ་ཐངས་འདི་ཁོ་རའི་ཕམ་ཚུ་ལས་ལྷབ་ནུག། མ་གཞི་ད་རེས་ནངས་པའི་སིབ་འཇམ་གསོ་ཐངས་ཚུ་ཡོངས་གྲགས་ཐོན་དོ་ཡོད་རུང་ཧར་ཀ་དང་ཁོ་གི་ཁྱིམ་ཚང་འཇམ་གསོ་མི་ཚུ་གིས་ཧེ་མའི་གསོ་ཐངས་དེ་ར་ལག་ལེན་འཐབ་དོ་ཡོདཔ་ད་དེ་ཡང་ཟད་འགྲོ་འཇམ་པའི་ཁར་འཛིན་སྐྱོང་འཐབ་ཡང་འཇམ་པས་ཟེར་བཤད་ཅི། ཏེ་སྐྱེས་ལོ་60ལང་མི་ཧར་ཀ་གིས་བྱང་ཚྭ་དེ་ཡང་ཤིང་དུམ་སྦོམ་ཅིག་ནང་ན་བཀོ་ཞིནམ་ལས་བྱམ་ཚུ་གི་དོན་ལུ་ཚང་བཅའ་ནི་གི་ས་གོ་ལངམ་སྦེ་བཞག་སྟེ་བཟོཝ་ཨིན་མས། དེ་ལས་བྱམ་ཚུ་ནང་ན་འཛུལ་ས་དང་ཕྱི་ཁར་ཐོན་ས་གི་དོང་ཆུང་ཀུ་ཅིག་སྤེལ་ཞིནམ་ལས་ས་གནས་ཁག་ཚུ་ནང་བཞགཔ་ཨིན་མས། ཧར་ཀ་བྷ་དུར་གྱིས་སླབ་མི་ནང་ཧེ་མ་ཁོ་རའི་ཕམ་ཚུ་གི་སྐབས་སིབ་འཇམ་ཚུ་ཁོང་ར་སྤྱོད་ནི་གི་དོན་ལུ་གསོ་ཡོད་རུང་འགྲོས་ཀྱིས་སྦེ་འོང་འབབ་ཀྱི་གཞི་ཅིག་ལུ་འགྱུར་སོ་ཡི་ཟེར་ཨིན་མས། ཏེ་ཁོ་གིས་ལོ་ལྟར་བཞིན་དུ་བྱང་བཙོང་སྟེ་སྦེ་དངུལ་ཀྲམ་30000་དེ་རེ་བཟོ་ཚུགསཔ་ཨིན་མས། यसपालि पनि भएको थियो, नानीहरूले सबै लग्यो त। མདང་ཞག་ངེའི་ཨ་ལུ་ཚུ་གིས་བྱང་དམ་ཅིག་བརྒྱད་བཙོང་སྟེ་སྦེ་ཡོདཔ་ཨིན། ཏེ་ང་འབད་ས་ལུ་བྱང་ཉོ་མི་སྨན་ཁང་གི་ལཱ་འབད་མི་དང་འཕྲལ་འཕྲལ་སྐབས་བླམ་ཚུ་ཡང་བྱོན་ནི་ཡོད། ཏེ་ང་གིས་ལོ་གཅིག་ནང་ལུ་བྱང་ལི་ཊར་20དེ་ཅིག་བསྡུ་ཚུགས་པས། सालमा पाउँछ सर, 15-20 लिटर जस्तो पाउँछ सर। अलिअलि बेच्दैछ, र पनि धेरै त बेचेन सर। र पनि ང་གིས་བྱང་ཨ་ཙི་རེ་ལས་བརྒལ་བཙོང་ནི་མེད། བྱངམ་གསོ་ནི་གི་དོན་ལས་གནམ་མེད་ས་མེད་འབད་མི་དགོ། བྱང་ཚང་འདི་ར་བཟོ་ཞིནམ་ལས་བྱངམ་ཚུ་འོང་སྟེ་བྱང་བཟའ་འོང་། ང་བཅས་ཀྱི་ལཱ་ཟེར་རུང་བྱང་བསྡུ་ཞིནམ་ལས་བཙོང་ནི་འདི་ར་ཨིན། གསེར་བྱངམ་གསོ་ནི་གི་ལཱ་འདི་འགུལ་རྩ་ལས་མེད། འབད་དགོཔ་ཟེར་རུང་ཤིང་དུམ་ཚུ་འཚོལ་ཏེ་བྱང་ཚང་བཟོ་ནི་འདི་ར་ཨིན། टाइममा हामीले निकाल्नु मात्रै हो सर। पहिला पहिला त 200-300 रुपियाँ। ང་བཅས་ཀྱི་དོན་ལུ་འོང་འབབ་ཀྱི་གཞི་ལེགས་ཤོམ་ཅིག་བྱང་འདི་ཨིན། ཏེ་ཧེ་མ་བྱང་ལི་ཊར་གང་ལུ་དངུལ་ཀྲམ་200དང་300དེ་ཅིག་ལས་བརྒལ་མི་ཐོབ། ཨིན་རུང་ད་རེས་འབད་བ་ག་ལས་བྱང་ལི་ཊར་གང་ལུ་དངུལ་ཀྲམ་1200སྦེ་བཙོང་དོ། ཏེ་སོ་ནམ་གྱི་ལཱ་འབད་མི་ཚུ་དང་ཕྱདཔ་ད་གསེར་བྱངམ་གསོ་ནི་གི་ལཱ་འདི་འཇམ་པས། बारुला भन्ने छ एउटा, त्यसले खान्छ, त्यो हेर्दै गर्नुपर्छ। གླང་ཆེན་ཕུག་ལུ་གསེར་བྱངམ་གསོ་མི་ཚུ་གིས་བྱང་འདི་སྤྱི་ཟླ་11པ་དང་12པའི་ནང་བསྡུཝ་ཨིན་མས། ཏེ་སྤྱི་འོག་ཚོགས་པ་དང་འཁྲིལཝ་ད་གླང་ཆེན་ཕུག་ལུ་གུང་པ་ཆ་མཉམ་གྱིས་གསེར་བྱངམ་ཚུ་ཧེ་མའི་ལུགས་སྲོལ་སྦེ་གསོ་དོ་ཡོདཔ་ད་དེ་གི་ནང་ལས་ཡང་གུང་པ་20དེ་ཅིག་གིས་ཚོང་འབྲེལ་གྱི་དོན་ལུ་གསོ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་འགོ་འདྲེན་འཐབ་ས་ལུ་འབྲུག་པའི་བང་རྒྱུག་མི་ཀུན་བཟང་ལྷ་མོ་གིས་ད་རེས་ཀི་ལོ་མི་ཊར་42འབད་མི་ཨམ་སྲུ་གི་བང་རྒྱུག་ནང་ལུ་དོ་འགྲན་འབད་ཡི། མོ་གིས་ཀི་ལོ་མི་ཊར་42རྒྱུག་ཚུགས་ས་དུས་ཡུན་ཆུ་ཚོད་3དང་སྐར་མ་52དང་སྐར་ཆ་59འགོར་ནུག། ཏེ་བང་རྒྱུག་འདི་ནང་ལུ་ཨམ་སྲུ་91གིས་གྲལ་ཁར་གཏོགས་ས་ལས་ཀུན་བཟང་ལྷ་མོ་གིས་ཨང་80པ་ནང་ལུ་ཐོན་ཡོདཔ་ད་གཞན་མི་ཨམ་སྲུ་11གིས་བང་རྒྱུག་འདི་རྒྱུག་མ་བཏུབ་ཨིན་མས། ཏེ་ཀུན་བཟང་གི་བང་རྒྱུག་ལས་རིམ་འདི་མཇུག་བསྡུཝ་དང་འབྲེལ་ལྟདམོ་ལྟ་མི་ཚུ་གིས་ཡང་སྐད་རྐྱབ་སྟེ་སྦེ་རྒྱབ་སྐྱོར་འབད་ནུག། རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་ནང་ལས་ཕོ་སྐྱེས་ཀྱི་དབྱེ་ཁག་ནང་ལས་བསྟན་འཛིན་སེང་གེ་རྡོ་རྗེ་དང་ཨམ་སྲུ་གི་དབྱེ་ཁག་ནང་ལུ་རྟ་མགྲིན་དབང་མོ་རྡོ་རྗེ་གིས་རྒྱལ་ཁ་ཐོབ་ཅི། ཏེ་ཉིནམ་དགུ་གི་རིང་ལུ་ལྕང་གླིང་མི་ཐང་ནང་སྦེ་འགོ་འདྲེན་འཐབ་མི་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་འདི་ད་རིས་མཇུག་བསྡུ་ཡོདཔ་ད་འགྲན་བསྡུར་འདི་ནང་མི་80གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཡང་ཕོ་སྐྱེས་དང་ཨམ་སྲུ་ངོ་རྐྱང་དང་མི་གཉིས་གཉིས་ཀྱི་དབྱེ་ཁག་དེ་ལས་སྐྱེས་ལོ་45དང་55ཡན་ཆད་ཀྱི་དབྱེ་ཁག་འབདཝ་ད་བསྡོམས་ཀྱིས་དབྱེ་ཁག་ལྔ་སྦེ་འགོ་འདྲེན་འཐབ་ཡོདཔ་ཨིན་མས། འདི་དང་གཅིག་ཁར་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཐིམ་ཕུག་ལུ་ཨེ་ལིག་བཱསི་ཀེཊ་བོལ་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཐིམ་ཕུག་མེ་ཇིཀ་ཟེར་མི་གི་སྡེ་ཚན་གྱིས་པ་ཛབ་ཟེར་མི་གི་སྡེ་ཚན་ལས་རྒྱལ་ཁ་ཐོབ་ནུག། ཟླཝ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་འགྲན་བསྡུར་འདི་རྒྱལ་ཁབ་ནང་ལུ་འབྲུག་བཱསི་ཀེཊ་བོལ་ཚོགས་པ་གིས་འགོ་འདྲེན་འཐབ་མི་བཱསི་ཀེཊ་བོལ་གྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། ཏེ་འགྲན་བསྡུར་འདི་ནང་ལུ་སྡེ་ཚན་12ཀྱིས་དོ་འགྲན་འབད་ནུག། ཏེ་ཐ་ཆད་རྩེད་འགྲན་མཇུག་བསྡུ་བའི་གི་ཤུལ་ཐིམ་ཕུག་མེ་ཇིཀསི་གི་རྩེད་འགྲན་པ་ཤེས་རབ་རྒྱ་མཚོ་གིས་དེ་སྦེ་རྒྱལ་ཁ་ཐོབ་ཡོད་མི་ལུ་དགའ་ཚོར་བཤད་དེ་ཡོདཔ་ཨིན། ད་རིས་མེཆ་ཨ་ཙི་ཊཕ་འགྱོ་འོང་ཟེར་མནོ་ཡི་ལགས། ཏེ་མ་པ་ང་བཅས་ཀྱིས་བཅའ་ཡང་པ་ཁ་རྐྱབ་ཅི་ལགས། ང་བཅས་ར་གི་པརེཀ་ཊིསི་ནང་ལུ་ང་བཅས་ཀྱིས་ཨེག་སི་ཀིའུཊ་ག་དེ་སྦེ་ཨ་ནི་ང་བཅས་ནཱ་སྟོན་ཚུགསཔ་ཅིག་ཨ་ནི་སྦེ་ང་བཅས་རྒྱལ་ཁ་ཐོབ་ཅི་ལགས། ད་ང་བཅས་1 month 2 months དེ་ཅིག་བྲེཀ་བཞག་སྦེ་ཏེ་དེ་གི་རྒྱབ་ལས་ད་རེས་ང་བཅས་ཀྱི་ནཱ་ལོ་ཀཱལ་ཊོར་ན་མེནཊ་ཅིག་འོང་དོ་ལགས། ཀོ་ཨོར་ཌི་ནེ་ཤཱན་གྱི། ཏེ་ཨ་ནི་གི་དེ་ལས་ང་བཅས་བཅའ་སྒྲིག་རྐྱབ་ནི་གི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཁ་ཙ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་པའི་གི་ཤུལ་ལམ་བསལ་ནི་དང་ཆུ་དང་མེ་བཙུགས་ནི་ཚུ་བརྩིས་ཏེ་སྦེ་རྒུད་གསོ་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། རང་བཞིན་གྱི་སྐྱེ་ལྡན་ས་གོ་ཚུ་སྲུང་སྐྱོབ་འབད་ནིའི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྐྱེ་ལྡན་རིགས་སྣ་ལྟ་རྟོག་གི་ཐབས་ལམ་གསརཔ་ཅིག་འགོ་བཙུགས་ནུག། པེ་རིས་ལུ་གནམ་བྱཱར་གྱི་ཨོ་ལིམ་པིཀ་ནང་ལུ་འབྲུག་པའི་བང་རྒྱུག་མི་ཀུན་བཟང་ལྷ་མོ་གིས་ད་རིས་ཀི་ལོ་མི་ཊར་42འབད་མི་ཨམ་སྲུ་གི་བང་རྒྱུག་ནང་དོ་འགྲན་འབད་དེ་ཨང་80པ་ཐོན་ནུག། གནས་ཚུལ་གཙོ་དོན་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་7པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཞི་རྒྱས་དབང་དྲག་གི་རིམ་གྲོ་འབད་ནི། གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་9གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི། ལེགས་པའི་བསྟུན་གྲོས་འབད་ནི། བང་མཛོད་བཙུགས་ནི་དང་སྨན་སྦྱོར་ནི། ཁྲུས་གསོལ་དང་བྱབས་ཁྲུས་ལ་སོགས་པ་ཁྲུས་ཀྱི་ལཱ་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཁྱབ་བསྒྲགས་དག་པ་ཅིག་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176115དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་གི་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ གུང་མང་ཤོས་ར་ཡུལ་གྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་མགྲོན་ལུ་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535138དང་17682164 དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤྱི་ལོ་2022སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་20ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོད་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་འགྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་20གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས། ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་འཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་བཟའ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཕར་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ནཱ་བཞིན་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཤིང་གི་ལྕངམ་ས་ཡ་1བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་བྱང་འདུས་ལྕང་རྒེད་འོག་ཡུལ་སྲིད་སྤང་ལུང་ཕྱོགས་ནང་ལུ་མི་རྗེ་སོ་ནམ་བློན་པོ་གིས་གཙོས་རྫོང་བདག་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་དེ་བཟུམ་སྦེ་ཡུལ་སྲིད་སྤང་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་ས་སྐུ་མགྲོན་གཙོ་བོ་གིས་གཙོས་ཏེ་འདི་ཁར་བཅའ་མར་གཏོགས་མི་ཚུ་གིས་ས་སྐྱོང་མིའི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་རིམ་འདི་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་1དེ་ཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་འདུན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་ཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་འདུན་ཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་འདུན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་1འདི་ག་ཏེ་ལས་མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་འབུམ་2དེ་ཅིག་བ་ལྷགཔ་ཐོན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་1བཙུགས་དགོ་པའི་གི་བཀའ་དང་འཁྲིལ་ཏེ་གི་སྦེ་འབུམ་8དེ་ཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གི་སྦེ་གྲ་སྒྲིག་བཟོ་ཤིང་གི་ལྕངམ་ས་ཡ་1དང་སྟོང་ཕྲག་20དེ་ཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་22དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་སྟོང་ཕྲག་ལྔ་ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། དཔེར་ན་རྫོང་ཁག་ཏེ་ལྷག་པར་དུ་གུ་མ་རྒེད་འོག་ནང་ལུ་བོ་དྷི་ཤིང་བཙུགས་ནི་གི་ཏེ་ལྕངམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཁྱིམ་གྱི་ལྕངམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་ད་འགྲིག་བཞག་སྟེ་ཕར་ལས་ཕར་ཡང་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡན་མི་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕངམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕངམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕངམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་དེ་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིགས་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕངམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕངམ་མེདཔ་ཐལ་མི་ཚུ་སོར་ཡོད་པའི་ལྕངམ་གི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕངམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་དེ་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕངམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕངམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་སྦེ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་སྒོ་འབྱེད་སྦེ་བཀལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་ལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕངམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་བྱེད་ཚུ་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བརྐོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕངམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་དེ་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕངམ་ལྷོད་མི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་སྦེ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གིས་ངོ་དང་དགའ་ཚོར་བསྐྱེད་སླབ་པ་ལེན་ཞིནམ་ལས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕངམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་རའི་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་སྦེ་ཞུ་ཞིནམ་ལས་མི་སེར་ཚུ་གིས། བདེ་སྲུང་1884ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བརྐོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་བཀོད་ལེགས་ཤོམ་སྦེ་ཐོབ་པས་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ཤིང་འབྲས་ཀྱི་ལྕངམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་ད་ང་བཅས་ར་ནཱ་བཙུགས་ང་བཅས་ལུ་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་ཐོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་20ནང་ལུ་ས་ཁ་མཐོ་བའི་གུང་པ་46000ལྷག་ཙམ་ཅིག་དང་ས་ཁ་དམའ་བའི་གུང་པ་43000ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་གཙུག་སྡེ་སློབ་གྲྭ་དང་གྲྭ་ས་ཚུ་ནང་ལུ་ཡང་བཙུགས་ཏེ་ཡོད། ཁྲག་འཐུང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེ་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། དུས་ཅི་མངའ་བདག་རིན་པོ་ཆེ་གིས་དེ་བཟུམ་གསོལ་རས་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལུ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ཏེ་ཨ་རྟག་མི་ད་གཡུས་ཁ་ལུ་མི་རྒས་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་རས་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒས་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་ལྕངམ་འདི་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་ཆོག་ཏུ་སྨན་གྱི་ཆུ་ཨ་རེ་ཆུ་རྐྱེན་བར་ཆད་ཞུགས་མ་ཚུགས་ཚེ་སྲོག་དགྲ་ལས་སྒྲོལ་བཅུག་ཟེར་ ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གི་སྦེ་ད་ནི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་11ཚུན་ཤིང་འབྲས་ཀྱི་ལྕངམ་ས་ཡ་100000དེ་ཅིག་རྒྱལ་ཁབ་མཐའ་དབུས་མེད་པར་བཙུགས་ཡོད་མི་ཚུ་ཡང་Mobile Operation Data Acquisition ཐོག་ལས་Geo Coded འབད་དེ་ཡོདཔ་ལས་ལྟ་རྟོག་དང་ལོག་ཤུལ་ལས་འཛིན་སྐྱོང་འབད་ནི་ནང་ལུ་འཇམ་ཏོང་ཏོ་འོང་ནི་ཨིན་པས། རྫོང་ཁག་20ནང་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་དེ་ལས་དེ་ལུ་ང་བཅས་ཀྱིས་གྲུབ་འབྲས་ཕུལ་ནི་གི་དེ་ཤིང་ཏོག་ལྕངམ་ས་ཡ་1དེ་སྒྲུབ་ནི་གི་དམིགས་ཡུལ་དེ་ལུ་ཏེ་ཨ་ནཱ་ལུ་ང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ནཱ་ལྷན་ཁག་གི་ཁ་ཐུག་ལས་སྦྱོང་བརྡར་གནང་། ཏེ་གཉིས་པ་ལུ་ང་བཅས་ར་གི་བདེ་སྲུང་དང་དེ་ལས་རྫོང་ཁག་སོ་སོ་ནང་ཕར་དེ་ལས་ཁོང་ར་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ས་ཡ་1འདི་ང་བཅས་ཀྱིས་ཏེ་དེ་ནང་ལས་རུང་ཚད་ལས་སྦེ་བརྒལ་ཏེ་ཏེ་ཡོདཔ་ཅིག་20000དེ་ཅིག་ཐེབས་ཏེ་དེ་ལུ་ང་བཅས་ཀྱིས་གྲུབ་འབྲས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20ནང་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་མཇུག་བསྡུའི་རྟེན་འབྲེལ་འདི་ནང་ལུ་ཆུ་ཁ་ཆ་འདུས་བོང་སྒོ་རྒེད་འོག་ནང་ལུ་བརྩི་སྲུང་ཞུ་ས་མི་རྗེ་བསོད་ནམས་བློན་པོ། སྐྱབས་ཆ་དང་བོང་སྒོ་གི་ཆེ་མཐོ་ཅན་གྱི་འཐུས་མི། བདེ་སྲུང་ཡིག་ཚང་གི་ངོ་ཚབ། སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན། རྫོང་ཁག་གི་འགོ་དཔོན། ས་གནས་གཞུང་གི་འགོ་ཁྲིདཔ། མི་སེར་སོ་ནམ་པ་དང་འབྲེལ་ཡོད་བདེ་སྲུང་ཚུ་བཅའ་མར་གཏོགས་མི་ཚུ་འཛོམས་ཐོག་བརྩི་སྲུང་ཞུ་ཡི། མཇུག་བསྡུའི་དུས་སྟོན་རྟེན་འབྲེལ་འདི་ནང་ལུ་ཡང་འབྲུག་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་གུ་ལིའི་ལྕངམ་42བཙུགས་ཡོདཔ་མ་ཚད་མི་སྡེ་དང་བདེ་སྲུང་གི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ཐོག་མཇུག་བསྡུ་གནང་ཡི། དམིགས་ཡུལ་ངོ་མ་འདི་ར་ང་བཅས་ར་ཏེ་གྲོང་གསེབ་ནང་གི་མི་སེར་ཚུ་ཏེ་འོང་འབབ་ཡར་སེང་བཏང་ནི། ཏེ་ཟས་བཅུད་ཅན་ཐོབ་ནི། ཏེ་འདི་གུ་ཁག་ཆེ་ཤོས་ཅིག་ད་རེས་ང་བཅས་ར་བདེ་སྲུངཔ་འདི་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ང་བཅས་ར་བདེ་སྲུངཔ་ཨ་ལུ་ཚུ་མང་ཤོས་ཅིག་ཏེ་ན་གཞོན་སྦེ་ཏེ་དཔེ་ཆ་ཚུ་མང་ཤོས་ཅིག་ཕྱི་ཁར་ཕར་བལྟ། ཏེ་ང་བཅས་ར་རྒེད་འོག་དང་གྲོང་གསེབ་ནང་ཕར་ལུ་ཏེ་ལམ་ལི་སི་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི། ཏེ་ང་བཅས་ར་གྲོང་གསེབ་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། དཀའ་ངལ་ཚུ་ག་དེ་སྦེ་འདུག་ག། གོ་སྐབས་ཚུ་ག་དེ་སྦེ་འདུག་ག། ད་འདི་ང་བཅས་ར་གྲོང་གསེབ་ཀྱི་མི་སེར་དང་བདེ་སྲུངཔ་གཅིག་ཁར་འོང་ཞིནམ་ད་སྦེ་གཅིག་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་ཏེ་དམིགས་ཡུལ་ཨ་ནི་གསུམ་གུ་གཞི་བཞག་སྦེ་སྤྱིར་བཏང་ཆུ་ཁ་རྫོང་ཁག་ནང་ལུ་ཏེ་ང་བཅས་དུས་ཅི་ཏེ་གྲུབ་འབྲས་སྦོམ་སྦེ་ར་བྱུང་ཡི་ཟེར། ང་བཅས་ཆུ་ཁ་རྫོང་ཁག་མི་སེར་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་ཨིན་དང་པ་ཉིད་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མངའ་བདག་རྒྱལ་པོའི་ང་བཅས་ལུ་ལས་འགུལ་ཨ་ནི་བཟུམ་ཅིག་ཨ་ནི་འཆར་གཞི་ནང་ཨ་ནི་བཟུམ་ཅིག་སྦེ་གནང་འབདཝ་ད་ལུ་མ་ལྷོད་སའི་ས་གོ་ནང་ལས་ཕར་ལྷོད། དེ་ལས་ཡོན་ཏན་མ་འདྲཝ་མ་འདྲཝ་འདི་ཚུ་ཐོབ། མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་འདི་ཚུ་གི་བྱ་སྤྱོད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ལྟོའི་ལས་འགུལ་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་བཞིན་དུ་འཕྲོ་མཐུད་ལས་སྣ་ནང་ལུ་ཡང་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་བཙུགས་ཡོད་མི་ས་གོ་ནང་འགྱོ་སྟེ་ཤིང་ཚུ་ལྟ་རྟོག་འབད་ནི་དང་ལེགས་ཤོམ་སྦེ་མ་སྐྱེ་མི་ཚུ་གསོ་ཞིནམ་ལས་ཁག་ཆེ་བའི་ཐབས་ལམ་ཚུ་སྒྲིག་ནི་ཨིན། ལས་འགུལ་འདི་ལས་བརྟེན་གྲུབ་འབྲས་འདི་ཡང་ལོ་བཞི་དང་ལྔའི་ནང་འཁོད་ཐོན་ཚུགས་པའི་རེ་བ་ཡོདཔ་ལས་བརྟེན་ལྷན་ཁག་གིས་མ་འོངས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་འཆར་གཞི་འདི་ཡང་འཕྲོ་མཐུད་དེ་ལོ་ངོ་བཞི་དེ་ཅིག་གི་རིང་ལུ་ད་ལྟོའི་འགྲོ་ལུགས་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། ལྟཝ་ད་དུས་ཅི་འབདན་ཐོ་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། འདི་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨ་པ་ལགས་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་པ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱིས་འདི་ཐོ་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནས་ཚར་གཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་སྲས་ཏེ། ཀེ་བ་ཚུ་བལྟ་ཤིག་རོ། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོ། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོད་ལུད་ཀྱི་བཀའ་དྲིན་ལས་ཏེ་རོ། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོད་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་ངོ་ཚབ་ཀྱིས་མཛོད་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། མཛོད་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་གོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་མཛོད་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐོན་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་མཛོད་ལུད་འདི་ར་ལག་ལེན་འཐབ་ཞིན་ན་འདི་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའི། དེ་འབདན་མཛོད་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ཟེར་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ཟེར་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། མཛོད་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་མཛོད་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ཐབས་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། མཛོད་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཚོད་ལུ་བྱིན་ཏེ་འབད་རུང་མཛོད་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་སྦྱོར་ལུད། རྫ་སྦུབས་སྦྱོར་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བལྟ་བཅུག་ནི་དང་ ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་འདི་དང་གཅིག་ཁར་སའི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་སའི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་སའི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་སའི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱི་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དེ་ལས་རྒྱལ་ཡོངས་སའི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་སའི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་སའི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོ་འོང་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་17612005དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535138དང་17682164 དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Kuzuzangpo, I'm Chonuzuk Selden with the news in English in the headlines. Recovery efforts underway for flood-affected families of Dechencholing. New biodiversity monitoring approach to protect wildlife. Marathon runner Kinzang Lhamo gets standing ovation for last place finish at the Paris Olympics. Following the devastating flash flood yesterday, residents of Dechencholing and Thangrinang are recovering from the physical and mental trauma the incident has brought upon them. The flood left a man dead and injured his wife. Several houses, vehicles, roads and bridges were damaged. Thimphu Thromde is carrying out damage assessment. The flood hit the area at around 2:30 yesterday afternoon. The flood swept away several huts and damaged houses in the Royal Bodyguards, RBG colony and Lower Dechencholing market area. While victims were sheltered in the RBG's mess yesterday, most of them now plan to take shelter at their relatives' houses. The Thimphu Thromde and the Royal Bhutan Police said no cases of missing person have been reported to them so far. ཏེ་ད་ལྟོ་ང་སྡོད་ས་ལུ་ཏེ་ད། I stay in a hut and I have no idea if my house is still standing or not. I do not exactly know who to ask, but as of yesterday, I stayed at RBG mess and I am very grateful for this. ཨ་ནི་ནཱ་དམག་སྡེ་གིས་ཏེ་ད་གནམ་མེད་ས་མེད་བཀའ་དྲིན་ཆེ། सब चला गया, दो गाड़ी से, दो गाड़ी प्लस सामान हम लोग। All our things and belongings got washed away. It is difficult to manage food here, and it will be also hard to work as everything got destroyed and become muddy out here. Right now, we are heading to the swimming pool area. We will be staying there for a few days and return when the water supply and electricity get restored. उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। The flood has left the area with no electricity and water. Restoration works are underway, carried out by the relevant stakeholders. The Bhutan Power Corporation has started restoring power supply this afternoon. All the transformers in the area have been restored. Regarding water supply, the Thromde office said the restoration work would take some time due to the damages caused to water transmission pipes and the treatment plant. The Thromde office distributed water to residents in tankers today. Works to clear the debris, blockages in drains and other restoration activities will continue. The Tava to Dechencholing road opened to traffic this afternoon. However, even after the deployment of 15 excavators by Thimphu Thromde, the roads remain unsafe due to boulders and debris deposited by the flood. While the office of the Gyalpoi Zumpe provides relief food and shelter to the affected, the Ministry of Health, in coordination with the PEMA and the Bhutan Red Cross Society, is conducting medical screenings and providing mental health and protection services to the affected people. So far, more than 91 victims have been treated. The affected families and individuals can avail themselves of mental health and protection services from the PEMA or call 1098 and 1010. For Tashi Dekar and Sangay Chezom, this is Kipchu for BBS News. The flash flood at Dechencholing yesterday afternoon has dampened homes, but not the hopes and spirits of the residents. Despite the destruction the flooding caused, people are in good spirits. While the magnitude of the devastation is unimaginable, some affected families have found their source of comfort in knowing that good things can happen when a community comes together. Support came in all forms, from rescuing stranded to sheltering those whose homes have submerged in debris. Kile Pem was left in a state of helplessness yesterday afternoon when her paralyzed daughter, along with her 5-year-old granddaughter, was stuck inside their flooded residence. She was on her way back home from town when the flood occurred. Although the 59-year-old had the will, she did not have the strength and the might to rescue her daughter and her granddaughter. Much to her relief, five armed forces personnel came to rescue her daughter and granddaughter. My neighbors helped me get them out of the house, but we were unable to get them to safety. I'm very grateful to our fourth Druk Gyalpo, who ordered around five army personnel to assist me and my family. At the moment, we cannot even open the door to our house because of the mud. We took shelter at someone else's place last night and are also wearing their clothes. ད་ལྟ་གཟུགས་ཁར་གོ་ལ་ག་ར་རུལ་ལས་ཉག་གྱོན་སྦེ་ཏེ་ཨ་ནེམ་ཅིག་དཀའ་ངལ་ཐོན། Today, in the aftermath of the flooding that damaged several houses, the armed forces, Desuups, and volunteers are helping residents restore infrastructure and clear the debris. Some of the affected families returned to the scene today to take out their belongings from their houses and assess the damages. Those residing below the highway and near the Dechencholing stream were the hardest hit. One of the survivors said he was unaware of the flood and initially thought it was some trucks passing by. It was not until he felt the house shaking that he went outside to check. He was able to get away before his house collapsed. ཁྱིམ་སྤར་བའི་ཚེ་སྒོ་ཕྱེ་ལྟ་བའི་སྒང་ལས་ཨ་ནེམ་ཅིག་ཆུ་ལྷོད་ནུག་ལགས་ངེའི་སྒོ་ཁར། ད་ལྟོ་ཨ་ནི་ཁྱིམ་རྩ་བ་ལས་ར་ཆག་པ་མེད། I opened the door and found the water level was up to my neck. The house washed away was just a meter away from mine. The flood had passed through that area. I used a bamboo pole to reach the other house while keeping my eyes closed. Yesterday, I was lucky. That bamboo pole saved me. ད་ཅ་ལ་འདི་ཚུ་འདི་དང་བ་མེན་མོ། ཁྱིམ་འདི་ཏེ་ག་ཅི་རུང་གཙོ་བོ་ར་ང་ར་འགྱོ་ཐོན་འདི་གིས་སེམས་དགའ་ཡི། Similarly, Topge, another survivor, returned to the wreckage of his neighborhood to find his pet Meto today. དེ་ནང་ལས་ཡར་ཆུ་ནང་ལས་ཡར་བཏོན་སོ་སོ་ཨ་ལུ་གཉིས་དྲུད་དགོ་པས་ཨ་ལུ། After I got my wife and children out the door, we found ourselves stuck in the water. I had to drag my two kids, and my wife also struggled to get through the water. Thankfully, some laborers helped my wife get out. Our family was safe, and we were somewhat fortunate that the flooding happened during the daytime. My kids love our dog and were crying. So I had to go back and search for her. Fortunately, she was safe. I heard the noise and then looked outside. It was near my house as it is the first one located near this stream. I came out quickly with my kids and then called my friends to come out. Though they were not able to get out quickly, I did not face much difficulty. I was carrying one kid on my shoulder, one by my hand, and another kid was brought by my younger sister. Some of the affected families are currently staying with their friends and relatives. Some are taking shelter at the Royal Bodyguards mess. Some survivors said that they are glad to be safe even if their belongings were damaged. Deki Lhazom for BBS News. A man in his 60s from Trashigang died after the car he was traveling in veered off the road at around 3 yesterday afternoon. The car fell around 15 meters below the road near Phakadang at Chaskar Gewog, Mongar. The body was handed over to the relatives yesterday. The driver and another passenger were discharged this morning after they were admitted at Trashigang Hospital yesterday. The car was returning toward Uzurom from Yadi when it met with the accident. The cause of the accident is not yet determined. With nearly 70% of its total area under forest cover, Bhutan is home to a wide range of animal and plant species. To ensure that the natural wildlife and its habitats remain protected, the Department of Forests and Park Services has implemented a new biodiversity monitoring grid. The 4 by 4 kilometers grid is spread across all protected areas and forest divisions and will help in monitoring changes in wildlife habitats across the country. The country's total forested and protected areas are home to nearly 10,500 species of animals, birds, plants, insects, reptiles, and amphibians. According to the Department of Forests and Park Services, the 4 by 4 kilometers grid was chosen to enable the monitoring of the wide range of species, including tigers, whose daily home range is about 4 kilometers. Of the close to 2,500 grid, 144 that have been used across all protected areas and territorial forest divisions recorded close to 1,200 species of plants and animals. These plants and animals have been observed within each grid using monitoring techniques accustomed for each species. We have a standard operating procedure, kind of methodological setup, which is called Biodiversity Monitoring Protocol 2020. So there are standard for different species, like for mammal we use camera traps, like for insects we use netting, and for microinvertebrates we use water sampling technique. So there are very different methodologies for different taxa. The data compiled from the first monitoring project will be used as a baseline resource for further studies. So over the years, we can do a change analysis, and we can also do a prediction. Through that, we can detect how the climate change will shrink or either enhance its habitat of different species. Over the period of time, we will have a different data set, and through that we can perform certain statistical tests to see the changes in the distribution influenced by climate change. According to officials, the monitoring project will support data-driven policies and enable a more precise understanding and response to climate change impacts at the species level. Through this data, we could see the impact of climate change like a range shift. For example, you can find a plant which is usually found in low altitude in high altitude because it has shifted its range, distribution range, due to climate change and the increase in temperature. So through such findings, then we can set up a mitigation measures, bring certain interventions like conserving that plant in ex situ, not in its natural habitat, but in some sort of artificial kind of habitat. According to the Department of Forests and Park Services, through the monitoring project, Bhutan seeks to ensure that its conservation efforts are effective and adaptive, contributing to the preservation of its rich natural heritage. This is Deki Lhazom for BBS News. Villagers of Langchenphu Chiwog of Samdrup Jongkhar's Langchenphu Gewog have been raising bees the traditional way for generations. They continue the practice even to this day, preserving traditional beekeeping while making some extra income. Harka Bahadur Karke is one of the villagers raising bees in Langchenphu. He learned beekeeping from his parents. Although modern beekeeping, which uses more modern beehives, is trending, Harka and his fellow beekeepers in Langchenphu raise bees the traditional way because it is less costly and easier to manage. The 60-year-old makes beehives by hollowing out a large wooden log, leaving enough space for bees to build their combs and store honey. A small entrance hole is made to allow bees to enter and exit. The log hives are then placed in a suitable location. Harka Bahadur Karki says beekeeping, which was pursued only for self-consumption during his forefathers' time, has gradually turned into a steady source of alternative income. Harka earns up to 30,000 ngultrum every year by selling honey. यसपालि पनि भएको थियो, नानीहरूले सबै। Last time, my children sold eight bottles of honey. Sometimes we have hospital staff and even lams coming to buy honey from me. I can harvest up to 20 liters of honey in a year. सालमा पाउँछ सर, 15-20 लिटर जस्तो पाउँछ सर। अलिअलि बेच्दैछ, र पनि धेरै त बेचेन सर। र पनि I sell small amount of honey. We don't have to work hard. Bees just come and store honey in the hives. All we have to do is harvest and sell the honey. There is no loss in raising bees. We just have to make log hives for them to store honey. टाइममा हामीले निकाल्नु मात्रै हो सर। अहिले त हुन्छ नि, पहिला पहिला त 200-300 रुपियाँ थियो। It is a good source of income for us. In the past, we used to earn only around 200 to 300 ngultrum per liter of honey. Now, I am selling it for 1,200 ngultrum for a liter. Compared to other agricultural works, it is easier as we just have to clean the hives occasionally. बारुला भन्ने चाहिँ एउटा, त्यसले खान्छ, त्यो हेर्दै गर्नुपर्छ। The beekeepers in Langchenphu harvest honey during November and December. According to the Chiwog Tshogpa, almost all the households in Langchenphu raise bees the traditional way, with around 20 households pursuing beekeeping for commercial purposes. For Kinley Wangchuk in Samdrup Jongkhar, Phup Khyem, BBS News. In sports, in an exhilarating finale, the Thimphu Magics emerged victorious over the Pazhaps by 19 points, securing the Basketball A-League Championship. The two-month-long tournament, which is the premier basketball league in Bhutan, was organized by the Basketball Federation of Bhutan with support from VEVS Global and Australia's Curtin University and Curtin College. 12 teams participated in the competition this year. After the match, Thimphu Magic's Sherab Jatsho expressed his team's happiness for being able to secure the title. ད་རིས་སྤྲོ་བ་ཐོན་ལགས། ད་རིས་མེཆ་ཨ་ཙི་ཊཕ་བྱུང་ཟེར་མནོ་ཡི་ལགས། ཏེ་མ་པ་ང་བཅས་ཀྱིས་ཅ་ We enjoyed the match. We expected a tougher game and we played really well. We could put all the strategies we have practiced during the training session in the match. That is why we won the match. We will now take a few months break and then participate in the upcoming local tournament. ཏེ་ཨ་ནི་གི་དེ་ལས་ང་བཅས་བཅའ་སྒྲིག་རྐྱབ་སྟེ་གིས་ཨིན་ལགས། Tenzin Singye Dorji and Tanden Wangmo Dorji won the men's singles and women's singles titles of the sixth Gyalsey Jigme Namgyel National Open Tennis Tournament. The 9-day tournament ended today at the Changlimithang Tennis Court in Thimphu. 80 participants took part in the tournament in five categories of men's singles, women's singles, veterans 45 plus and 55 plus, and lucky doubles. The winners and semi-finalists in all categories were awarded cash prizes. After 3 hours, 52 minutes and 59 seconds, Bhutan's Kinzang Lhamo crossed the Olympics women's marathon finish line in Paris this afternoon. She was received with applause as the crowd showed solidarity and support for her. Hundreds of spectators cheered and watched on as Kinzang finished 80th, completing the women's marathon in the longest time on record. Besides Kinzang, 79 women have completed the race, while 11 were not able to finish it. The Netherlands' Sifan Hassan won the women's marathon gold while setting a new Olympic record. She finished the 42 kilometers race in 2 hours, 22 minutes, 55 seconds. The women's marathon kicked off the last day of action in the Summer Olympics 2024. The closing ceremony will take place later tonight. Reminder of the headlines now. Recovery efforts underway for flood-affected families of Dechencholing. New biodiversity monitoring approach to protect wildlife. And marathon runner Kinzang Lhamo gets standing ovation for last place finish at the Paris Olympics. In the weather forecast from the NCHM, mostly cloudy weather with light rain is expected over the country, with moderate rainfall over isolated places of the southern parts of the country during the next 3 days. Thunderstorms are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Construction and Transport Authority will be conducting a two-day induction program on 22nd and 23rd of August 2024 for Bhutanese who aspire to be a construction contractor. For more details, please visit www.bcta.gov.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. The Thimphu Thromde Office of Civil Registration and Census requests that all households in Thimtrom visit the Thromde Census Office to facilitate the village name change discussed during the annual census 2023. The office has completed the necessary preparations and is ready to proceed with this process. Therefore, the head of household from each household is requested to be present. If the HOH is unable to attend, a representative from the household must be present with an authorization letter from the HOH. Specific dates have been assigned for each Demkhong, so please visit accordingly. Please note that the Thimtrom Census Office will not entertain any complaints regarding future issues if you fail to visit the census office on the assigned dates. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144, or contact the nearest RICBL branch office. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Dorji Wangmo Wangchuck graces 13th edition of the Druk Yul's Literature and Arts Festival. Over 5 billion ngultrum made available in collateral-free, low-interest loans under economic stimulus plan. And government and private firm collaborate to enhance Dzongkha learning through digital content. As August begins, the capital has burst into life once again, drawing authors, artists, entrepreneurs, thought leaders, and students from across the globe and Bhutan. The Bhutan Echoes has returned with its 13th edition, now known as Druk Yul's Literature and Arts Festival. The three-day festival kicked off on 3rd August, featuring a vibrant array of performances and conversations, bringing voices from all over the globe together. Her Majesty Queen Mother Dorji Wangmo Wangchuck, the royal patron of Bhutan Echoes, graced the festival and addressed the audience. This year, I would like to start by telling you how I got involved in loving stories. Addressing a house full of audience, Her Majesty Queen Mother Dorji Wangmo Wangchuck shared how Her Majesty's love for storytelling began. I loved reading stories. I loved making up stories. And this is how my love for telling stories, for reading and reading started. And later on, I was busy with my life, very busy. But when my father was turning 70, I thought, "Oh my goodness, I need to record his life. Otherwise, a good piece of history, a way of life in Bhutan would be lost." And therefore, I started trailing him with my notebook and my dictaphone to take all his memories and to record it. And thus, my book of Rainbows and Clouds, my first book, came into being. Her Majesty said that her second book, Treasures of the Thunder Dragon, A Portrait of Bhutan, is based on the journals Her Majesty kept during her travels within the country. Her Majesty added that the book is the result of her experiences of seeing, feeling and addressing the needs of the rural people in Bhutan. Furthermore, Her Majesty advised the audience to keep records of their experiences. My advice to you is to journal, to keep a record of what you experience, what is important to you, what you observe. So please do that, young ones. It will be very beneficial. And I know that amongst you, at the back, the young ones, There will be many, many, many good authors. There'll be many, many wonderful artists. There'll be many wonderful performers. Her Majesty also highlighted the need for the festival to go international. Bhutan Echoes, it has to go international. Because I want to showcase the talent of our youth, of all of us who believe in the arts, who believe in music, who believe in the power of words. I want that. I want Bhutan to echo to the rest of the world. After the address, Her Majesty engaged in a conversation revolving around echoes of the soul, exploring the mysteries of rebirth with Meeru Gokhale. Meeru Gokhale is from India and the founder of Editorially, with an experience of almost two decades in publishing. The festival also featured Nepali billionaire Binod Chaudhary, the founder of Chaudhary Group, who launched his book, Making It Big. This year's festival showcases 70 speakers and participants from 14 different countries, with 34 simultaneous sessions and 14 interactive workshops. For this year, our theme is Enlighten, Evolve and Evoke. And the reason that we've chosen that as our theme is so that we have a deeper understanding and appreciation of our Bhutanese artists and literature as well, but also while fostering global connections. And I think you can see that in the speakers that we have for this year as well. So we have, like, literary talents and thought leaders from around the world. As part of the festival, there will be a screening of an international selection of films tomorrow, including La Tresse from France, The Cello Show from India, and Silent Walls from Bhutan at Luger Theatre. On the other end, art sessions and children's workshops will be hosted at the Royal Textile Academy. Over the years, over the past 14 years, the festival has undergone many changes and evolutions, and the most recent one is that we've added arts to the title. So now we're Bhutan Echoes Druk Yul's Literature and Arts Festival. And the reason we've done this is to show our deep commitment to embracing a richer tapestry of artistic expression. Her Majesty Queen Mother Dorji Wangmo Wangchuck co-founded Bhutan Echoes in 2010 as an Indian-Bhutan initiative. Devika Pradhan for BBS News. The country's total public debt decreased by almost 8 billion ngultrum in the second quarter of this year compared to the preceding quarter. According to the Finance Ministry's quarterly public debt situation report, the total public debt stands at more than 285 billion ngultrum as of 30th June. The debt comprises external debt of over 263 billion ngultrum and domestic debt of over 21 billion ngultrum, respectively. The decrease in the total debt was due to a decline in domestic debt by 10 billion ngultrum and a slight increase in external debt of over 2.5 billion ngultrum. Meanwhile, domestic debt primarily consists of an overdraft outstanding of close over 379 million ngultrum and government bonds totaling 21 billion ngultrum. According to the report, the Finance Ministry prematurely liquidated the government bond series amounting to a little over 1 billion ngultrum in April this year. In addition, the ministry has curtailed unnecessary expenditures, which led to the closure of the government consolidated account with a zero balance of treasury bills. At 92.5%, external debt constitutes the majority of the total debt. The majority of the external debt constitutes borrowings from the Government of India at 172.5 billion rupees, which is 65.4% of the total external debt. The total external debt of close to 264 billion ngultrum includes government debt at 240 billion ngultrum, borrowings made by public corporations at 12.8 billion, and central bank debt at 10 billion ngultrum. According to the report, government debt includes borrowings for budgetary purposes, hydropower projects, and various other loans. Meanwhile, the hydropower debt of 167 billion ngultrum, constituting over 63% of external debt as of 30th June, is a slight decrease from the first quarter. The report highlights that although total public debt and external debt constitute 106.9% and 98.8% of the GDP, respectively, The overall risk remains manageable. The external debt distress is assessed as moderate because a large portion of this debt is linked to hydropower projects which are commercially viable and have a secured export market in India. For Dechen Choden, Devika Pradhan for BBS News. Over 5 billion ngultrum will be available as collateral-free, low-interest loans as part of the first phase of the Economic Stimulus Plan, ESP 2024 credit lines. A guidelines on the implementation of the concessional credit lines was launched in the capital on 7th August. The credit is now available through financial institutions. At the launch today, the ESP Steering Committee handed over the guidelines to the Governor of the Central Bank. Unlike in the past, where new banks were opened to disburse loans for economic stimulation, the current economic stimulus program will inject 5.3 billion ngultrum directly into the existing financial institutions. The government will lend this money to the banks interest-free. From the banks, credit will be made available to the general public through two funding modalities. The first concessional credit line is targeted to support new businesses. Here, the interest rates for loans are fixed at 4% and the loan will be collateral free. From the 4%, 1% will be used for banks' operating expenses and the other 3% as their risk premium. The government will give the funds to the banks free of interest, and the banks will charge 4% for loans due to the risk associated with it. The second reinvigoration fund is targeted to support distressed businesses, which has the potential to grow, recover from COVID-19 pandemic and other setbacks. Businesses will be given subsidized interest of 4% on their outstanding loans. However, clients have to bear the remaining interest they owe to financial institutions. If their interest is 10%, 4% will be provided by the ESP as subsidy. The remaining 6% will have to be borne by the individual. The maximum duration is 3 years, and within that time, if the business fails and goes to NPL because of inefficient assessment or no due diligence in how the subsidy was used, the banks will have to pay back the subsidy to the government. Additional loans will also be provided to distressed businesses from the Reinvigoration Fund at interest subsidy of 4%, with clients bearing the difference in the subsidized rates and existing rates of financial institutions. Borrowers can apply for either concessional credit line or for Reinvigoration Fund, but not both. Within the project, a maximum of 90% will be given as loan to value. The remaining 10% will be an investment from the business or individual. That is because we have to make sure there is skin in the game on the part of the clients. These are some big concessions for the clients through this ESP. In the way of, towards the clients through this ESP. Meanwhile, the finance minister said that financial institutions should take prudent measures to ensure past mistakes with the Business Opportunity and Information Center, National Credit Guarantee Scheme, and Rural Enterprise Development Corporation Limited are not repeated. In the past, the government made a separate bank and it was not successful. We are avoiding past mistakes and is now collaborating with existing banks. Before, when loans were provided, there was no proper follow-ups or monitoring. But now the RMA and the ESP steering committee is going to meet once every 3 months. According to a news release from the Prime Minister's office, the second phase, covering additional sectors and priority areas, will be announced in the coming weeks. With camera person Chimi Rinzin, this is Tiki Lhazom for BBS News. Of the 5.3 billion ngultrum available as concessional credit, over 2 billion has been allocated for business reinvigoration. A major chunk of the Government of India supported economic program is also allocated for the production and manufacturing sector. Substantial funds have also been allocated for scaling up startups and for movie production. The agriculture and livestock sector has been allocated 500 million ngultrum. People working in crop cultivation, fishing and aquaculture, poultry farming, piggery, cattle and other animal raising, agriculture machinery and infrastructure, and dairy products can avail themselves of this loan. In this sector, a business can avail loans of up to a million ngultrum at 4% interest. If businesses in agriculture and livestock have plans to enhance and develop their business, and if the expected expenditure exceeds more than a million, it will be included in production and manufacturing, where the scale of investment is up to 10 million ngultrum. In the production and manufacturing sector, except for raw form mining and services, cottage and small industries have 500 million ngultrum at their disposal through the ESP. In addition, 300 million ngultrum will be available for scaling up existing startups. Those in the film industry can also avail themselves of 200 million ngultrum for movie production. A CSI business can get up to 10 million ngultrum as concessional credit. ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་སྒོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་བཞི་ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ The 4% interest is viable. We talked with the private sector to come up with what they can do. For example, 200 million has been kept for the film industry. In our context, looking at the current movie production scenario, the 200 million can make a huge difference. ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200་ཀྱིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། Meanwhile, medium-scale businesses in the production and manufacturing sector can get credits between 10 to 100 million ngultrum. However, the 1.8 billion ngultrum allocated to this sector is not available to services, construction, raw form mining, and agro-based industries. The highest allocation of 2 billion ngultrum is reserved for the reinvigoration of distressed businesses of any scale with the potential to revive and stimulate economic growth. However, loans and subsidies will not be given to housing, personal transport, import-oriented businesses, personal loans, staff incentives, and the hotels and tourism sector. The concessional credit for business reinvigoration will have a maximum tenure of 3 years. For the agriculture and livestock and production and manufacturing sectors, loan tenures will be decided by the financial institutions. A news release from the Prime Minister's office states that public announcements on the application process and criteria will be made in the coming days by financial institutions. The application window for concessional loans and reinvigoration will remain open until the end of this year. With camera person Chimi Rinzin, this is Deki Lhazom for BBS News. In a significant step towards promoting the national language, the Department of Culture and Dzongkha Development is collaborating with Educare Skill, a private firm, to enhance Dzongkha learning through digital content. The online platform will be targeting young children. A memorandum of understanding was signed in the capital on 2nd August. The Home Affairs Minister attended the event. A commitment, the first of its kind between the government and a private entity to enhance the Dzongkha language, introduced a national online Dzongkha learning platform. With over 450 digital content by Educare Skill, children can now learn Dzongkha easily at their convenience with free access. For the first 3 months of the piloting phase, the Department of Culture and Dzongkha Development and Educare Skill will support children aged 3 and above, as well as students from pre-primary to class 4. Individuals can either go to the Educare Skill website or download the app from Play Store or App Store free of cost. According to the CEO of Educare Skill, the digital contents are made uniquely to attract children to learn Dzongkha through games, stories, and animation. So whatever content we have developed is done in Dzongkha, and then moreover, all our content are done in such a way that our young children, when they watch, they will very much enjoy and learn so many things. For example, we have different types of content like nursery rhymes, read aloud videos, then we have animation series, and we have even mobile game la, through which the young children can learn like such thing like ABCD and ka kha nga la. According to the Department of Culture and Dzongkha Development, the collaboration is a part of the 13th Five-Year Plan to create more digital content for Dzongkha. ང་བཅས་ར་གི་རྫོང་ཁ་གི་ཆོས་ཚན་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ It is generally understood that children are not interested in learning Dzongkha. High school students do not know Dzongkha. Hence, to let children take an interest in learning Dzongkha, such a platform was created. ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། ཞུ་ནི་ལས་འབད་དེ་འབད་ཟེར་ཞུ་རུང་ཡང་། He also said that it is important to create digital content with quality at par with those in English. Depending on the success of the piloting phase, the Department of Culture and Dzongkha Development will further work towards extending free access to a larger group of students and relevant target beneficiaries. This is Sonam Yuden for BBS News. As the Central Asian Volleyball Association or CAVA Beach Volleyball Tournament concluded on 3rd August, the Maldives men's team and Nepal's women's team secured the top spots. They were awarded with medals, trophies and cash prizes. The semi-finals and finals were played at the Changlimithang parking area. 18 teams from the Maldives, Nepal, Uzbekistan, Tajikistan and Bhutan took part in the three-day tournament. After a thrilling semi-finals, Nepal's team and Uzbekistan's Team 1 advanced to the finals in the women's category. Uzbekistan's Team 1 put up a strong fight against Nepal's team, narrowly missing victory by just a few points in both sets. The match captivated the audience, who were divided in the support. While Nepal's team was clearly a fan favorite, the skill and dynamism of Uzbekistan's Team 1 also won over many spectators. यसपालि भुटानमा भएको बिच भलिबलमा चाहिँ We were able to win a gold medal in an international beach volleyball tournament organized in Bhutan. We would like to thank organizers in Bhutan for hosting the tournament and letting us be a part of it. Moreover, we are grateful for the warm hospitality we received during the last three days. Participate गर्ने मौका दिनुभएकोमा धेरै धेरै धन्यवाद। Butan ahliga alangali salom. O'zbek Greetings from Uzbekistan. Our women's national team recently participated in the CAVA competition held in Bhutan. We are thrilled to share that Uzbekistan Team 1 secured first place, while Uzbekistan Team 2 earned second. We truly enjoyed our time in Bhutan and were impressed by the warm hospitality and vibrant atmosphere. Komandasi uchinchi o'rinda, birinchi komandasi ikkinchi o'rinda egalladi. In the men's final, both Nepal and the Maldives Team 1 showcased their power and prowess. The match was filled with electrifying smashes and cheers from the audience. Although both teams were equally strong, the Maldives Team 1 demonstrated slightly superior skill, ultimately winning both sets and claiming the victory. This is our first time in this country, Bhutan. It was a nice experience and a good tournament as well. The organizations and everything was very well as expected. The country is beautiful, beautiful as well. Thank you, Bhutan Volleyball Federation, for hosting a nice tournament like this. Although the Bhutanese teams could not qualify for the semi-finals, they attended to support the other players. ང་རང་གིས་རྩེད་པའི་དུས་ཅིག་འབདཝ་ད་ལོ་གཉིས་འགྱོ་དོ་ལགས། ཏེ་ད་དེ་སྦེ་ཅང་ Including this year, I have been playing for two years. This year, we competed against four countries. We were able to win one set each against two other countries. Last year, we couldn't even do that. It is not as if our people can never do it. That is why I think after each year, we get better, and we hope to come back even better in the future. ད་ལོ་གཅིག་བ་ལོ་གཅིག་དྲག་སྦེ་འགྱོ་མི་ཞུ་ནི་ལགས། The event was organized to showcase the athletic talent and raise awareness about the pressing issue of global warming. The Bhutan Football Federation, the Bhutan Olympic Committee, the Olympic Solidarity and the Central Asian Volleyball Association supported the Bhutan Volleyball Federation in organizing the event. For Tenzin Lodey, Devika Pradhan for BBS News. That's all for this week. Thank you for joining us. Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Construction and Transport Authority will be conducting a two-day induction program on 22nd and 23rd of August 2024 for Bhutanese who aspire to be a construction contractor. For more details, please visit www.bcta.gov.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. The Thimphu Thromde Office of Civil Registration and Census requests that all households in Thimtrom visit the Thromde Census Office to facilitate the village name change discussed during the annual census 2023. The office has completed the necessary preparations and is ready to proceed with this process. Therefore, the head of household from each household is requested to be present. If the HOH is unable to attend, a representative from the household must be present with an authorization letter from the HOH. Specific dates have been assigned for each Demkhong, so please visit accordingly. Please note that the Thimtrom Census Office will not entertain any complaints regarding future issues if you fail to visit the census office on the assigned dates. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, I'm Chonorzuk Selden with the news in English in the headlines. Recovery efforts underway for flood-affected families of Dechencholing. New biodiversity monitoring approach to protect wildlife. Marathon runner Kinzang Lhamo gets standing ovation for last place finish at the Paris Olympics. Following the devastating flash flood yesterday, residents of Dechencholing and Tarena are recovering from the physical and mental trauma the incident has brought upon them. The flood left a man dead and injured his wife. Several houses, vehicles, roads and bridges were damaged. Thimphu Thromde is carrying out damage assessment. The flood hit the area at around 2:30 yesterday afternoon. The flood swept away several huts and damaged houses in the Royal Bodyguards, RBG Colony and Lower Dechencholing Market area. While victims were sheltered in the RBG's mess yesterday, most of them now plan to take shelter at their relatives' houses. The Thimphu Thromde and the Royal Bhutan Police said no cases of missing person have been reported to them so far. ཏེ་ད་ལྟོ་ང་སྡོད་ས་ལུ་ཏེ་ད། I stay in a hut and I have no idea if my house is still standing or not. I do not exactly know who to ask, but as of yesterday, I stayed at RBG mess and I am very grateful for this. ཨ་ནི་ནཱ་དམག་སྡེ་གིས་ཏེ་ད་གནམ་མེད་ས་མེད་བཀའ་དྲིན་ཆེ། সব চলা গিয়ে, দু গাড়ি সে, দু গাড়ি প্লাস সামান। All our things and belongings got washed away. It is difficult to manage food here, and it will be also hard to work as everything got destroyed and become muddy out here. Right now, we are heading to the swimming pool area. We will be staying there for a few days and return when the water supply and electricity get restored. उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। The flood has left the area with no electricity and water. Restoration works are underway, carried out by the relevant stakeholders. The Bhutan Power Corporation has started restoring power supply this afternoon. All the transformers in the area have been restored. Regarding water supply, the Thromde office said the restoration work would take some time due to the damages caused to water transmission pipes and the treatment plant. The Thromde office distributed water to residents in tankers today. Works to clear the debris, blockages in drains and other restoration activities will continue. The Tava to Dechencholing road opened to traffic this afternoon. However, even after the deployment of 15 excavators by Thimphu Thromde, the roads remain unsafe due to boulders and debris deposited by the flood. While the office of the Gyalwai Zumpe provides relief food and shelter to the affected, the Ministry of Health, in coordination with DAPAANMA and the Bhutan Red Cross Society, is conducting medical screenings and providing mental health and protection services to the affected people. So far, more than 91 victims have been treated. The affected families and individuals can avail themselves of mental health and protection services from DAPAANMA or call 1098 and 1010. For Tashi Dekar and Sangay Chezom, this is Kipchu for BBS News. The flash flood at Dechencholing yesterday afternoon has dampened homes, but not the hopes and spirits of the residents. Despite the destruction the flooding caused, people are in good spirits. While the magnitude of the devastation is unimaginable, some affected families have found their source of comfort in knowing that good things can happen when a community comes together. Support came in all forms, from rescuing stranded to sheltering those whose homes have submerged in debris. Kinley Pem was left in a state of helplessness yesterday afternoon when her paralyzed daughter, along with her 5-year-old granddaughter, was stuck inside their flooded residence. She was on her way back home from town when the flood occurred. Although the 59-year-old had the will, she did not have the strength and the might to rescue her daughter and her granddaughter. Much to her relief, five armed forces personnel came to rescue her daughter and granddaughter. My neighbors helped me get them out of the house, but we were unable to get them to safety. I'm very grateful to our fourth Druk Gyalpo who ordered around five army personnel to assist me and my family. At the moment, we cannot even open the door to our house because of the mud. We took shelter at someone else's place last night and are also wearing their clothes. ད་ལྟ་གཟུགས་ཁར་གོ་ལ་ག་ར་རུལ་ལས་ཉག་གྱོན་སྦེ་ཏེ་ཨ་ནི་ཅིག་དཀའ་ངལ་ཐོན། Today, in the aftermath of the flooding that damaged several houses, the armed forces, Desuups, and volunteers are helping residents restore infrastructure and clear the debris. Some of the affected families returned to the scene today to take out their belongings from their houses and assess the damages. Those residing below the highway and near the Dechencholing stream were the hardest hit. One of the survivors said he was unaware of the flood and initially thought it was some trucks passing by. It was not until he felt the house shaking that he went outside to check. He was able to get away before his house collapsed. ཁྱིམ་སྤར་བའི་ཚེ་སྒོ་ཕྱེ་ལྟ་བའི་སྒང་ལས་ཨ་ནེམ་ཅིག་ཆུ་ལྷོད་ནུག་ལགས་ངེའི་སྒོ་ཁར། ད་ལྟོ་ཨ་ནི་ཁྱིམ་རྩ་བ་ལས་ར་ཆག་པ་མེད། I opened the door and found the water level was up to my neck. The house washed away was just a meter away from mine. The flood had passed through that area. I used a bamboo pole to reach the other house while keeping my eyes closed. Yesterday, I was lucky. That bamboo pole saved me. ད་ཅ་ལ་འདི་ཚུ་འདི་དང་བ་མེན་མོ། ཁྱིམ་འདི་འདི་ག་ཅི་རུང་གཙོ་བོ་ར་ང་ར་འགྱོ་ཐོན་འདི་གི་སེམས་དགའ། Similarly, Topge, another survivor, returned to the wreckage of his neighborhood to find his pet Meto today. དེ་ནང་ལས་ཡར་ཆུ་ནང་ལས་ཡར་བཏོན་སོ་སོ་ཨ་ལུ་གཉིས་དྲུད་དགོ་པས་ཨ་ལུ། After I got my wife and children out the door, we found ourselves stuck in the water. I had to drag my two kids, and my wife also struggled to get through the water. Thankfully, some laborers helped my wife get out. Our family was safe, and we were somewhat fortunate that the flooding happened during the daytime. My kids love our dog and were crying. So I had to go back and search for her. Fortunately, she was safe. I heard the noise and then looked outside. It was near my house as it is the first one located near this stream. I came out quickly with my kids and then called my friends to come out. Though they were not able to get out quickly, I did not face much difficulty. I was carrying one kid on my shoulder, one by my hand, and another kid was brought by my younger sister. Some of the affected families are currently staying with their friends and relatives. Some are taking shelter at the Royal Bodyguards mess. Some survivors said that they are glad to be safe even if their belongings were damaged. Deki Lhazom for BBS News. A man in his 60s from Trashigang died after the car he was traveling in veered off the road at around 3 yesterday afternoon. The car fell around 15 meters below the road near Phakadang at Chaskar Gewog, Mongar. The body was handed over to the relatives yesterday. The driver and another passenger were discharged this morning after they were admitted at Trashigang Hospital yesterday. The car was returning toward Uzurom from Yadi when it met with the accident. The cause of the accident is not yet determined. With nearly 70% of its total area under forest cover, Bhutan is home to a wide range of animal and plant species. To ensure that the natural wildlife and its habitats remain protected, the Department of Forests and Park Services has implemented a new biodiversity monitoring grid. The 4 by 4 kilometers grid is spread across all protected areas and forest divisions and will help in monitoring changes in wildlife habitats across the country. The country's total forested and protected areas are home to nearly 10,500 species of animals, birds, plants, insects, reptiles, and amphibians. According to the Department of Forests and Park Services, the 4 by 4 kilometers grid was chosen to enable the monitoring of the wide range of species, including tigers, whose daily home range is about 4 kilometers. Of the close to 2,500 grid, 144 that have been used across all protected areas and territorial forest divisions recorded close to 1,200 species of plants and animals. These plants and animals have been observed within each grid using monitoring techniques accustomed for each species. We have a standard operating procedure, kind of methodological setup, which is called Biodiversity Monitoring Protocol 2020. So there are standard for different species, like for mammal we use camera traps, like for insects we use netting, and for microinvertebrates we use water sampling technique. So there are very different methodologies for different taxa. The data compiled from the first monitoring project will be used as a baseline resource for further studies. So over the years, we can do a change analysis, and we can also do a prediction. Through that, we can detect how the climate change will shrink or either enhance its habitat of different species. Over the period of time, we will have a different data set, and through that we can perform certain statistical tests to see the changes in the distribution influenced by climate change. According to officials, the monitoring project will support data-driven policies and enable a more precise understanding and response to climate change impacts at the species level. Through this data, we could see the impact of climate change, like a range shift. For example, you can find a plant which is usually found in low altitude in high altitude because it has shifted its range, distribution range, due to climate change and the increase in temperature. So through such findings, then we can set up a mitigation measures, bring certain interventions like conserving that plant in ex situ, not in its natural habitat, but in some sort of artificial kind of habitat. According to the Department of Forests and Park Services, through the monitoring project, Bhutan seeks to ensure that its conservation efforts are effective and adaptive, contributing to the preservation of its rich natural heritage. This is Deki Lhazom for BBS News. Villagers of Langchenphu Chiwog of Samdrup Jongkhar's Langchenphu Gewog have been raising bees the traditional way for generations. They continue the practice even to this day, preserving traditional beekeeping while making some extra income. Harka Bahadur Karke is one of the villagers raising bees in Langchenphu. He learned beekeeping from his parents. Although modern beekeeping, which uses more modern beehives, is trending, Harka and his fellow beekeepers in Langchenphu raise bees the traditional way because it is less costly and easier to manage. The 60-year-old makes beehives by hollowing out a large wooden log, leaving enough space for bees to build their combs and store honey. A small entrance hole is made to allow bees to enter and exit. The log hives are then placed in a suitable location. Harka Bahadur Karki says beekeeping, which was pursued only for self-consumption during his forefathers' time, has gradually turned into a steady source of alternative income. Harka earns up to 30,000 ngultrum every year by selling honey. यसपालि पनि भएको थियो, नानीहरूले सबै। Last time, my children sold eight bottles of honey. Sometimes we have hospital staff and even lams coming to buy honey from me. I can harvest up to 20 liters of honey in a year. सालमा पाउँछ सर, 15-20 लिटर जस्तो पाउँछ सर। अलिअलि बेच्दैछ, र पनि धेरै त बेचेन सर। र पनि I sell small amount of honey. We don't have to work hard. Bees just come and store honey in the hives. All we have to do is harvest and sell the honey. There is no loss in raising bees. We just have to make log hives for them to store honey. टाइममा हामीले निकाल्नु मात्रै हो सर। फाइदा त हुन्छ नि, पहिला पहिला त 200-300 रुपियाँ थियो। It is a good source of income for us. In the past, we used to earn only around 200 to 300 ngultrum per liter of honey. Now, I am selling it for 1,200 ngultrum for a liter. Compared to other agricultural works, it is easier as we just have to clean the hives occasionally. बारुला भन्ने छ एउटा, त्यसले खान्छ, त्यो हेर्दै गर्नुपर्छ। The beekeepers in Langchenphu harvest honey during November and December. According to the Chiwog Tshogpa, almost all the households in Langchenphu raise bees the traditional way, with around 20 households pursuing beekeeping for commercial purposes. For Kinley Wangchuk in Samdrup Jongkhar, Bhukem, BBS News. In sports, in an exhilarating finale, the Thimphu Magics emerged victorious over the Pazhaps by 19 points, securing the Basketball A-League Championship. The two-month-long tournament, which is the premier basketball league in Bhutan, was organized by the Basketball Federation of Bhutan with support from VEVS Global and Australia's Curtin University and Curtin College. 12 teams participated in the competition this year. After the match, Thimphu Magic's Sherab Jatsho expressed his team's happiness for being able to secure the title. ད་རིས་སྤྲོ་བ་ཐོན་ལགས། ད་རིས་མེཆ་ཨ་ཙི་ཊཕ་བྱུང་ཟེར་མནོ་ཡི་ལགས། ཏེ་མ་པ་ང་བཅས་ཀྱིས་ཅ་We enjoyed the match. We expected a tougher game and we played really well. We could put all the strategies we have practiced during the training session in the match. That is why we won the match. We will now take a few months break and then participate in the upcoming local tournament. ཏེ་ཨ་ནི་དེ་ལས་ང་བཅས་བཅའ་སྒྲིག་རྐྱབ་སྟེ་གིས་ཨིན། Tenzin Singye Dorji and Tanden Wangmo Dorji won the men's singles and women's singles titles of the 6th Gyalsey Jigme Namgyel National Open Tennis Tournament. The 9-day tournament ended today at the Changlimithang Tennis Court in Thimphu. 80 participants took part in the tournament in five categories of men's singles, women's singles, veterans 45 plus and 55 plus, and lucky doubles. The winners and semi-finalists in all categories were awarded cash prizes. After 3 hours, 52 minutes and 59 seconds, Bhutan's Kinzang Lhamo crossed the Olympics women's marathon finish line in Paris this afternoon. She was received with applause as the crowd showed solidarity and support for her. Hundreds of spectators cheered and watched on as Kinzang finished 80th, completing the women's marathon in the longest time on record. Besides Kinzang, 79 women have completed the race, while 11 were not able to finish it. The Netherlands' Sifan Hassan won the women's marathon gold while setting a new Olympic record. She finished the 42 kilometers race in 2 hours, 22 minutes, 55 seconds. The women's marathon kicked off the last day of action in the Summer Olympics 2024. The closing ceremony will take place later tonight. Reminder of the headlines now. Recovery efforts underway for flood-affected families of Dechencholing. New biodiversity monitoring approach to protect wildlife. And marathon runner Kinzang Lhamo gets standing ovation for last place finish at the Paris Olympics. In the weather forecast from the NCHM, mostly cloudy weather with light rain is expected over the country, with moderate rainfall over isolated places of the southern parts of the country during the next 3 days. Thunderstorms are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Construction and Transport Authority will be conducting a two-day induction program on 22nd and 23rd of August 2024 for Bhutanese who aspire to be a construction contractor. For more details, please visit www.bcta.gov.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section, Thimphu at 02322600 during office hours. The Thimphu Thromde Office of Civil Registration and Census requests that all households in Thimtrom visit the Thromde Census Office to facilitate the village name change discussed during the annual census 2023. The office has completed the necessary preparations and is ready to proceed with this process. Therefore, the head of household from each household is requested to be present. If the HOH is unable to attend, a representative from the household must be present with an authorization letter from the HOH. Specific dates have been assigned for each Demkhong, so please visit accordingly. Please note that the Thimtrom Census Office will not entertain any complaints regarding future issues if you fail to visit the census office on the assigned dates. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Dorji Wangmo Wangchuck graces 13th edition of the Drukyul's Literature and Arts Festival. Over 5 billion ngultrum made available in collateral-free, low-interest loans under economic stimulus plan. And government and private firm collaborate to enhance Dzongkha learning through digital content. As August begins, the capital has burst into life once again, drawing authors, artists, entrepreneurs, thought leaders, and students from across the globe and Bhutan. The Bhutan Echoes has returned with its 13th edition, now known as Drukyul's Literature and Arts Festival. The three-day festival kicked off on 3rd August, featuring a vibrant array of performances and conversations, bringing voices from all over the globe together. Her Majesty Queen Mother Dorji Wangmo Wangchuck, the royal patron of Bhutan Echoes, graced the festival and addressed the audience. This year, I would like to start by telling you how I got involved in loving stories. Addressing a house full of audience, Her Majesty Queen Mother Dorji Wangmo Wangchuck shared how Her Majesty's love for storytelling began. I loved reading stories. I loved making up stories. And this is how my love for telling stories, for reading and reading started. And later on, I was busy with my life, very busy. But when my father was turning 70, I thought, "Oh my goodness, I need to record his life. Otherwise, a good piece of history, a way of life in Bhutan would be lost." And therefore, I started trailing him with my notebook and my dictaphone to take all his memories and to record it. And thus, my book of Rainbows and Clouds, my first book, came into being. Her Majesty said that her second book, Treasures of the Thunder Dragon, A Portrait of Bhutan, is based on the journals Her Majesty kept during her travels within the country. Her Majesty added that the book is the result of her experiences of seeing, feeling, and addressing the needs of the rural people in Bhutan. Furthermore, Her Majesty advised the audience to keep records of their experiences. My advice to you is to journal, to keep a record of what you experience, what is important to you, what you observe. So please do that, young ones. It will be very beneficial. And I know that amongst you, at the back, the young ones, there will be many, many, many good authors. There'll be many, many wonderful artists. There'll be many wonderful performers. Her Majesty also highlighted the need for the festival to go international. Bhutan Echoes, it has to go international. Because I want to showcase the talent of our youth, of all of us who believe in the arts, who believe in music, who believe in the power of words. I want that. I want Bhutan to echo to the rest of the world. After the address, Her Majesty engaged in a conversation revolving around echoes of the soul, exploring the mysteries of rebirth with Meru Gokhale. Meru Gokhale is from India and the founder of Editorially, with an experience of almost two decades in publishing. The festival also featured Nepali billionaire Binod Chaudhary, the founder of Chaudhary Group, who launched his book, Making It Big. This year's festival showcases 70 speakers and participants from 14 different countries, with 34 simultaneous sessions and 14 interactive workshops. For this year, our theme is Enlighten, Evolve and Evoke. And the reason that we've chosen that as our theme is so that we have a deeper understanding and appreciation of our Bhutanese artists and literature as well, but also while fostering global connections. And I think you can see that in the speakers that we have for this year as well. So we have, like, literary talents and thought leaders from around the world. As part of the festival, there will be a screening of an international selection of films tomorrow, including La Tresse from France, The Cello Show from India, and Silent Walls from Bhutan at Lugar Theatre. On the other end, art sessions and children's workshops will be hosted at the Royal Textile Academy. Over the years, over the past 14 years, the festival has undergone many changes and evolutions, and the most recent one is that we've added arts to the title. So now we're Bhutan Echoes Druk Yul's Literature and Arts Festival. And the reason we've done this is to show our deep commitment to embracing a richer tapestry of artistic expression. Her Majesty Queen Mother Dorji Wangmo Wangchuck co-founded Bhutan Echoes in 2010 as an Indian-Bhutan initiative. Devika Pradhan for BBS News. The country's total public debt decreased by almost 8 billion ngultrum in the second quarter of this year compared to the preceding quarter. According to the Finance Ministry's quarterly public debt situation report, the total public debt stands at more than 285 billion ngultrum as of 30th June. The debt comprises external debt of over 263 billion ngultrum and domestic debt of over 21 billion ngultrum, respectively. The decrease in the total debt was due to a decline in domestic debt by 10 billion ngultrum and a slight increase in external debt of over 2.5 billion ngultrum. Meanwhile, domestic debt primarily consists of an overdraft outstanding of close over 379 million ngultrum and government bonds totaling 21 billion ngultrum. According to the report, the Finance Ministry prematurely liquidated the government bond series amounting to a little over 1 billion ngultrum in April this year. In addition, the ministry has curtailed unnecessary expenditures, which led to the closure of the government consolidated account with a zero balance of treasury bills. At 92.5%, external debt constitutes the majority of the total debt. The majority of the external debt constitutes borrowings from the Government of India at 172.5 billion rupees, which is 65.4% of the total external debt. The total external debt of close to 264 billion ngultrum includes government debt at 240 billion ngultrum, borrowings made by public corporations at 12.8 billion, and central bank debt at 10 billion ngultrum. According to the report, government debt includes borrowings for budgetary purposes, hydropower projects, and various other loans. Meanwhile, the hydropower debt of 167 billion ngultrum, constituting over 63% of external debt as of 30th June, is a slight decrease from the first quarter. The report highlights that although total public debt and external debt constitute 106.9% and 98.8% of the GDP, respectively, the overall risk remains manageable. The external debt distress is assessed as moderate because a large portion of this debt is linked to hydropower projects, which are commercially viable and have a secured export market in India. For Dechen Choden, Devika Pradhan for BBS News. Over 5 billion ngultrum will be available as collateral-free, low-interest loans as part of the first phase of the Economic Stimulus Plan, ESP 2024 credit lines. A guidelines on the implementation of the concessional credit lines was launched in the capital on 7th August. The credit is now available through financial institutions. At the launch today, the ESP Steering Committee handed over the guidelines to the Governor of the Central Bank. Unlike in the past, where new banks were opened to disburse loans for economic stimulation, the current economic stimulus program will inject 5.3 billion ngultrum directly into the existing financial institutions. The government will lend this money to the banks interest-free. From the banks, credit will be made available to the general public through two funding modalities. The first concessional credit line is targeted to support new businesses. Here, the interest rates for loans are fixed at 4% and the loan will be collateral free. From the 4%, 1% will be used for bank's operating expenses and the other 3% as their risk premium. The government will give the funds to the banks free of interest, and the banks will charge 4% for loans due to the risk associated with it. The second reinvigoration fund is targeted to support distressed businesses, which has the potential to grow, recover from COVID-19 pandemic and other setbacks. Businesses will be given subsidized interest of 4% on their outstanding loans. However, clients have to bear the remaining interest they owe to financial institutions. If their interest is 10%, 4% will be provided by the ESP as subsidy. The remaining 6% will have to be borne by the individual. The maximum duration is 3 years, and within that time, if the business fails and goes to NPL because of inefficient assessment or no due diligence in how the subsidy was used, the banks will have to pay back the subsidy to the government. Additional loans will also be provided to distressed businesses from the Reinvigoration Fund at interest subsidy of 4%, with clients bearing the difference in the subsidized rates and existing rates of financial institutions. Borrowers can apply for either concessional credit line or for Reinvigoration Fund, but not both. Within the project, a maximum of 90% will be given as loan to value. The remaining 10% will be an investment from the business or individual. That is because we have to make sure there is skin in the game on the part of the clients. These are some big concessions for the clients through this ESP. In the way of, towards the clients through this ESP. Meanwhile, the finance minister said that financial institutions should take prudent measures to ensure past mistakes with the Business Opportunity and Information Center, National Credit Guarantee Scheme, and Rural Enterprise Development Corporation Limited are not repeated. In the past, the government made a separate bank and it was not successful. We are avoiding past mistakes and is now collaborating with existing banks. Before, when loans were provided, there was no proper follow-ups or monitoring. But now the RMA and the ESP steering committee is going to meet once every 3 months. According to a news release from the Prime Minister's office, the second phase, covering additional sectors and priority areas, will be announced in the coming weeks. With camera person Chimi Rinzin, this is Tiki Lhazom for BBS News. Of the 5.3 billion ngultrum available as concessional credit, over 2 billion has been allocated for business reinvigoration. A major chunk of the Government of India supported economic program is also allocated for the production and manufacturing sector. Substantial funds have also been allocated for scaling up startups and for movie production. The agriculture and livestock sector has been allocated 500 million ngultrum. People working in crop cultivation, fishing and aquaculture, poultry farming, piggery, cattle and other animal raising, agriculture machinery and infrastructure, and dairy products can avail themselves of this loan. In this sector, a business can avail loans of up to a million ngultrum at 4% interest. If businesses in agriculture and livestock have plans to enhance and develop their business, and if the expected expenditure exceeds more than a million, it will be included in production and manufacturing, where the scale of investment is up to 10 million ngultrum. In the production and manufacturing sector, except for raw form mining and services, cottage and small industries have 500 million ngultrum at their disposal through the ESP. In addition, 300 million ngultrum will be available for scaling up existing startups. Those in the film industry can also avail themselves of 200 million ngultrum for movie production. A CSI business can get up to 10 million ngultrum as concessional credit. ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་སྒོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་བཞི་ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ The 4% interest is viable. We talked with the private sector to come up with what they can do. For example, 200 million has been kept for the film industry. In our context, looking at the current movie production scenario, the 200 million can make a huge difference. ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200་ཀྱིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། Meanwhile, medium-scale businesses in the production and manufacturing sector can get credits between 10 to 100 million ngultrum. However, the 1.8 billion ngultrum allocated to this sector is not available to services, construction, raw form mining and agro-based industries. The highest allocation of 2 billion ngultrum is reserved for the reinvigoration of distressed businesses of any scale with the potential to revive and stimulate economic growth. However, loans and subsidies will not be given to housing, personal transport, import-oriented businesses, personal loans, staff incentives, and the hotels and tourism sector. The concessional credit for business reinvigoration will have a maximum tenure of 3 years. For the agriculture and livestock and production and manufacturing sectors, loan tenures will be decided by the financial institutions. A news release from the Prime Minister's office states that public announcements on the application process and criteria will be made in the coming days by financial institutions. The application window for concessional loans and reinvigoration will remain open until the end of this year. With camera person Chimi Rinzin, this is Deki Lhazom for BBS News. In a significant step towards promoting the national language, the Department of Culture and Dzongkha Development is collaborating with Educare Skill, a private firm, to enhance Dzongkha learning through digital content. The online platform will be targeting young children. A memorandum of understanding was signed in the capital on 2nd August. The Home Affairs Minister attended the event. A commitment, the first of its kind between the government and a private entity to enhance the Dzongkha language, introduced a national online Dzongkha learning platform. With over 450 digital content by Educare Skill, children can now learn Dzongkha easily at their convenience with free access. For the first 3 months of the piloting phase, the Department of Culture and Dzongkha Development and Educare Skill will support children aged 3 and above, as well as students from pre-primary to class 4. Individuals can either go to the Educare Skill website or download the app from Play Store or App Store free of cost. According to the CEO of Educare Skill, the digital contents are made uniquely to attract children to learn Dzongkha through games, stories, and animation. Whatever content we have developed is done in Dzongkha, and then moreover, all our content are done in such a way that our young children, when they watch, they will very much enjoy and learn so many things. For example, we have different types of content like nursery rhymes, read aloud videos, then we have animation series, and we have even mobile game la, through which the young children can learn like such thing like ABCD and ka kha nga la. According to the Department of Culture and Dzongkha Development, the collaboration is a part of the 13th Five-Year Plan to create more digital content for Dzongkha. ང་བཅས་ར་གི་རྫོང་ཁ་གི་ཆོས་ཚན་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ཏེ། It is generally understood that children are not interested in learning Dzongkha. High school students do not know Dzongkha. Hence, to let children take an interest in learning Dzongkha, such a platform was created. ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། ཞུ་ནི་ལས་འབད་དེ་འབད་ཞུ་རེ་ཡ། He also said that it is important to create digital content with quality at par with those in English. Depending on the success of the piloting phase, the Department of Culture and Dzongkha Development will further work towards extending free access to a larger group of students and relevant target beneficiaries. This is Sonam Yuden for BBS News. As the Central Asian Volleyball Association or CAVA Beach Volleyball Tournament concluded on 3rd August, the Maldives men's team and Nepal's women's team secured the top spots. They were awarded with medals, trophies and cash prizes. The semi-finals and finals were played at the Changlimithang parking area. 18 teams from the Maldives, Nepal, Uzbekistan, Tajikistan and Bhutan took part in the three-day tournament. After a thrilling semi-finals, Nepal's team and Uzbekistan's Team 1 advanced to the finals in the women's category. Uzbekistan's Team 1 put up a strong fight against Nepal's team, narrowly missing victory by just a few points in both sets. The match captivated the audience, who were divided in the support. While Nepal's team was clearly a fan favorite, the skill and dynamism of Uzbekistan's Team 1 also won over many spectators. यसपालि भुटानमा भएको बिच भलिबलमा चाहिँ We were able to win a gold medal in an international beach volleyball tournament organized in Bhutan. We would like to thank organizers in Bhutan for hosting the tournament and letting us be a part of it. Moreover, we are grateful for the warm hospitality we received during the last three days. Participate गर्ने मौका दिनुभएकोमा धेरै धेरै धन्यवाद। Butan ahliga alangali salom. O'zbek Greetings from Uzbekistan. Our women's national team recently participated in the KAVA competition held in Bhutan. We are thrilled to share that Uzbekistan Team 1 secured first place, while Uzbekistan Team 2 earned second. We truly enjoyed our time in Bhutan and were impressed by the warm hospitality and vibrant atmosphere. Komandasi uchinchi o'rinda, birinchi komandasi ikkinchi o'rinda egalladi. In the men's final, both Nepal and the Maldives Team 1 showcased their power and prowess. The match was filled with electrifying smashes and cheers from the audience. Although both teams were equally strong, the Maldives Team 1 demonstrated slightly superior skill, ultimately winning both sets and claiming the victory. This is our first time in this country, Bhutan. It was a nice experience and a good tournament as well. The organizations and everything was very well as expected. The country is beautiful, beautiful as well. Thank you, Bhutan Volleyball Federation, for hosting a nice tournament like this. Although the Bhutanese teams could not qualify for the semi-finals, they attended to support the other players. ང་ར་གིས་རྩེད་པའི་དུས་ཅིག་འབདཝ་ད་ལོ་གཉིས་འགྱོ་དོ་ལགས། ཏེ་ད་དེ་སྦེ་ཅང་ Including this year, I have been playing for two years. This year, we competed against four countries. We were able to win one set each against two other countries. Last year, we couldn't even do that. It is not as if our people can never do it. That is why I think after each year, we get better, and we hope to come back even better in the future. ད་ལོ་གཅིག་བ་ལོ་གཅིག་དྲག་སྦེ་འགྱོ་མི་ཞུ་ནི་ལགས། The event was organized to showcase the athletic talent and raise awareness about the pressing issue of global warming. The Bhutan Football Federation, the Bhutan Olympic Committee, the Olympic Solidarity and the Central Asian Volleyball Association supported the Bhutan Volleyball Federation in organizing the event. For Tenzin Lodey, Devika Pradhan for BBS News. That's all for this week. Thank you for joining us. The Bhutan Broadcasting Service would like to invite sealed quotations from the eligible firms for the supply of tyres and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Construction and Transport Authority will be conducting a two-day induction program on 22nd and 23rd of August 2024 for Bhutanese who aspire to be a construction contractor. For more details, please visit www.bcta.gov.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m., and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section, Thimphu at 02322600 during office hours. The Thimphu Thromde Office of Civil Registration and Census requests that all households in Thimthrom visit the Thromde Census Office to facilitate the village name change discussed during the annual census 2023. The office has completed the necessary preparations and is ready to proceed with this process. Therefore, the head of household from each household is requested to be present. If the HOH is unable to attend, a representative from the household must be present with an authorization letter from the HOH. Specific dates have been assigned for each Demkhong, so please visit accordingly. Please note that the Thimthrom Census Office will not entertain any complaints regarding future issues if you fail to visit the census office on the assigned dates. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at at www.bbs.bt or contact the HR section at 322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. བརྒྱུད་དེ་གི་སྦེ་རྒྱང་བསྒྲགས་ཀྱི་འགོ་འདྲེན་འཐབ་སྟེ་འདི་ནང་ལུ་སྤྲོ་བ་བསྐྱེད་མི་འདུག། དེ་ལས་ཨ་ནི་བཟུམ་སྦེ་ཏེ་དར་ཁྱབ་གཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་པའི་ངག་རྒྱུན་གྱི་རིག་གཞུང་འདི་ཏེ་ལེགས་ཤོམ་སྦེ་ཏེ་དར་ཁྱབ་ཆེ་ཏོག་ཏོ་སྦེ་འགྱོཝ་དང་གཅིག་ཁར་ལུ་ཏེ་དུམ་གྲ་རེ་དེ་ལས་བརྟེན་ཏེ་གི་སྦེ་རྫོང་ཁ་སླབ་ནི་ནང་ལུ་ཕན་ཐོགས། ང་བཅས་འབྲུག་པའི་གི་ལམ་སྲོལ་ནང་ལུ་ཕན་ཐོགས་འགྱོ་ཚུགས་པའི་གོ་སྐབས་གནམ་མེད་ས་མེད་འདུག། ཏེ་ད་རེས་ཞུ་ཤེས་མི་རེ་འབོ་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་མཇུག་ར་ད་ཅི་གསུང་ཆོས་པ་འབུལ་ལོ་ཟེར་ཏེ་འགོ་ཐོག་ཁར་ལུ་ཏེ་ཅིག་བཙུགས་ར་ཡི། མཆོད་པར་བརྗོད་པ་ཅིག་གིས་སྦེ་ཏེ་བློ་གསལ་གྱི་མཆོད་བརྗོད་བཟུམ་ཅིག་ཨིན་མས། ཨ་ནི་ཅིག་སྦེ་འགོ་བཙུགས་ཡི། ད་མཇུག་འདི་བཀྲ་ཤིས་ཀྱིས་སྦེ་མཇུག་བསྡུ་གེ་ཟེར་ཞུ་ནི་ཨིན་ལགས། ཉོན་ཅིག་མཉམ་རོགས་གཞོན་པ། གསན་ཅིག་མཉམ་རོགས་གཞོན་པ། ངེའི་བཀྲ་ཤིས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 ་དཔལ་གྱི་ཉི་མ། དགུང་གནམ་ཆུ་ཕ་ཡུལ་མཚོ་ཡུལ་ལས་འོད་མདངས་དང་ལྡནམ་ཅིག་ཤར་ཏེ་ཡོད། བཀྲ་ཤིས་དཔལ་གྱི་ཉི་མ།